རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ལྷན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆོས་སྲིད་འབྲུག་གི་གནས་ཚུལ་འདི་དང་དེ་གི་རྟིང་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཕུལ་གེ། མུང་སྒར་དང་ལྷུན་རྩེ་གི་གཞུང་ལམ་ཁར་ས་གནས་རྡོ་རྗེ་ལུང་ལུ་ཀུ་རེ་ཆུ་གུ་ལས་ཟམ་ཅིག་རྐྱབ་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་མུང་སྒར་རྩ་མང་རྒེད་འོག་གི་མི་སེར་ཚུ་ས་གནས་དེ་ནང་ཟམ་ཅིག་རྐྱབ་ནི་ལུ་སྒུག་སྟེ་ལོ་ཡང་ལྷག་སྟེ་འདུག། ཏེ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལུ་མུང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་ས་གནས་དེ་ནང་ཟམ་ཅིག་རྐྱབ་ནི་སྦེ་ཁས་བླངས་འབད་ནུག། ད་རེས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྩ་མང་རྒེད་འོག་གི་མི་ཚུ་གིས་ཁོང་རའི་སྣུམ་འཁོར་ཚུ་ས་གནས་རྡོ་རྗེ་ལུང་ལུ་བཞག་དགོཔ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ས་གནས་དེ་ནང་ལས་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་སྟེ་རྒེད་འོག་གི་ཡིག་ཚང་ཚུན་ཚོད་དུས་ཡུན་ཆུ་ཚོད་གཉིས་ལྷགཔ་ཅིག་རྐང་སྟོང་སྦེ་འགྱོཝ་ཨིན་མས། མི་ཚུ་གིས་སླབ་མིའི་ནང་ད་རེས་གཞུང་གི་གནས་ཡུན་ཡང་རྫོགས་རན་དོ་ཡོདཔ་ལས་ཁས་བླངས་དེ་ཁས་བླངས་ཅིག་སྦེ་ར་ལུས་ནི་མས་ཟེར་བཤད་ཅི། ད་ལྟོ་གི་གཞུང་སྐྱོང་མི་གི་ཁས་བླངས་ཡང་ཨིན་པའི་གུ་ལུ་ཏེ་དུས་མིན་བཙག་འཐུ་གི་སྐབས་ལུ་ཏེ་འཐུས་མི་མོ་ར་གིས་ལོག་སྟེ་ར་ཏེ་ད་ཟམ་འདི་རྐྱབ་ནི་སྦེ་ར་ཨ་ནི་སྦེ་ཞལ་གྱིས་བཞེས་བཞིན་དུ་ཏེ་ད་ང་བཅས་མི་སེར་ཚུ་རེ་བ་རེ་བཟུམ་ཅིག་བསྐྱེད་དེ་ཡོད། ཏེ་ཡོད་པའི་གི་ནང་ལས་ཏེ་ཁ་ཙ་ཅིག་ཁར་མོ་ར་ནཱ་རྒེད་འོག་གི་ལྟ་སྐོར་ནང་བྱོནམ་ད་ལུ་ཏེ་དེ་འཕྲོ་མཐུད་དེ་ར་འབད་ནི་ཨིན་ཟེར་མི་ཅིག་ཨ་ནི་སྦེ་ང་བཅས་མི་སེར་ལུ་དེ་སྦེ་གསུངས་དེས་ཟེར་ཞུ་ནི་ཨིན་ལགས། གཞུང་མ་རམ་པའི་སྔ་གོང་ལས་ཁོང་གིས་ཏེ་ཟམ་ཅིག་རྐྱབ་བྱིན་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། མོ་འདི་ད་དགོངསམ་ཞུ་ནི་རིང་ཅི་ཟེར་མནོ་སྟེ་ང་བཅས་ད་ཚ་ང་བཅས་མི་སེར་འདི་ཚུ་གནམ་མེད་ས་མེད་ཚ་གྱང་ལང་ཡི་ལགས། ཏེ་ཚ་གྱང་ལང་སྦེ་ཏེ་ལ་ལུ་ཅིག་ཏེ་ཀོལ་རྐྱབ་སྦེ་ཞུ་ནུག་ལགས། ཏེ་མོ་ཁ་ཏ་ཁ་ནི་ཨིན་ལགས། ནཱ་བྱོནམ་ད་དེ་ལས་མོ་ཡང་ཚ་གྱང་ཏེ་ང་བཅས་ཟམ་འདི་ག་དེ་སྨོ་ཏེ་ཟམ་འདི་ཁྱེད་མགྱོགས་པ་ར་རྐྱབ་ནི་ཟེར་སླབ་སྟེ་ད་ཟམ་པ་ལྕགས་རྐྱངམ་ཅིག་ལྷོད་སྦེ་ཟམ་པ་རྐྱབ་ནི་མིན་འདུག་ཟེར་སླབ་ཅི། ཏེ་ཟམ་པ་འདི་ག་དེ་འབད་རུང་ཁག་ཆེ་ནི་མས་ཟེར། ད་ནཱ་ལས་ཕར་སྐོར་ར་རྐྱབ་སྦེ་འགྱོ་བ་ཏེ་ནཱ་ལས་མར་འདི་ཨ་ཙི་ཅིག་ནཱ་ལས་མར་དྲག་སྦེ་ཁར་ཙ་འབད་རུང་ར་ཏེ་ག་རེ་མར་ཁུ་འབད་རུང་ར་ནཱ་ལས་མར་ཡང་ཨ་ཙི་ཅིག་ཨ་ནི་འབད་ནི་མས་ཟེར་ཞུ་ཡི་ལགས་མོ་ལུ། ང་རའི་ཁ་ཐུག་ལས་འབད་བ་ཅིན་མ་པ་ཨ་ནི་ཟམ་འདི་རྐྱབ་ཚུགས་པ་ཅིན་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཐ་ན་ཏེ་ང་བཅས་རྩ་མང་གི་མི་སེར་རྐྱངམ་ཅིག་མེན་པར་ཡར་ལྷུན་རྩེ་གི་མི་སེར་འདི་ཚུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་དུས་ཡུན་ཁོང་འདི་ཚུ་ད་དུས་ཡུན་ཚང་ནི་འབད་དེ་ལགས། ད་ལོ་ལྔ་ཚང་ནི་འབད་དེ་ད་འགོ་བཙུགས་ནི་མེད་ནི་འདི་གིས་ད་ང་བཅས་མི་སེར་འདི་ཚུ་ལུ་ད་ལོག་ཨ་ནི་ཟམ་འདི་འགོ་མི་བཙུགས་ནི་ན་ཟེར་མི་གི་ཚ་གྱང་ཅིག་ཏེ་ལངམ་མས་ཟེར་ཞུ་ནི་སྦེ་ཨིན་ལགས། དེ་ལུ་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་སླབ་མིའི་ནང་ད་རེས་ཟམ་རྐྱབ་ནི་ལུ་ཕྱིས་སོང་མི་འདི་ཡང་གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་གིས་ཟམ་འདི་མ་རྐྱབ་པའི་ཧེ་མ་མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འཆར་གཞི་བརྩམ་དགོཔ་ཐོན་ནི་འདི་གིས་ཨིན་ཟེར་བཤད་ཅི། གཅིག་འདི་སྟབས་མ་བདེ་མི་འདི་ད་ལྟོ་ཏེ་སྒང་གོ་ལ་དང་ཏེ་ཡར་ལྷུན་རྩེ་ཚུན་ཚོད་ཀྱི་ལམ་རྒྱ་སྐྱེད་རྐྱབ་ནི་གི་ལས་འགུལ་འདུག་ཤུལ་མམ་གྱི་ལོ་ནང་། ད་ང་བཅས་ཀྱི་གཞུང་གི་ཁ་ཐུག་ལས་ཞབས་ཏོག་ལྷན་ཁག་གི་ཁ་ཐུག་ལས་ག་དེ་སྦེ་ཐུགས་ཐག་བཅད་ཅི་ཟེར་ན་ཧེ་མ་ར་ཏེ་ལམ་རྒྱ་སྐྱེད་འགོ་བཙུགསཔ་ད་ཧེ་མ་ལས་ར་ཨ་ནི་ཟམ་འདི་གི་ས་གོ་ནང་ལུ་ལམ་རྒྱ་སྐྱེད་རྐྱབ་ནི་ལགས། དེ་ལས་ཨེ་པྲོཆ་རོཌ་འདི་རྐྱབ་ནི་ལགས། དེ་ལས་རྐྱངམ་ཅིག་ཟམ་འདི་རྐྱབ་ནི་གི་ཨ་ནི་འབདཝ་ད་དུས་ཅི་རྩིས་ལོ་མཇུག་བསྡུ་ཁམས་ལུ་འདི་ཏེ་ཟམ་འདི་ཡང་ཏེ་འགོ་བཙུགས་ཚུགས་པའི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལམ་སེལ་ལས་ཁུངས་ཀྱིས་ཡང་སྤུ་ན་གཙང་ཆུ་ལས་ཟམ་གྱི་ཅ་ཆས་རྙིངམ་ཚུ་རྡོ་རྗེ་ལུང་གི་ཉེ་འདབས་ལུ་བསྐྱལ་ཏེ་འདུག། གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཤད་མིའི་ནང་རྡོ་རྗེ་ལུང་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ས་གོ་དེ་ནང་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པ་ཅིན་ལྷུན་རྩེ་དང་ཐིམ་ཕུག་གི་བར་ན་ལམ་ཐག་འདི་ཀི་ལོ་མི་ཊར་32གྱི་ཐུང་ཀུ་འགྱོ་ནི་ཨིནམ་ལས་འགྲོ་འགྲུལ་གྱི་དུས་ཡུན་ཡང་ཆུ་ཚོད་1དེ་ཅིག་གིས་མར་ཕབ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ནང་པའི་ཆོས་ལུགས་འཛིན་མི་ཚུ་ལུ་མི་སྡེ་ལྷ་ཁང་འདི་མེད་ཐབས་མེདཔ་ཅིག་འབདཝ་ལས་ཏེ་དེ་ནང་དད་མོས་ཅན་ཚུ་གིས་གསོལཝ་བཏབ་ནི་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་རྩི་རང་ལུ་གདུང་ལ་སྒང་རྒེད་འོག་གི་མི་སེར་ཚུ་གིས་ལོ་ལས་བཅད་དེ་རྒེད་འོག་གི་ལྷ་ཁང་ཅིག་ལོག་བཞེངས་པའི་རེ་བ་བསྐྱེད་དེ་སྒུག་སྡོད་མི་དང་བསྟུན་ཏེ་ད་རེས་ཐོག་གཅིག་འབད་མི་ལྷ་ཁང་ཅིག་བཞེངས་པའི་བསྒང་ལྷོདཔ་ལས་སེམས་དགའ་སྟེ་འདུག། ཏེ་ལྷ་ཁང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་བཞེངས་ཚར་བའི་རེ་བ་བསྐྱེདཔ་ཨིན་མས། ལྷ་ཁང་འདི་ཡང་ཧེ་མ་ལྷ་ཁང་རྙིངམ་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ད་ད་ལྟོ་ཚུན་ཚོད་ལཱ་བརྒྱ་ཆ་60ལྷགཔ་ཅིག་འབད་ཚར་ཏེ་སྦེ་འདུག། ཏེ་ལྷ་ཁང་རྙིངམ་འདི་ཡང་སྤྱི་ལོ་2011ལུ་ས་ཡོམ་གྱིས་སྦེ་ཉམས་ཆག་ཤོར་ཡོདཔ་ཨིན་མས། ཏེ་ཕྱག་འཚལ་ས་གི་རྟེན་ཅིག་ཡང་མེད་པར་ནཱ་བློ་བཟང་རྫོང་ཁག་ནང་ལུ་ཨ་ནི་བཟུམ་ལྷ་ཁང་ཅིག་བཞེངས་ལམ་ཅིག་བཀལ་གནང་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལྷ་ཁང་འདི་གནམ་མེད་ས་མེད་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་མི་ཤི་རྐྱེན་རེ་བྱུང་དགེ་བ་དགེ་རྩ་རེ་འབད་རུང་ག་ཅི་འབད་རུང་ང་བཅས་ནཱ་ལྷ་ཁང་ཅིག་ཡང་མེད་པར་ཏེ་ག་ར་ཨ་ནི་དགེ་བ་བཏང་རུང་ག་ཅི་འབད་རུང་ཁྱིམ་ནང་ལས་ཕར་འབད་དགོཔ་ལ་ལུ་ཁྱིམ་ཆུང་ཀུ་ཨ་ནི་བཟུམ་འདི་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་ལགས། ལྷ་ཁང་འདི་བཞེངས་མ་ཚར་ཚུན་ཚོད་ང་བཅས་ཀྱིས་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཚུ་སྒྲུབ་ནི་ནང་ལཱ་ཁག་བཏང་ནི་ཨིན་མས། ཨིན་རུང་ལྷ་ཁང་འདི་བཞེངས་ཚར་བའི་སྒང་ལས་ང་བཅས་ལུ་ཆོས་ཕྱོགས་ཀྱི་ལས་རིམ་ག་ཅི་བཟུམ་ཨིན་རུང་འགོ་འདྲེན་འཐབ་ནི་ནང་ཕན་ཐོགས་སྦོམ་འབྱུང་། ལྷ་ཁང་འདི་བཞེངས་ཚར་བའི་སྒང་ལས་རྫོང་ཁག་འདི་ནང་གི་རྒེད་འོག་12ག་ར་གི་ནང་ལུ་བླམ་དང་ལྷ་ཁང་རེ་རེ་འོང་ནི་ཨིན་མས། ས་ཡོམ་གྱི་རྐྱེན་ངན་འདི་གིས་སྦེ་ཨ་ཙི་ཙི་ཏེ་སྟབས་མ་བདེཝ་ཐོན། ཏེ་གཉིས་པ་སོངམ་ད་ང་བཅས་ཀྱིས་ཆོས་ཕྱོགས་ཀྱི་ལས་རིམ་འབདཝ་ད་ལུ་ཏེ་ཧེ་མ་གི་ཏེ་བཟོ་བཀོད་འདི་གིས་དུམ་གྲ་ཅིག་སྟབས་བྱ་སྟབས་མ་བདེ་ཁག་ཁ་ཅིག་ཡོད་པས་ལགས། ཏེ་ཨ་ནི་ཅིག་སྦེ་དེ་སྦེ་ར་ཞབས་ཏོག་ཅིག་འབད་འབད་བ་ཅིན་ཏེ་ལྟ་མ་ཚེས་བཅུ་རེ་བཟུང་ཏེ་ང་བཅས་ར་ནཱ་ཏེ་སྤྱི་འོག་སྐོར་ར་སྐོར་ར་སྦེ་ཚེས་བཅུ་བཟུང་ནི་ཡོད་པ་ལགས། ཏེ་ཨ་ནི་སྒང་ལུ་ལྟ་མ་གལ་སྲིད་ག་དེམ་ཅིག་འབད་རུང་ཏེ་མི་སེར་འདི་ཚུ་ལུ་ཡང་ཏེ་ལྟ་མ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཟེར་མནོ་སྦེ་སྦེ། རྒེད་འོག་བདག་སྐྱོང་གིས་ལྷ་ཁང་གསར་བཞེངས་ཀྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་12དེ་ཅིག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་ཟུག་ཡོད་མི་གློ་སྨན་བཞི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་དེ་ཡོདཔ་ད་དེ་ཡང་གེམ་བི་ཡ་ལུ་ཏེ་མཁལ་རྡོག་གི་སྟབས་མ་བདེཝ་ཐོན་ཏེ་ཨ་ལུ་66ཤི་ཡོད་མི་གུ་ཞིབ་དཔྱད་འབད་བའི་ཤུལ་ལུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨ་ལུ་ཚུ་ལུ་ཤི་རྐྱེན་བྱུང་མི་དེ་ཡང་སྨན་བཟོ་མི་ལས་སྡེ་མེ་ཌེན་གྱིས་ཟུག་ཡོད་མི་གློ་སྨན་ཚུ་ནང་ལུ་བཙོག་པ་ཞུགས་ཏེ་ཡོད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཉེན་བརྡ་དེ་ཡང་གློ་སྨན་གྱི་ཐོན་སྐྱེད་བཞི་གུ་འབད་དེ་ཡོདཔ་ད་དེ་ཚུ་ཡང་པྲོ་མེ་ཐ་ཛིན་ཨོ་རལ་སོ་ལུ་ཤཱན་དང་ཀོ་ཕེགསི་མ་ལིན་བེ་བི་ཀོཕ་སི་རབ་དེ་ལས་མེ་ཀོཕ་བེ་བི་ཀོཕ་སི་རབ་དང་མེག་རིབ་ཨེན་ཀོལཌ་སི་རབ་ཚུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བརྟག་དཔྱད་ཁང་ནང་ལུ་སྦེ་བརྟག་དཔྱད་འབད་བའི་སྐབས་སྨན་དེ་ཚུ་ནང་ལུ་མཁལ་རྡོག་མེདཔ་བཏང་ནི་གི་རྒྱུ་རྐྱེན་ཨིན་མི་ཌའི་ཨེ་ཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་ཚུ་ཚད་ལས་བརྒལ་ཏེ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་དབང་འཛིན་ཚུ་ལུ་མེ་ཌེན་ལས་སྡེ་གིས་བཟོ་སྟེ་ཡོད་མི་ཐོན་སྐྱེད་དེ་ཚུ་ཁྲོམ་ཁར་བཞག་མ་བཅུག་ཟེར་སླབ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་གློ་སྨན་ཁག་བཞིཔོ་དེ་གེམ་བི་ཡ་ལུ་རྐྱངམ་གཅིག་ཐོན་ཏེ་ཡོདཔ་ཨིན་རུང་རྒྱལ་ཁབ་གཞན་ཚུ་ནང་ལུ་བཀྲམ་བཀྲམ་འོང་ཟེར་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ལོ་5མན་ཆད་འབད་མི་ཨ་ལུ་དག་པ་ཅིག་གློ་སྨན་ཚུ་འཐུང་སྟེ་ཉིནམ་གསུམ་དང་ལྔ་གི་རྒྱབ་ལས་མཁལ་རྡོག་གི་སྟབས་མ་བདེཝ་ཐོན་པའི་སྐོར་ལས་སྙན་ཞུ་ལྷོད་པའི་ཤུལ་གེམ་བི་ཡ་གི་གསོ་བའི་འགོ་དཔོན་ཚུ་གིས་དྲན་པ་བསྟེན་དགོ་པའི་ཉེན་བརྡ་འབད་ནུག། ཏེ་ད་རེས་རྒྱ་གར་གྱིས་འཛམ་གླིང་གསོ་བའི་ཚོགས་པ་གིས་གློ་སྨན་དེ་ཚུ་དང་གེམ་བི་ཡ་ལུ་ཨ་ལུ་ཤི་མི་གི་བར་ན་འབྲེལ་བ་ཡོད་པའི་སྒྲུབ་བྱེད་ཚུ་སྒུག་པའི་སྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ཏེ་ལྷོ་ཁ་ཐུག་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་12ཆད་པའི་13གཟའ་སྤེནམ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཇ་གུ་རྐྱབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཡིག་ཚང་ ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་བརྒྱུད་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISO་གི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50་ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་21་ཕྱི་རུ་ཆུ་ཚོད་3་གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་1་ཀླད་ཀོར་2་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8་པའི་ཚེས་14་དང་15་སྤྱི་ཟླ་10་པའི་སྤྱི་ཚེས་8་དང་9་ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་པོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150་ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17659541་དང་77892664་ཡང་17613125་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་5382་ཀླད་ཀོར་2་ཀླད་ཀོར་དང་ཡང་17859480་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་10་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12་པའི་སྤྱི་ཚེས་30་ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569་དང་17884057་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་10་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10་པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བཞེས་སྨོན་ལེགས་ཞུ་གེ། ད་ད་རིས་ང་བཅས་ནཱ་ལས་རིམ་ཕུལ་ས་གི་ས་གོ་འདི་འབད་བ་ཅིན་ཏེ་ཕུན་ཚོགས་གླིང་འདི་ནང་དུ་གཉིས་ལས་ཏེ་ད་རིས་ང་བཅས་ནཱ་ཏེ་ཕུན་ཚོགས་གླིང་གི་ཏེ་རྐང་འགྲུལ་པ་ཐོན་ས་དང་འཛུལ་ས་གི་ཏེ་ས་གོ་གསརཔ་ཏེ་ད་རིས་སྒོ་འབྱེད་འབད་ཡི། ཏེ་སྒོ་འབྱེད་འབདཝ་དང་འབྲེལ་ཏེ་གིས་སྦེ་ཏེ་འདི་ས་གོ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་མི་འབད་རུང་འདྲ་འདི་ནང་དུ་གཉིས་ལས་ཏེ་ང་བཅས་ར་ད་ལམ་འགྲུལ་ཉེན་སྲུང་དང་འདི་ཚུ་ནང་ལས་ཕར་འབད་རུང་འདྲ་དེ་ལས་ང་བཅས་གཞན་དང་གཞན་ཡང་ད་ང་བཅས་ཕྱི་མི་ནང་འཁོད་ཀྱི་འབད་རུང་འདྲ་དེ་ལས་ཅ་དམ་གྱི་ཁ་ཐུག་ལས་འབད་རུང་འདྲ་ཁྲིམས་སྲུང་གི་ཁ་ཐུག་ལས་འབད་རུང་འདྲ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་འབད་རུང་འདྲ་དེ་གི་ཏེ་ཁེ་ཕན་ཅིག་ག་ཅི་ཡོད་ག། ད་རེས་ཁྱིམ་གསརཔ་དེ་སྦེ་གྲུབ་མི་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་འགྲུལ་པའི་གི་ས་གོ་འབད་རུང་འདྲ་ཏེ་ནཱ་ལས་ཕར་ང་བཅས་ཁྱིམ་གསར་གྱི་ཏེ་རྒྱ་གར་གྱི་ས་གོ་ནང་ལས་ཕར་འབད་རུང་འདྲ་དེ་ནང་ལས་ཕར་ཏེ་ཕར་དང་ཚུར་འགྲོ་འགྲུལ་འབད་མི་ཚུ་ལུ་ཏེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་འོང་ག། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་གྱིས་འདི་ནང་གི་ལམ་ལུགས་འདི་ཚུ་ཧ་གོ་དགོཔ་ག་ཅི་ཡོད་ག། ཏེ་ང་བཅས་མི་སེར་གྱིས་ཤེས་དགོཔ་ག་ཅི་ཡོད་ག། ག་དེམ་ཅིག་སྦེ་འདི་ནང་ལས་ཕར་རྒྱུན་འབྲེལ་འདི་ཚུ་འཐབ་སྟེ་གིས་སྦེ་འགྱོ་རོགས་ཞུ་འབད་བ་ཅིན་ཏེ་ང་བཅས་ར་གི་དུས་རྒྱུན་དུ་ཏེ་རང་དང་གཅིག་ཁར་ལུ་ཡིག་ཆ་འདི་ཚུ་ག་ཅི་ར་འབག་དགོཔ་ཡོད་ག། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་ལས་རིམ་འདི་ཏེ་ད་རེས་ཏེ་མ་པ་དབྱིན་ཟླ་9པའི་གི་དབྱིན་ཚེས་19ལུ་ཏེ་མི་རྗེ་བློན་ཆེན་ནཱ་བྱོན་ཏེ་གིས་སྦེ་སྒོ་འབྱེད་འདི་ཚུ་ཏེ་མ་ཏོག་ཏོ་སྦེ་ར་མཛད་གནང་ཡི། ད་སྒོ་འབྱེད་མཛད་ཚར་ཞིནམ་ལས་སྦེ་ཏེ་ད་ལས་ཕར་ཏེ་ཉིན་གྲངས་གཉིས་གསུམ་ཅིག་ད་ཧ་ལམ་ནངས་པ་གནངས་ཚེ་ཏེ་དབྱིན་ཚེས་23གྱི་ནང་ལས་ཏེ་ང་བཅས་ཕྱི་ཁ་གི་མི་འབད་རུང་འདྲ་ཕྱི་ཁ་གི་མགྱོནམ་འདི་ཚུ་འབད་རུང་འདྲ་ང་བཅས་ར་འབྲུག་པའི་མི་ཕྱི་ཁ་འགྱོ་མི་འབད་རུང་འདྲ་འདི་ཚུ་ཏེ་རྒྱུན་འབྲེལ་འཐབ་ནི་གི་དོན་ལས་ཏེ་ག་ར་གྲ་སྒྲིག་ཚུད་ཚར་ནུག་ཟེར་ཞུ་ནི། ད་གྲ་སྒྲིག་ཚུདཔ་ད་ལུ་གཅིག་ཁར་ལུ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་མི་སེར་གྱིས་མཁྱེན་དགོཔ་ཁག་ཆེཝ་ལེ་ཤ་ར་འདུག་ལགས། ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ནཱ་ལས་མར་ལས་རིམ་འདི་ཕུལ་དོ། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་སྐུ་མགྲོན་གསུམ་དང་གཅིག་ལགས། ད་ངེ་གི་ནཱ་གཡོན་ཁ་ཐུག་ལུ་བཞུགས་མི་འདི་ཏེ་ང་བཅས་ར་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཏེ་སྤྱི་དཔོན་ཤཱཀྱ་རྡོ་རྗེ་ཡོད་ཞུ་ནི། དེ་ལས་འདི་བཟུམ་སྦེ་ར་ང་བཅས་ར་ནཱ་ཕུན་ཚོགས་གླིང་ལུང་ཕྱོགས་ཀྱི་ཏེ་ལུང་ཕྱོགས་མདོ་ཆེན་འཇིགས་མེད་བསྟན་འཛིན་ཨིན། དེ་ལས་འདི་བཟུམ་སྦེ་ང་བཅས་ར་ཕུན་ཚོགས་གླིང་ཁྲོམ་གྱི་ཏེ་ཁྲོམ་དཔོན་ཨུ་ཏར་ཀུ་མར་རའི། ཏེ་ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ང་ཁྲོམ་དཔོན་ལས་སྦེ་འགོ་བཙུགས་གེ་ལགས། ད་ང་བཅས་ས་གོ་འདི་ནཱ་ཁྲོམ་སྡེ་གི་ས་གོ་ཅིག་ནང་སྦེ་འབདཝ་ད་ལུ་ད་ད་རེས་ང་བཅས་ཁྲོམ་སྡེ་གི་སྦུག་ལུ་ར་ཏེ་ས་གོ་འདི་ཚུ་ཏེ་དགའ་ཏོག་ཏོ་སྦེ་ཨ་ནི་སྦེ་རྐྱབ་ཚར་འབདཝ་ད་ང་བཅས་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕུན་ཚོགས་གླིང་ཁྲོམ་སྡེ་ལུ་ཁེ་ཕན་ཅིག་ག་ཅི་བཟུམ་ཅིག་འོང་ནི་བཟུམ་སྦེ་གཟིགསཔ་སྨོ་ལགས། དང་པ་ར་ཨ་ནི་ཅིག་ནཱ་ཁྲོམ་དཔོན་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ད་ལྟོ་ང་བཅས་མི་སེར་གྱིས་ར་འབད་རུང་འདི་གི་ཁེ་ཕན་ག་དེ་སྦེ་ཡོདཔ་ཨིན་ན་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་རྒྱང་བསྒྲགས་ལས་འཛིན་ལུ་འདི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། དང་པམ་འདི་འབད་བ་ཅིན་འདི་ང་བཅས་ཨ་ནི་བཟུམ་སྦེ་མཐུན་རྐྱེན་འདི་འབད་བ་ཅིན་ཕུན་ཚོགས་གླིང་གི་དེ་ལས་འབད་བ་ཅིན་ངོ་རྟགས་བཟུམ་སྦེ་མེད་པ་ལགས། དེ་ལས་གཅིག་འདི་འབད་བ་ཅིན་དོ་རུང་ང་བཅས་ཀྱི་ད་ལྟོ་ནཱ་ཊར་མི་ནཱལ་བཟུམ་སྦེ་ཡོད་པ་ཅིན་ལགས། ཏེ་ཧེ་མ་བཟུམ་སྦེ་འབད་བ་ཅིན་ཏེ་ང་བཅས་རེ་ཀོཌ་འདི་ཚུ་ག་ནི་ཡང་མེད་པ་ལགས། ག་འགྱོ་ནི་ན་ནང་ན་འགྱོ་ནི་ན་ག་ཕྱི་ཁར་འགྱོ་ནི་ཨ་ནི་གི་ཐོ་བཀོད་རྐྱབ་ནི་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་འཆར་གཞི་ག་ཅི་ར་བརྩམས་ཏེ་ར་འབད་རུང་མ་པ་ལས་ལེགས་ཤོམ་མ་འགྱོ་མི་འདི་ཨིན་ལགས། མི་གི་གྱངས་ཁ་ག་དེམ་ཅིག་ཡོདཔ་ཨིན་ན་ཨ་ནི་འདི་ཚུ་ག་ར་ཁྲོམ་སྡེ་གིས་ཤེས་དགོཔ་འདི་ཁ་གསལ་ནི་མེད་པ་ལགས། ཏེ་གཉིས་པམ་འདི་འབད་བ་ཅིན་ཏེ་ང་བཅས་ཀྱི་ཚོང་འབྲེལ་ལས་འབད་དེ་ར་འབད་རུང་གོ་སྐབས་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་སྦེ་ལགས། གོ་སྐབས་སྦོམ་ག་དེ་སྦེ་ཡོད་སླབ་པ་ཅིན་ཏེ་ད་ལྟོ་ཧེ་མ་བཟུམ་སྦེ་ནང་ན་ཕར་འགྱོ་ནི་དང་ནང་ན་འགྱོ་ནི་དང་ཕར་འགྱོ་ནི་འདི་མ་པ་ལས་མེད་པ་ལགས། ག་ར་བཀག་འཇམ་འབད་ཡི་ག་ལས་ག་ར་ཞིབ་དཔྱད་ལེགས་ཤོམ་སྦེ་འབད་ཡི་ག་ལས་ཏེ་ང་བཅས་ཀྱི་ནཱ་གོ་སྐབས་འདི་འབད་བ་ཅིན་གོང་འཕེལ་བཏང་ནི་གི་དོན་ལས་ཕུན་ཚོགས་གླིང་ལུ་འདི་གནམ་མེད་ས་མེད་ཁེ་ཕན་སྦོམ་ཅིག་ཡོད་ཟེར་ཞུ་ནི་སྦེ་ལགས། དེ་ལས་གསུམ་པམ་འདི་འབད་བ་ཅིན་ང་བཅས་ལུ་དོ་རུང་ཕུན་ཚོགས་གླིང་ཁྲོམ་སྡེ་འདི་ང་བཅས་ཧེ་མ་ལས་ཕྱདཔ་ད་འདི་འབད་བ་ཅིན་སྲུང་སྐྱོབ་ཀྱི་གྲལ་ལས་ལེགས་ཤོམ་སྦེ་འགྱོ་ཚུགས་ནི་མེད་པ་ལགས། ཧེ་མ་འབད་བ་ཅིན་འདི་ང་བཅས་ཀྱི་འདི་བཟུམ་སྦེ་གི་ཊར་མི་ནཱལ་འདི་ཚུ་མེདཔ་ད་ལུ་མི་ག་འགྱོཝ་ཨིན་ན་གནམ་མེད་ས་མེད་བརྟག་དཔྱད་འབད་མ་ཚུགས་པ་ལས་ དེ་ལས་བདག་འཛིན་གནམ་མེད་ས་མེད་འཐབ་མ་ཚུགས་པས་ལགས། དུས་ཅི་འབདཝ་ད་ལུ་འབད་བ་ཅིན་ག་ར་ས་མཚམས་འདི་ཚུ་ག་ར་ང་བཅས་ཀྱིས་ལྟ་རྟོག་འབད་འབད་དེ་ལས་ཊར་མི་ནཱལ་འདི་ཚུ་ག་ར་ཨ་ནི་བཟུམ་སྦེ་འགྱོཝ་ད་ལུ་ག་ར་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབད་བ་ཅིན་ཏེ་ང་བཅས་ཁྲོམ་སྡེ་ལུ་འདི་དང་པ་ར་གནམ་མེད་ས་མེད་ཁེ་ཕན་འདུག་ལགས། རྒྱལ་ཁབ་ལུ་ར་འབད་རུང་གནམ་མེད་ས་མེད་ཨ་ནི་གིས་འདི་གནམ་མེད་ས་མེད་ཕན་ཐོགས་ཅིག་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་མི་སེར་གྱིས་ཨ་ནི་འདི་གནམ་མེད་ས་མེད་ཉེན་ཁ་ཅན་མེན་པར་ཨ་ནི་གི་འདི་གོ་སྐབས་ཅིག་སྦེ་ལེན་དགོ་ཟེར་ཞུ་ནི་སྦེ་ལགས། ང་བཅས་ཕུན་ཚོགས་གླིང་ལུ་འབད་བ་ཅིན་འདི་ཧེ་མ་འབད་བ་ཅིན་འདི་ང་བཅས་ཁྲོམ་ནད་དང་འབད་བའི་སྒང་ལས་འདི་འགྲན་བསྡུར་འབད་དགོཔ་འདི་གནམ་མེད་ས་མེད་ཨིན་ལགས། ད་ལྟོ་ཨ་ནི་བཟུམ་སྦེ་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་ང་བཅས་ཕན་ཚུན་ནང་མ་བདེ་རུང་ར་ཏེ་དུས་ཅི་དེ་ཅིག་ནང་བདེ་སྟེ་ར་འབད་རུང་འདི་དཔལ་འབྱོར་འདི་ཡར་དྲག་འགྱོ་ནི་མེད་པས་ལགས། འདི་གིས་ང་བཅས་གནམ་མེད་ས་མེད་ཕན་ཐོགས་ཅིག་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ལུ་ད་ལྟོ་འདི་བཟུམ་མའི་གི་མཐུན་རྐྱེན་བྱིན་བཅུག་འབདཝ་ད་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་ལགས། ལུང་ཟུར་རྡོ་ཤིང་ལུ་ཨ་ནི་ཞུ་ད་གེ་ལགས། ད་ད་རེས་ད་ང་བཅས་ཕྱི་མི་གཟིགས་ས་དང་ཐོན་ས་གི་ཏེ་སྒོ་ར་འདི་སྒོ་འབྱེད་འབད་དེ་སྦེ་འབདཝ་ད་ད་ང་བཅས་མི་ཚུ་གིས་འདི་ནང་ལུ་རྒྱུན་འབྲེལ་འཐབ་དགོཔ་འདི་ཁག་ཆེ་ལགས། ཨ་ནི་འབདཝ་ད་ལུ་ད་རྒྱུན་འབྲེལ་འཐབ་འབདཝ་ད་ང་བཅས་མི་ཚུ་གི་ཁ་ཐུག་ལས་འདི་ནང་ལུ་ད་ད་རེས་རྒྱུན་འབྲེལ་འཐབ་ནི་འགོ་བཙུགས་པའི་སྒང་ལས་ད་ཁོང་རའི་ཁ་ཐུག་ལས་འབད་དགོཔ་བཅའ་དགོཔ་བཞག་དགོཔ་ཐུགས་ཁར་བསྣམ་དགོཔ་ཅིག་ག་དེ་སྦེ་ར་ཡོད་ག། དང་པ་ར་ཨ་ནི་ཅིག་ད་འདི་ང་བཅས་ར་མི་སེར་ཁ་ཐུག་ལས་མཁྱེན་དགོཔ་ཅིག་ག་ཅི་ཡོད་ག་ཨ་ནི་གསུང་གནང་ཞུ་ནི་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ང་ར་ཕྱི་མི་ནང་སྤྱོད་ལས་ཁུངས་ཀྱི་ཁ་ཐུག་ལས་ལྷག་པར་དུ་ང་བཅས་ནཱ་ལུང་ཕྱོགས་ཕྱི་མི་ནང་སྤྱོད་ཡིག་ཚང་གི་ཁ་ཐུག་ལས་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་སྦེ། ད་རེས་ཀྱི་ནང་ལུ་ང་བཅས་ནཱ་ས་གནས་ཕུན་ཚོགས་གླིང་ནང་ལུ་ང་བཅས་ཀྱི་པེ་ཌེསི་ཊི་རི་ཡན་ཟེར་ང་བཅས་ཀྱི་རྐང་འགྲུལ་པ་དེ་ལས་ལགས་ལགས་གསུངས་གསུངས། ལགས། དེ་ལས་ཨ་ནི་ད་ཕུན་ཚོགས་གླིང་གི་ས་གནས་བཟུམ་འབད་བ་ཅིན་ད་རྐང་འགྲུལ་པ་ཐོན་ནི་ད་ནང་ན་ཐོན་འགྲུལ་ག་ཅི་ན་ཐོན་འཛུལ། ཐོན་འཛུལ་འབད་ས། རྐང་འགྲུལ་པ་ཐོན་འཛུལ་འབད་ས་གི་ས་ཁོངས་འདི་མ་བཏུབ་བཏུབ་སྦེ་བཞེངས་གནང་མི་གུ་ལུ་ད་ང་བཅས་ཀྱི་གཙོ་བོ་ར་ང་བཅས་ཀྱི་དམིགས་པ་འདི་ད་ག་ར་ནཱ་ཕུན་ཚོགས་གླིང་ནང་ལུ་བྱོན་ཏེ་འབད་རུང་ད་ཕུན་ཚོགས་གླིང་ལས་ཕྱི་ཁར་བྱོན་ཏེ་འབད་རུང་ད་ང་བཅས་ཀྱི་ཕྱི་མི་ནང་སྤྱོད་ཀྱི་ལམ་ལུགས་དང་བསྟུན་ཏེ་གིས་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་བསམ་པ་ལས་བསམ་པ་དམིགས་ཏེ་སྨོ་ལགས། ཨ་ནི་མེན་སྨོ། ས་མ་ར་ཨ་ནི་འགྱོ་དོ་ད་ག་གསུང་མ་ཞུ་ལགས། ལོག་གསུང་ཤིག་ཨོམ་དེ་ག་རང་ལགས། ལགས། ད་ཅི་དེ་ལོག་གསུང་ད་དེ་མེན་ད་མེན། ད་ཊོ་པིག་འགྱོ་མི་བཏུབ་པས་ག། ཀོ་ཤིན་ལོག་རི་ཕི་མ་ལེ་མེན་ད། ལགས་ནང་དུ་ལགས། ལགས། ལགས་བཀའ་དྲིན་ཆེ་དྲག་ཤོས། ལགས་ད་ལོག་སྟེ་ར་ཅིག་ནཱ་ང་བཅས་ལུང་ཕྱོགས་རྡོ་ཤིང་ལུ་ཅིག་ཞུ་དགོ་ནི་མས་ལགས། ད་ད་རེས་ཨ་ནི་བཟུམ་གྱི་ང་བཅས་ར་ད་ཕུན་ཚོགས་གླིང་ཁྲོམ་སྡེ་ནང་ལུ་ད་ང་བཅས་ཕྱི་མི་འདི་ཚུ་ད་འཛུལ་ས་དང་ཐོན་ས་ང་བཅས་ར་ད་ཕྱི་མི་ཟེར་ཞུ་ནི་མེད། ང་བཅས་ར་ཏེ་ག་ར་འབད་རུང་ང་བཅས་འབྲུག་པའི་མི་ཕྱེད་ཀ་སྦེ་ཨ་ནི་བཟུམ་གྱི་མཐུན་རྐྱེན་ཅིག་དེ་སྦེ་སྒྲུབ་སྟེ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ར་འབྲུག་པའི་མི་སེར་ཚུ་གིས་ད་ནཱ་གི་འདི་ལག་ལེན་འཐབ་སྟེ་གིས་སྦེ་ཕར་ཚུར་འགྱོ་འབདཝ་ད་ལུ་ད་ཐུགས་ཁར་བསྣམ་དགོཔ་ཅིག་སེམས་ཁར་བཞག་དགོཔ་ཅིག་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ད་ང་བཅས་ར་གི་ཕྱི་མི་ནང་སྤྱོད་ལས་ཁུངས་ཀྱི་ཁ་ཐུག་ལས་ལྷག་པར་དུ་ང་བཅས་ནཱ་ཕྱི་མི་ནང་སྤྱོད་ལུང་ཕྱོགས་ཀྱི་ཡིག་ཚང་གི་ཁ་ཐུག་ལས་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་སྦེ། ད་རེས་ཀྱི་ནཱ་ལུ་གོ་སྐབས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ནི་གི་གོ་སྐབས་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ། ད་ང་བཅས་ཀྱི་ནཱ་ལུ་པེ་ཌེསི་ཊི་རི་ཡན་ཊར་མི་ནཱལ་ཟེར་ད་ང་བཅས་ཀྱི་རྐང་འགྲུལ་ཕྱི་ཁར་ཐོན་བྱོན་ནི་དང་ནང་ན་འཛུལ་སྒོ་འབད་ནི་གི་འདི་ད་ནཱ་ལས་ཨིན་པ་ལས་བརྟེན་ཏེ་ད་ནཱ་ལུ་ང་བཅས་ཀྱི་གཙོ་བོ་ར་ཕྱི་མི་ནང་སྤྱོད་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱི་ད་ནཱ་འབྲུག་པའི་ཕྱི་ཁར་བྱོན་ཏེ་འབད་རུང་ད་ཕྱི་རྒྱལ་གྱི་ལྟ་བཤལ་པ་ཡང་ན་གེམ་ག་བཟུམ་ར་ནཱ་བྱོན་ཏེ་འབད་རུང་ང་བཅས་ཁ་ཐུག་ལས་ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི། ད་ལྷག་པར་དུ་ནཱ་གི་ཐད་ཀར་དུ་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། ང་བཅས་གཙོ་བོ་ར་ང་བཅས་འབྲུག་པའི་མི་ད་ཁྱིམ་ཚང་རྒྱལ་ཁབ་ཀྱི་ནཱ་ཁྲོམ་གྱི་ནང་ལུ་བྱོན་ཏེ་འབད་རུང་དེ་ལས་ལྷག་པའི་གཞན་ནང་བྱོན་ཏེ་འབད་རུང་ད་གཙོ་བོ་ར་ང་བཅས་ཀྱི་ད་ཧེ་མ་གི་མེད་མི་གི་ལམ་ལུགས་འདི་ད་ང་བཅས་ཀྱི་ནཱ་ལུ་ད་འབྲུག་མི་འདི་ཚུ་གཙོ་བོ་ར་ང་བཅས་ནཱ་ལས་ཐོན་འགྱོཝ་ད་ལུ་ད་ངོ་སྤྲོད་ལག་ཁྱེར་འདི་ལགས། ད་ངོ་སྤྲོད་ལག་ཁྱེར་འདི་བསྟན། ད་ངོ་སྤྲོད་ལག་ཁྱེར་ཡོད་ན་ངོ་སྤྲོད་ལག་ཁྱེར་འདི་མེད་པ་ཅིན་ང་བཅས་ཀྱི་པཱསི་པོརཊ་ཟེར་སྨོ་ལགས། ཆོག་ཐམ་ཨ་ནི་ཡོད་པ་ལགས། ཨ་ནི་གཉིས་ལམ་ཡིག་ཨ་ནི་བསྟན་སྦེ་ནཱ་ལུ་ངོ་མ་འདི་ར་ཨ་ནི་སྦེ་ཨའི་ཌེན་ཊི་ཊི་ཌོ་ཀུ་མེནཊ་འདི་བསྟན་དགོ་པས་སྦེ་ཅིག་ཨ་ནི་སྦེ་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་ད་ང་བཅས་ཁྲིམས་སྲུང་ཁ་ཐུག་ལས་ལགས། ད་ད་རེས་ད་ང་བཅས་ག་ཏེ་ར་ད་འདི་འབད་རུང་ཡང་ཏེ་སྒེག་སྲུང་ཁ་ལུ་ཕྱག་ལཱ་ངོ་མ་སྦེ་མཛད་མི་ཅིག་ང་བཅས་ཁྲིམས་སྲུང་ཁ་ཐུག་ལས་མཛད་བཞུགསཔ་མས་ལགས། ད་ཨ་ནི་འབདཝ་ད་ལུ་ད་ད་རེས་ཨ་ནི་བཟུམ་གྱི་ད་དུས་ཚོད་དང་འཁྲིལ་ཏེ་གིས་སྦེ་འགྱུར་བ་དང་འཁྲིལ་ཏེ་གིས་སྦེ་ག་ར་འཕྲུལ་རིག་གི་ཐོག་ལས་སྦེ་ད་ང་བཅས་ད་སྒེག་སྲུང་གི་འདི་ཚུ་ཏེ་ཨ་ནི་བཟུམ་སྟབས་བདེ་ཏོག་ཏོ་སྦེ་བཟོ་བ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ཁྲིམས་སྲུང་གིས་ད་ལས་ཕར་ཕྱག་ལཱ་གནང་ནི་གི་ནང་ལུ་སེམས་ཤུགས་འབད་རུང་འདྲ། ད་འདི་ལས་བརྟེན་ཏེ་གིས་སྦེ་ང་བཅས་མི་སེར་དང་འབྲེལ་བ་འཐབ་ནི་གི་ནང་ལུ་ག་དེ་སྦེ་ཅིག་འོང་ནི་བཟུམ་སྦེ་གཟིགསཔ་སྨོ་ག་ལགས། ལགས་བཀའ་དྲིན་ཆེ་ལགས། དང་པ་ར་ཏེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་གཙོ་ཁང་ལྟེ་བ་དང་ཏེ་སྒོས་སུ་ང་བཅས་ར་ནཱ་ད་ས་མཚམས་ཁ་ལས་ཕར་བཙུགས་ཏེ་ཡོད་མི་གི་ཏེ་གཅིག་སྡོམ་སྒོ་ར་ཆ་འོག་གི་ཧོངས་ལས་སྦེ་ཏེ་ད་ང་གིས་ད་རེས་འབྲུག་རྒྱང་བསྒྲགས་ནང་ལས་ཏེ་སློབ་དཔོན་ཚེ་དབང་ཁྱོད་ར་གིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་ཆ་རོགས་འདི་ཚུ་ནཱ་ང་བཅས་མི་མང་གི་ཕན་བདེ་ལུ་དམིགས་ཏེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་ད་དེང་སང་གི་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་ཨ་ནི་བཟུམ་མའི་གི་ང་བཅས་ཀྱི་ནཱ་ལམ་ལུགས་ཅིག་འགོ་བཙུགསཔ་ད་ལུ་ མི་སེར་འདི་ཚུ་ང་བཅས་ཀྱིས་གོཝ་མས། ཡ་ད་ག་དེ་སྦེ་འབད་ན་ང་བཅས་ཧེ་མ་བ་ངམ་སྦེ་དམ་སུ་བཟོ་ནི་འདྲས། ད་པ་པ་ཙི་ཙི་མེདཔ་བཟོ་ནི་འདྲས་ཟེར་མི་གི་ཏེ་སེམས་ཁ་ལུ་འཆར་སྣང་ཚོར་སྣང་ཅིག་ཨ་ནི་སྦེ་སྐྱེས་ཏེ་འདུག་པ་ལགས། ཏེ་ད་རིས་ཀྱི་ལས་རིམ་འདི་གིས་སྦེ་ཏེ་མི་མང་གིས་ལེགས་ཤོམ་སྦེ་ང་བཅས་ག་དེ་སྦེ་འབད་ནི་ཨིན་ན་ལམ་ལུགས་འདི་ཚུ་གི་སྐོར་ལས་ཧིང་སངས་ས་སྦེ་ཧ་གོ་ཚུགས་པའི་གི་ཏེ་རེ་བ་ང་བཅས་ཀྱི་ཧོངས་ལས་དེ་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ད། ད་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་མས། ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་གི་ཧོངས་ལས་འབད་དེ་འབད་རུང་ད་ལྟོ་ཚུན་ཚོད་བར་ན་མི་ཕྱི་ཁར་འཛུལ་ནི་ནང་ན་འོང་ནི་ཕྱི་མི་ནང་བཅུག་གི་ཧོངས་ལས་འབད་དེ་འབད་རུང་འོང་འབབ་དང་ཅ་དམ་ཡིག་ཚང་གི་ཧོངས་ལས་འབད་དེ་འབད་རུང་ང་བཅས་འགག་སྡེ་གི་ཧོངས་ལས་འབད་དེ་འབད་རུང་མ་འབདཝ་འདི་མེན་མས། འབད་དེ་སྡོད་ནུག་པ་ལགས། ཨིན་རུང་ཏེ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་མེ་ནུ་ཨལ་རེ་ཇིས་ཊེ་ཤཱན་ཟེར་ག་ཅི་ར་འབད་དེ་འབད་རུང་ཏེ་ལག་པར་ཡིག་ཐོག་གུ་ལུ་བཀལ་འབདཝ་ད་ལུ་ད་རེས་ནངས་པ་ད་འཆར་གཞི་གོང་འཕེལ་གྱི་ལཱ་ང་བཅས་ར་སྲུང་སྐྱོབ་དང་འབྲེལ་བའི་གི་ལཱ་ལས་སྣ་མ་འོངས་པ་ནང་ག་ཅི་ར་བརྩམ་འདུག་བརྩམ་སྟེ་འབད་དེ་འབད་རུང་ཏེ་ད་ཁག་ཆེ་ཤོས་ར་ང་བཅས་ཀྱི་ཌེ་ཊ་ཟེར་སླབ་མི་ཨ་ནི་དགོ་པས། ཏེ་ཌེ་ཊ་འདི་ཚུ་དུས་ཚོད་ཁར་མ་ཐོབ་པ་ཅིན་འཆར་གཞི་གོང་འཕེལ་ག་ནི་ཡང་བརྩམ་མི་ཚུགས་པས་པ་ལགས། ད་ལྟོ་གི་ལས་རིམ་འདི་གི་ཁེ་ཕན་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ཧོངས་ལས་བཟུམ་ཅིག་འབད་བ་ཅིན་ཧེ་མ་ལས་ག་ར་གིས་ཤེས་ལགས། ལམ་འགྲུལ་འབདཝ་ད་ལུ་CPMS་རེ་ཇིས་ཊེ་ཤཱན་ཟེར་འབད་དགོ། ད་ཨ་ནི་CPMS་རེ་ཇིས་ཊེ་ཤཱན་འདི་ད་རུང་ཧེང་སྐལ་ང་བཅས་ཀྱིས་རྒྱ་སྐྱེད་བཏང་སྟེ་གིས་སྦེ་ད་ང་བཅས་ར་གི་མི་མང་གི་ཉེན་སྲུང་གི་དོན་ལུ་ད་མི་བཀྲ་མ་ཤིསཔ་ཅིག་གིས་ད་ནཱ་ལུ་འབྲུག་རྒྱལ་ཁབ་ནང་ལུ་ཉེས་འགེལ་གྱི་ལཱ་ཅིག་འབད་ད་པ་ཅིན་ཁོ་འཇམ་ཏོང་ཏོ་སྦེ་ཧེ་མ་བཟུམ་སྦེ་ཐོན་འགྱོ་མི་ཚུགས་པ་ལགས། ང་བཅས་ཀྱིས་ཨ་ནི་སྒོ་ར་ཁོ་ལས་རྩ་འདི་ར་འགྱོ་དགོ་པའི་སྒང་ལས་BMS་ཟེར་ཡོད་ལགས། Border Management System་ལགས། ང་བཅས་ར་ས་མཚམས་ཀྱི་ཏེ་འཛིན་སྐྱོང་གི་ཏེ་འཆར་སྒོ་ཅིག་ཡོད། དེ་བཟུམ་སྦེ་ང་བཅས་CPMS་ཡོད་པའི་སྒང་ལས་ཨ་ནཱ་ལས་ད་མི་འགྱོ་མི་འདི་ཚུ་ང་བཅས་ཀྱིས་ཏེ་ཁོང་ག་ཏེ་ལས་འགྱོ་ཨིན་ན་ག་ཏེ་ལས་ཐོནམ་ཨིན་ན་ད་ར་ད་བཟུང་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ད་ང་བཅས་ཀྱིས་ད་འདི་ཁར་འབད་བ་ཅིན་དམག་མི་གི་སྲུང་སྐྱོབ་རྐྱབ་དགོ་དེ་འབད་རུང་ཏེ་ད་རྐངམ་ཏེ་ས་ག་ར་གོང་མ་གི་རྗེས་འདི་ར་འབད་དགོ་པས། ད་ད་ལྟོ་གི་ཐད་ཁར་ལྷོད་པའི་སྒང་ལས་ཏེ་ད་འཕྲུལ་རིག་CC་ཀེམ་ར་འདི་ཚུ་བཙུགས། དེ་བཟུམ་སྦེ་ཏེ་ང་བཅས་ཀྱིས་སིས་ཊེམ་གཞན་ལེ་ཤ་ར་བཙུགས་འབད་དེ་འབད་བའི་སྒང་ལས་ག་ར་སྟབས་བདེ་ཏོག་ཏོ་ཕྱི་མི་ནང་བཅུག་གི་ཧོངས་ལས་འབད་རུང་དེ་སྦེ་ཡོད། ཏེ་ང་བཅས་ནཱ་ད་ཨ་ནི་སྒོ་ར་འདི་ནང་ལུ་ད་ལྟོ་ང་བཅས་ཀྱི་ནཱ་ད་སི་ཊེཀ་ཧོལ་ཌར་ཟེར་སླབ་མས། ཏེ་ལས་འཛིན་སོ་སོ་ཡོད། ང་བཅས་ག་ར་གཅིག་ཁར་འོང་སྟེ་གིས་སྦེ་ཏེ་ལམ་ལུགས་འདི་གཅིག་སྦེ་འབད་བའི་སྒང་ལས་མི་མང་ལུ་ཡང་བརྡབ་གསིག་མི་ཕོག་ལགས། ག་ཏེ་འགྱོ་དགོཔ་ཨིན་ན་ག་ཏེ་ལས་ཐོན་དགོཔ་ཨིན་ན་ཧིང་སངས་ས་སྦེ་ཧ་གོ་ཚུགས། ང་བཅས་ལཱ་འབད་མི་ཚུ་གིས་འབད་དེ་འབད་རུང་ཌེ་ཊ་འདི་ག་གིས་དགོ་པས་སླབ་སྟེ་འབད་རུང་ཧིང་སངས་ས་སྦེ་ཕུལ་ནི་ཡོདཔ་ཅིག་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་མ་འོངས་པའི་གི་དཔལ་འབྱོར་གོང་འཕེལ་དང་ཏེ་ད་སྲུང་སྐྱོབ་ཀྱི་ཧོངས་ལས་འདི་གནམ་མེད་ས་མེད་ལེགས་ཤོམ་འགྱོ་ནི་ཨིན་མས་ཟེར་ཏེ་ང་མནོ་བསམ་དེ་སྦེ་བཏང་དོ་ལགས། ལགས། ད་རུང་ལོག་སྟེ་ར་ལུང་རྡོ་ཤིང་ལུ་ཅིག་ཨ་ནི་ཞུ་གེ་ལགས། ད་ད་རེས་ང་བཅས་ནཱ་སྒོ་རའི་ཁ་ལས་ད་ང་བཅས་ཀྱིས་ཨ་ནི་གོ་དོ་བཟུམ་འབད་བ་ཅིན་ནཱ་སྒོ་རའི་ཁ་ལས་འདི་ང་བཅས་ར་འབྲུག་པའི་མི་རྐྱངམ་ཅིག་མེན་པར་ད་ང་བཅས་ཁྱིམ་ཚང་གི་འདི་ཚུ་དེ་ལས་ལུང་ཕྱོགས་ཀྱི་ལྟ་བཤལ་པ་འབད་རུང་ད་ཕྱི་རྒྱལ་ཁབ་ཀྱི་ལྟ་བཤལ་པ་འདི་ཚུ་ཡང་ནཱ་ལས་འོང་ནི་གི་ཏེ་གཟིགས་སྐོར་འདི་ཚུ་ཡང་བཟོ་སྟེ་འདུག་ལོ། ཨ་ནི་འབདཝ་ད་འདི་ཚུ་གི་ཡང་ག་ར་ལམ་ལུགས་གཅིག་སྦེ་ར་ཡོདཔ་ཨིན་ན་ཏེ་ལམ་ལུགས་འདི་ཚུ་ཡང་ཅིག་ག་དེ་སོ་སོ་སྦེ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན། ད་ང་བཅས་ད་ཉེ་འདབས་ཀྱི་ས་མཚམས་ཁ་ལས་འོང་མི་ཁྱིམ་ཚང་འདི་ཚུ་གིས་འབད་བ་ཅིན་འདི་གི་ལམ་ལུགས་སོ་སོ་སྦེ། དེ་ལས་ང་བཅས་ལུང་ཕྱོགས་ཀྱི་ལྟ་བཤལ་པ་དང་དེ་ལས་རྒྱལ་སྤྱི་གི་ལྟ་བཤལ་པ་འདི་ཚུ་འོང་མི་འདི་ཚུ་གི་ལམ་ལུགས་འདི་ཚུ་སོ་སོ་སྦེ་ག་དེ་སྦེ་ཡོད་ག་ཟེར་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་སྤྱིར་བཏང་གི་འབད་བ་ཅིན་ད་ང་བཅས་ལམ་ལུགས་གཅིག་ཨིན་ལགས། ད་ལམ་ལུགས་གཅིག་ཨིན་ཟེར་ཞུ་དགོ་མི་འདི་ད་ང་བཅས་ཀྱི་ནང་ལུ་ཨི་མི་གེ་ཤཱན་གྱི་ཁ་ཐུག་ལས་ད་Border Management System ཟེར་འོང་དོ་བ་ལགས། ད་སིས་ཊེམ་འདི་ལག་ལེན་འཐབ་ད་ལུ་ད་སིས་ཊེམ་འདི་གཅིག་ཨིན་ལགས། དེ་འབདཝ་ད་ལུ་ད་འོང་ནི་གི་འདི་ད་ག་ཅི་ལོ་ལགས། ཨ་ནི་ད་ཨ་ནི་ད་ལོག་སྟེ་ཞུ་གེ། ལགས་སོ། ད་མ་པ་ནི་ལམ་ལུགས་འདི་གཅིག་ཨིན་ལགས། ད་གཅིག་ཨིན་ཟེར་ཞུ་དགོ་མི་འདི་ད་Border Management System ལགས། ད་ཨ་ནི་སིས་ཊེམ་གུ་ལུ་སྦེ་ང་བཅས་ཨ་ནི་འབད་དགོ་པས་ལགས། ད་མེ་ནེཇ་འབད་དགོ། ད་Border Management System ནང་ལུ་ད་དབྱེ་བ་འདི་ཁག་མ་འདྲཝ་སྦེ་ཡོད། ད་ཨ་ནི་ཁག་མ་འདྲཝ་ཡོད་མི་འདི་ད་གཅིག་འདི་ང་བཅས་ཀྱི་ནང་ལུ་ད་ཕྱི་རྒྱལ་གྱི་ལྟ་བཤལ་པ། ད་ཨ་ནི་ལྟ་བཤལ་པ་ནང་དབྱེ་བ་ཁག་གཉིས་སྦེ་ཡོད་པས་ལགས། གཅིག་འདི་ང་བཅས་Regional Tourist ད་ལུང་ཕྱོགས་ཀྱི་ཨ་ནི་ལྟ་བཤལ་པ། གཅིག་འདི་International Tourist སྨོ་ལགས། ད་ཨ་ནི་གི་དབྱེ་བ་གཉིས། ད་གཅིག་འདི་ང་བཅས་འབྲུག་མི་མི་ཨ་ནི་འབདཝ་ད་ཁག་གསུམ་སྦེ་འབདཝ་ད་ལུ་ད་ཕྱི་རྒྱལ་གྱི་ནང་ལུ་ད་ཊུ་རིསཊ་འབད་བ་ཅིན་ད་ཊུ་རིསཊ་གི་རོགས་ཧེ་མ་ལས་ར་ཆོག་ཐམ་ལེན་དགོཔ་སྦེ་ད་རོགས་SDF ད་དེ་ལས་ད་རེས་ཀྱི་ནང་ལུ་SDF འབདཝ་ད་ལུ་SDF འདི་ག་ཅི་སླབ་ཅི་གི་ན། ཨ་ནི་བཟུམ་ཅིག་མེད་ད་ང་། ཞུ་མ་ད་འདི་དཔྱད་ཞིབ་བཏང་བ་ཚུ། ངེ་ SDF བཟུམ་ཅིག་མེད་ག་ད་མ་ཤེས་ཅི་ཡོད་ལགས་ནི་ལགས། སོ་ལགས། སས་ཊེ་ནེ་བཱལ་ཡུན་བརྟན་གོང་འཕེལ། ཨོ་ལགས། ཡུན་བརྟན་གོང་འཕེལ་གྱི་འཐུས། ཨིན་མས། ད་ནི་ད་ང་བཅས་ཊུ་རིསཊ་གི་འབད་བ་ཅིན་ལགས་ད་Border Management System གི་ནང་ལུ་ད་ཧེ་མ་ལས་འགོ་བཙུགས་ཀྱི་སྨོ་ལགས། ད་རུང་ལགས་ལགས་འགོ་མ་ཁྲིད་ད་ང་ཕརསཊ་ཊའིམ་འབད་བའི་ནང་ཨ་ནི་འགྱོ་དོ། མཁྱེན་མཁྱེན་མཁྱེན་ལགས། ད་ང་བཅས་ཀྱི་ཨ་ནི་རེ་ཀོར་ཌིང་གི་ ལྕམ་ར་ཨ་ནི་ད་ལོག་སྟེ་གི་སྦེ། ལགས། ཨོ་ལགས། ད་ནཱ་གི་དྲི་བ་ལོག་གསུང་གནང་ད་ཚར་ཅིག། ལགས། ཨོ་ད་དྲི་བ་ག་ཅི་ཞུ་འགྱོ་མ་ད། ས་རིག་རིག་བྱ་མི་བྲེཀ་བི་ལ་ལགས། ཨ་ཡ་ཝེ། ད་ཨ་ནི་གི་ད་ཤོ། Don't mind. Because ལགས་བཀའ་དྲིན་ཆེ་དྲག་ཤོས། ད་ཅི་ནཱ་ལུ་ཨ་ནི་ཞུ་གེ་ལགས། ད་ གཞུང་གིས་ར་འབད་རུང་ང་བཅས་རྒྱབ་སྐྱོར་ཕུལ་དགོ་ལགས། ཨ་ནི་འབདཝ་ད་ལུ་གཞུང་དང་དེ་ལས་ས་གནས་གཞུང་དེ་ལས་མི་སེར་གཅིག་མཐུན་གྱི་ཐོག་ལས་ལཱ་འབད་ད་པ་ཅིན་ག་ནི་ཡང་འབད་མ་ཚུགས་མི་འདི་མེད་ཟེར་ཞུ་ནི་སྦེ་ལགས། དཔེ་འབད་བ་ཅིན་ཅིག་ད་ལྟོ་ནཱ་ང་བཅས་ནཱ་སྒོ་ར་ར་ལགས། ཏེ་ཨ་ནི་ལགས་ང་བཅས་ཀྱི་རྐང་སྒྲིབ་ཐོན་རྫས་འདི་འབད་བ་ཅིན་ཏེ་ཁྲོམ་སྡེ་གིས་རྐྱངམ་ཅིག་རྐྱབ་རྐྱབ་འབད་བ་ཅིན་སྤུས་ཚད་ཨ་ནི་བཟུམ་སྦེ་མི་ཐོན་ནི་འོང་ལགས། ལགས། ཨ་ནི་ནང་འདི་འབད་བ་ཅིན་ཁྲོམ་སྡེ་ལས་དེ་ག་ར་ལཱ་ཁྲོམ་སྡེ་གིས་འབད་དེ་ལས་དོ་རུང་ལས་ཁུངས་ཁག་གི་འགོ་དཔོན་འདི་ཚུ་གིས་ཁོ་ར་ཁྱད་ཆོས་ཡོད་མི་འདི་ཚུ་ག་ར་ནང་ན་གཅིག་ཁར་སྦེ་བཙུགས། དེ་ལས་གཞུང་གིས་ར་འབད་རུང་མ་དངུལ་འབག་ཆོག་ཏོ་སྦེ་གནང་། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ར་འབད་རུང་ཐུགས་བསམ་ལས་འབད་རུང་ཨ་རྟག་ར་བཀའ་སློབ་བཟང་གནང་མི་འདི་གིས་ད་རེས་ཀྱི་གྲུབ་འབྲས་འདི་འབད་བ་ཅིན་ལེགས་ཤོམ་ཐོན་པས་ལགས། ལགས། ཨ་ནི་བཟུམ་སྦེ་ར་ང་བཅས་ཁྲོམ་ར་ལེགས་ཤོམ་འགྱོ་དགོ་པ་ཅིན་འདི་ག་ར་གཅིག་མཐུན་གྱི་ཐོག་ལས་ལཱ་འབད་ད་པ་ཅིན་སྤུས་ཚད་འདི་ཐོན་ར་ཐོན་འོང་། འདི་གིས་མ་པ་ལས་ག་ར་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ལགས་ལགས། ནཱ་སྤྱི་དཔོན་ལུ་ཅིག་ཨ་ནི་ཞུ་ད་གེ་ལགས། ད་གཙོ་བོ་ཅིག་ད་ཅི་ང་ཞུ་དོ་བཟུམ་སྦེ་ཨིན། ད་ང་བཅས་ཁྲིམས་སྲུང་གི་ཁ་ཐུག་ལས་ད་ཆ་རྐྱེན་སྦོམ་ཤོས་གནམ་མེད་ཅིག་ཁྲིམས་སྲུང་མས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབདཝ་ད་ད་ང་བཅས་མི་སེར་གྱི་ཁ་ཐུག་ལས་ད་ཁྲིམས་སྲུང་ལུ་རྒྱབ་སྐྱོར་དང་འདི་ཚུ་ད་ཆ་རོགས་འབད་དགོཔ་འདི་ཚུ་ཅིག་ག་དེ་སྦེ་གཟིགསཔ་སྨོ་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ད་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ལམ་ལུགས་སྲོལ་ཨ་ནི་བཟུམ་གསརཔ་ཅིག་འགོ་བཙུགས་འབདཝ་ད་ལུ་ཏེ་ང་བཅས་ཁྲིམས་སྲུང་རྐྱངམ་གཅིག་གིས་ཁྲོམ་སྡེ་རྐྱངམ་གཅིག་གིས་ཏེ་ཕྱི་མི་ནང་ཆོས་རྐྱངམ་གཅིག་གིས་ཏེ་འབད་ཚུགས་པའི་གི་ལཱ་མེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་འབྲུག་པའི་མི་ཟེར་ནི་མེད། ཕྱི་ཁ་གི་མི་ཟེར་ནི་མེད། ག་ར་གིས་ད་ཚུན་ཚོད་བར་ན་ཏེ་རྒྱབ་སྐྱོར་གནང་དང་གནང་བཞིན་པ་ར་ཡོད། ཏེ་ནཱ་ལས་ཕར་འབད་དེ་འབད་རུང་ཏེ་ང་བཅས་ལུ་རྒྱབ་སྐྱོར་དགོཔ་འདི་ངེས་བདེན་ཨིན་ཟེར་ཞུ་ནི་སྦེ་ཨིན་ལགས། ད་རྒྱབ་སྐྱོར་དགོ་པའི་གི་ཁག་འདི་ཚུ་ལེ་ཤ་ཡོད། ཏེ་ང་མི་མང་གིས་ད་ལེགས་ཤོམ་སྦེ་མཁྱེན་ནི་གི་དོན་ལུ་རེ་རེ་བཞིན་དུ་སྦེ་གསལ་ཏེ་ཅིག་ཞུ་བ་ཅིན་ལགས། ད་ང་བཅས་ཀྱིས་ནཱ་ལས་ཕར་འགྱོཝ་ད་ལུ་དང་པ་ར་ང་བཅས་ཀྱིས་ཏེ་ད་ག་ཅི་ཡོདཔ་སྨོ་ཟེར་བ་ཅིན་འདི་ཏེ་ང་བཅས་ར་འཛུལ་སྒོ་ནང་ལས་ཕར་སྒོ་ར་ནང་ལས་ཕར་འཛུལ་འགྱོ་ཚུར་ཐོན་འོང་འབད་བའི་གི་སྐབས་ལུ་ཊེ་ཕིག་ཀོན་ཇེ་ཤཱན་འགྱོ་ནི་གི་ཏེ་ཉེན་ཁ་སྦོམ་འདུག་ལགས། ཏེ་ཨ་ནི་མི་ཐོན་ནི་གི་དོན་ལས་ང་བཅས་ཀྱི་ཁྲིམས་སྲུང་གི་ཧོངས་ལས་ཏེ་ལས་སྣ་ལེ་ཤ་ར་བརྩམས་ཏེ་ཡོད། མི་སེར་འདི་ཚུ་གིས་འབད་དེ་འབད་རུང་ཏེ་ད་ང་བཅས་ར་CPMS ཟེར་སླབ་མས། CPMS འདི་ཚུ་ཏེ་རང་ཕར་མ་འགྱོ་གི་ཧེ་མ་ར་ཀྲིག་ཀྲི་སྦེ་རྐྱབ་སྦེ་སྦེ་བྱོན་སྦེ་འབད་བ་ཅིན་འདི་ཏེ་ང་བཅས་སྒོ་རའི་ནང་སྒུག་དགོཔ་མེད་པ་ལགས། ད་ཅི་ནཱ་དེ་ཞུ་དོ་བཟུམ་སྦེ་ང་བཅས་CPMS ནང་QR code འདི་ཚུ་ཇེ་ནེ་རེཊ་འབད་ནི་ཡོད། CPMS དེ་ཧེ་མ་དང་ཕྱདཔ་ད་ལོག་ཐབས་ཀྱིས་ང་བཅས་ཀྱིས་ཡར་དྲག་བཏང་ད་ཡི་ལགས། ད་ཨ་ནི་འབདཝ་ད་ལུ་མི་འདི་ཚུ་སྒུག་སྡོད་མ་དགོ་པར་ཧེ་མ་ཏེ་སྐར་ཆ་30་འགོར་བ་ཅིན་འདི་ད་ལྟོ་སྐར་ཆ་10་གྱི་ནང་འཁོད་ལུ་ཨ་ནི་སྦེ་སྦེ་སྦེ་ཏེ་ང་བཅས་ཀྱིས་ཞིབ་དཔྱད་འབད་བཏང་ཚུགས་པའི་གི་ལམ་ལུགས་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ད་ཏ་རིག་23་ལུ་ཏེ་ད་ང་བཅས་ཀྱི་ནཱ་རྐང་འགྲུལ་པ་འདི་ཚུ་ཏེ་ཐོན་ནི་དང་འཛུལ་ནི་གི་ས་གོ་འདི་ཏེ་ངོ་མ་སྦེ་ར་སྒོ་འབྱེད་རྟེན་འབྲེལ་འབད་ཏེ་ད་ནཱ་ལས་ཕར་མི་འདི་ཚུ་ངོ་མ་སྦེ་ར་ཏེ་ད་ཨིན་ཚེས་23་ལས་བཏང་ནི་ཨིན་མས། ཨ་ནི་གི་སྐབས་ལུ་ད་མི་སེར་ཚུ་གིས་ཏེ་ང་བཅས་ར་མཛད་དགོཔ་ཅིག་འདི་ཏེ་ད་ཅི་ནཱ་Border Management System གི་ང་བཅས་ཀྱི་ལིངཀ་ཅིག་ཏེ་ཤེར་འབད་དེ་གི་སྦེ་ཡོད་པས། ཏེ་ཨ་ནི་ནང་ལུ་ནཱ་བུ་གིས་ཀྲིག་ཀྲི་སྦེ་གནང་སྟེ་གི་སྦེ་བྱོན་ད་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་ག་ནི་དཀའ་ངལ་མིན་ནུག་པ་ལགས། ཏེ་གཅིག་ཨ་ནི་གཅིག་ཁག་ཆེ་ཤོས་གཅིག་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ད་ཅི་ནཱ་ད་ཁྲོམ་དཔོན་དང་ཏེ་ད་ང་བཅས་ར་ཕྱི་མི་ནང་ཆོས་ཀྱི་ཏེ་ལུང་ཕྱོགས་མདོ་ཆེན་གྱིས་ཏེ་ད་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ཀྱིས་ག་ཅི་ཡོདཔ་སྨོ་ཟེར་བ་ཅིན་འདི་ད་ཨ་ནི་pedestrian terminal ཟེར་ཨིན་ཌི་ཡ་ང་བཅས་ཨིང་ལིཤ་གི་སྐད་ནང་ལས་འབད་བ་ཅིན་རྫོང་ཁ་ནང་ལས་འབད་བ་ཅིན་མི་ལམ་འགྱོ་སྦེ་སྦེ་རྐང་སྟོང་སྦེ་འགྱོ་མི་འདི་ཚུ་རྐྱངམ་ཅིག་མེན་པ་ལགས། ད་ཅ་ཆས་ཀྱི་རིགས་འབག་འོང་དགོ་པའི་གི་ཨ་ནི་རེ་ཡོད་འབད་བ་ཅིན་ཁྲལ་བཏབ་དགོ་པའི་གི་རིགས་འདི་ཚུ་འབད་བ་ཅིན་ང་བཅས་ཀྱིས་མར་MDP ཟེར་ཡོད། ཏེ་མར་ལས་ར་བཙགས་ཏེ་གི་སྦེ་བྱོན་དགོ། ང་བཅས་ཀྱིས་ཁྲལ་བཏབ་ནི་གི་ཏེ་ལྕགས་དམ་གྱི་ཡིག་ཚང་འདི་ཚུ་ཡང་ག་ར་མར་བཙུགས་ཏེ་ཡོད། ང་བཅས་ཁྲིམས་སྲུང་གི་ཧོངས་ལས་ལཱ་འབད་དགོ་མི་འདི་ཚུ་ཡང་ག་ར་ཡོད། ཏེ་འདི་ཚུ་མར་ལས་ར་བྱོན་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲལ་བཏབ་མ་དགོ་པའི་གི་རིགས་འདི་ཚུ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཐོ་བཀོད་འདི་ར་ཧེ་མ་ལས་མཛད་ད་པ་ཅིན་ཏེ་ང་བཅས་ཀྱིས་ནཱ་ལས་ཕར་དང་ཚུར་འགྱོ་ནི་གི་ཏེ་དཀའ་ངལ་ག་ནི་ཡང་མེད་ལགས། ཏེ་གཅིག་འདི་ད་ང་བཅས་ཁྲིམས་སྲུང་ཟེར་བའི་སྒང་ལས་ང་བཅས་ཀྱི་ལཱ་དང་འགན་ཁུར་གཅིག་འདི་ས་གོ་ག་ཏེ་ར་འབད་དེ་འབད་རུང་ཨ་ནི་བཟུམ་ལྟེ་བ་ཅིག་བཞགཔ་ད་ལུ་ཉེན་སྲུང་བྱིན་ནི་འདི་མི་མང་ལུ་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་བཟུམ་མའི་གི་ས་གོ་ནང་ལུ་མི་ལེ་ཤ་འཛོམས་འབད་བའི་སྐབས་ལུ་སྟབས་མ་བདེཝ་ཐོན་ནི་གི་འདི་ཚུ་ཡང་ཏེ་ང་བཅས་གཙོ་ཁང་ལྟེ་བ་ལས་བཀའ་སློབ་གནང་སྟེ་གི་སྦེ་ང་བཅས་ར་ནཱ་ཏེ་ཕུན་ཚོགས་གླིང་ལུ་ཏེ་ཆ་འོག་གསུམ་པ་གི་འགོ་བདག་འགོ་དཔོན་དེ་ལས་ང་བཅས་ད་གཅིག་བསྡོམས་སྒོ་ར་གི་ཏེ་ཆ་འོག་གི་འགོ་བདག་འགོ་དཔོན་དམག་སློབ་འདི་ཚུ་ག་ར་བློ་མ་ཐུབ་ཐུབ་སྦེ་སླབ་སྟེ་གི་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་ཏེ་ཀོན་ཊོལ་རུམ་ཟེར་CC ཀེམ་ར་བཙུགས་ཏེ་གི་སྦེ་ད་ཨ་ནི་བཟུམ་ས་གོ་ནང་ལུ་ཀེམ་ར་50་དེ་ཅིག་འདུག་ལགས། ཏེ་འདི་ལྟ་མི་གི་མི་འདི་ཚུ་ཡང་ཉིན་ནུབ་མེད་པར་སྦེ་ཐེབས་སྦེ་ར་བཙུགས་ཏེ་གི་སྦེ་ཡོད་ལགས། ཏེ་བྱིའུ་ཆུང་ཀུ་ཅིག་ཐོན་ཏེ་འབད་རུང་ང་བཅས་ཀྱིས་འདི་འཕྲོ་ལས་ར་མི་མང་ལུ་ང་བཅས་ཀྱིས་ཕར་གདོང་ལེན་འབད་ཚུགས། ཏེ་དེ་ལས་ང་བཅས་ཀྱིས་ད་མའིཀ་གི་སིས་ཊམ་ནང་ལས་སྦེ་མི་མང་ལུ་གོ་བརྡ་གསལ་བཤད་གནང་དགོ་འདི་ག་ཅི་ར་གོ་བརྡ་སྤྲོད་ནི་ཡོད་དེ་འབད་རུང་དེ་ཚུ་ཡང་མི་རེ་རེ་བཞིན་དུ་ལུ་འབད་མ་དགོ་པར་ཡར་སིས་ཊམ་ནང་ལས་ཐེངས་པོ་གཅིག་འབད་བའི་སྐབས་ལུ་ཏེ་ཨ་ནི་ཊར་མི་ནཱལ་འདི་ནང་ལུ་མི་ག་ར་གིས་གོ་ཚུགསཔ་སྦེ་གི་ཨ་ནི་གི་ཏེ་སིས་ཊམ་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་མི་མང་གིས་ཨིན་མས་ཝའི་ཨ་ནི་སྦེ་འབད་བའི་སྒང་ལས་གནམ་མེད་ས་མེད་ཊེ་ཕིག་ཨ་ནི་འགྱོ་ནི་མས་ཟེརཝ་ད་ལུ་ད་རུང་ཊེ་ཕིག་གི་ནང་ལུ་ ད་ཅི་ང་ཞུ་ནི་བརྗེད་སོ་ནུག། ག་ཅི་ཡོདཔ་སྨོ་ཟེར་བ་ཅིན་དེ་ཁར་ང་བཅས་ཀྱིས་སི་པི་ཨེམ་ཨེསི་རྐྱབ་མི་མི་བཞི་ར་འབད་དོ་བ་ལགས། ད་ད་ལྟོ་འབད་བ་ཅིན་ང་བཅས་ཀྱིས་མི་བརྒྱད་བཙུགས་ཏེ་གི་སྦེ་ལགས། ལོག་ཐབས་སྦེ། འོང་ལགས། ག་ཅི་སྨོ་ཟེར་བ་ཅིན་ད་ཚར་གཅིག་ཨ་ནི་བཏང་འབད་བའི་སྐབས་ལུ་ནད་ཡམས་ཀྱི་སྐབས་ལུ་བཟུམ་སྦེ་སྣུམ་འཁོར་དང་མི་རྒྱུ་འགྲུལ་འཐབ་མི་འདི་ཚུ་ཡར་སེང་འགྱོ་ནི་མེད་པ་ལགས། སོ་ང་བཅས་ཀྱིས་ད་ཨ་ནི་གི་དོན་ལུ་ར་གྲ་སྒྲིག་རྐྱབ་སྟེ་གི་སྦེ་ཏེ་ད་ག་ར་གྲ་སྒྲིག་ཚུད་སོང་ཡི། ཏེ་ནངས་པ་ར་འགོ་བཙུགས་ནི་འབད་རུང་བཙུགས་ཆོག་ཆོག་ར་ཡར་སོང་ཡི་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ཧ་ལམ་ད་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུང་ཕྱོགས་རྡོར་ཤིང་ལུ་ཅིག་ཨ་ནི་ཞུ་ད་གེ་ལགས། ད་ནཱ་ཁྲིམས་སྲུང་ཁ་ཐུག་ལས་ད་གཞན་མི་ག་ར་གྲ་སྒྲིག་ཚུད་སོང་ཡི་ཟེར་དེ་སྦེ་ད་ནཱ་གི་ད་ཕྱི་མི་ནང་འཁོད་ཀྱི་འབདཝ་ད་ག་ར་ད་ནཱ་གི་ཡིག་ཚང་གི་ཁ་ཐུག་ལས་སྦེ་བདག་འཛིན་འདི་ཚུ་དེ་སྦེ་མཛད་གནང་དགོ་པས། ཨ་ནི་འབདཝ་ད་འདི་ཚུ་ཅིག་ད་ང་བཅས་ནཱ་ཕུན་ཚོགས་གླིང་དང་དེ་ལས་ང་བཅས་ཏེ་ས་མཚམས་ཀྱི་ཁྲོམ་ཁར་ཡོད་མི་མི་ཚུ་གིས་ར་འདི་ཧ་ལམ་ཅིག་ལམ་ལུགས་འདི་ཚུ་ལེགས་ཤོམ་སྦེ་ར་མཁྱེན་དོ། ཨ་ནི་བཟུམ་སྦེ་ར་ཏེ་ལམ་ལུགས་ང་བཅས་ཏེ་ཕྱི་རྒྱལ་ཁབ་ལས་ད་འབད་རུང་འདྲ་དེ་ལས་ཏེ་ང་བཅས་རྫོང་ཁག་གཞན་ཁར་གྱི་འདི་ཚུ་གིས་ཏེ་གསལ་རི་རི་སྦེ་མཁྱེན་དགོཔ་འདི་ཁག་ཆེ་བས་ལགས། ཨ་ནི་ཚུ་ཨ་ནི་འབདཝ་ད་ཨ་ནི་ཚུ་གི་དོན་ལུ་ཡང་ཏེ་ཐབས་ལམ་ཅིག་ག་དེ་སྦེ་སྟོན་ཏེ་ཡོད་པས། ད་ཁོང་ལུ་གོ་བརྡ་གི་ལས་རིམ་ཅིག་ག་དེ་སྦེ་སྤྲོད་གནང་དོ་ག་ཟེར་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཁ་ཐུག་ལས་འབད་དེ་རུང་ད་གོ་བརྡ་འདི་ག་དེ་མང་མང་སྤྲོད་ནི་གི་འདི་ང་བཅས་ཀྱི་ད་དམིགས་པ་ར་འདི་ཨིན་ཟེར་ཞུ་ནི་སྦེ། འདི་ནང་ལུ་ང་བཅས་ནཱ་པྲོ་ཇེཀཊ་ཀྱི་ནང་ལུ་བི་ཨེམ་ཨེསི་ད་ཅི་ང་ཞུ་མི་འདི་ལགས། ད་པྲོ་ཇེཀཊ་ར་ནཱ་ང་བཅས་ནཱ་ལུང་ཕྱོགས་ཀྱི་མེན་པའི་འགོ་འདྲེན་མེན་པར་ད་ང་བཅས་ལས་ཁུངས་ཀྱི་ཁ་ཐུག་ལས་ར་ད་ལས་ཁུངས་ནང་ཡང་ང་བཅས་ཀྱིས་ད་བི་ཨེམ་ཨེསི་གི་པྲོ་ཇེཀཊ་སྦེ་སྦེ་ར་ལེན་དོ་བ་ལགས། འདི་ནང་ཡང་ང་བཅས་ཀོན་སཱལ་ཊེནཊ་སྦེ་ཨ་ནི་ཁ་དག་པ་ཅིག་ད་ཁོང་གི་གཙོ་རིམ་ནང་ལུ་ལགས། ཨ་ནི་གོ་བརྡ་སྤྲོད་ནི་དང་ཨ་ནི་ཚུ་ག་ར་ཨ་ནི་ནང་ལུ་ཡོད་ལགས། ད་གོ་བརྡ་སྤྲོད་ད་ལྟོ་ཅིག་འབད་བ་ཅིན་ད་ལྟོ་ང་བཅས་པྲི་རེ་ཇིས་ཊེ་ཤཱན་ད་པྲི་རེ་ཇིས་ཊེ་ཤཱན་ཐད་ཁར་འབད་བ་ཅིན་ད་ང་བཅས་ཀྱིས་ད་དང་ཞག་ལས་ནོ་ཊི་ཕི་ཀེ་ཤཱན་དང་ཨ་ནི་ཚུ་གནང་སྟེ་ཕུལ་ཏེ་ཡོད་པས་ལགས། ད་ནོ་ཊི་ཕི་ཀེ་ཤཱན་དང་པྲི་རེ་ཇིས་ཊེ་ཤཱན་འབད་བ་ཅིན་ཡོངས་འབྲེལ་གྱི་ཁ་བྱང་ཡང་ང་བཅས་ཀྱིས་ཕུལ་ཏེ་ཡོད་པས་ལགས། ད་འདི་དང་འདྲཝ་སྦེ་ད་ནངས་པ་གནངས་ཚེ་ང་བཅས་སྤྱིར་བཏང་གི་ད་ལྟ་བཤལ་པ་དང་ཨ་ནི་ཚུ་གིས་འབད་བ་ཅིན་ད་རུང་ལྟ་བཤལ་གྱི་ཊི་སི་བི་གི་ཁ་ཐུག་ལས་ག་དེ་སྦེ་གོ་བརྡ་སྤྲོད་ཕུལ་ནི་ཨིན་ན་ཨ་ནི་ག་ར་ལམ་ལུགས་ཨ་ནི་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ། འདི་དང་འདྲཝ་སྦེ་ང་བཅས་ལས་ཁུངས་ཁ་ཐུག་ལས་ལེ་ཤ་ཅིག་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ནཱ་ཁྲོམ་དཔོན་ཁ་ཐུག་ལས་ད་ངེའི་དྲི་བ་ནང་མ་ཚུདཔ་ང་བཅས་ར་སྤྱིར་བཏང་ཕུན་ཚོགས་གླིང་གི་ཁྲོམ་སྡེ་གི་མི་སེར་འབད་རུང་འདྲ་ཏེ་ང་བཅས་ཕུན་ཚོགས་གླིང་ལུ་བཞུགས་མི་ཚུ་གིས་ཏེ་གཞན་མི་ཚུ་གིས་མཁྱེན་དགོཔ་ང་བཅས་ར་འབྲུག་པའི་མི་སེར་འབད་རུང་འདྲ་ཕྱི་ལས་ཨ་ནི་ཚུ་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ལགས་ལགས། ང་རའི་ཁ་ཐུག་ལས་འབད་བ་ཅིན་ཏེ་མི་སེར་གྱི་ལུས་ཀྱི་བདེ་དབང་འདི་རང་ལུ་ཡོད་པ་ལགས། རང་གི་སྲུང་སྐྱོབ་འདི་རང་གིས་ར་བདག་འཛིན་འཐབ་དགོཔ་འདི་འདུག། ཨ་ནི་འབདཝ་ད་ལུ་དབྱིན་ཟླ་དགུ་པའི་དབྱིན་ཚེས་23ལུ་སྒོ་རེ་འདི་ཕྱེ་བའི་སྒང་ལས་ང་བཅས་འབྲུག་མི་སེར་ཕྲང་ས་ས་ར་ཕར་འགྱོ་ནི་ཨིན་ན་ཡང་ཅིན་ལྟ་རྟོག་འབད་ཞིནམ་ལས་ང་བཅས་ཕྱི་རྒྱལ་ཁབ་ཀྱི་ཏེ་ང་བཅས་ཀྱི་ཉེ་འདབས་ཀྱི་ང་བཅས་མི་སེར་ཚུ་ལུ་གོ་སྐབས་ཕུལ་ཞིནམ་ལས་ནཱ་ནང་ན་ཚུད་ནི་ཨིན་ན་ཨ་ནི་འདི་ཚུ་འདི་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདི་ཁག་ཆེ་ཟེར་ཞུ་ནི་མས་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་ད་ལྟོ་སྒོ་རེ་གི་འདི་ཨ་ནི་སྒོ་ཕྱེ་སྟེ་ད་འབད་དེ་འབད་ས་ཅིག་རུང་ཕྱག་ལཱ་གནང་མི་འདི་ཚུ་ག་ར་ཉམས་མྱོང་གནམ་མེད་ས་མེད་པ་ལགས། ཨ་ནི་འབདཝ་ད་གུས་ཞབས་ཀྱི་ཐོག་ལས་ང་བཅས་ཀྱི་རྒནམ་འདི་ཚུ་ལུ་གོ་སྐབས་དང་པམ་ཕུལ་ཞིནམ་ལས་ཤུལ་ལས་ང་བཅས་ཀྱིས་གོ་སྐབས་འདི་ལེན་ད་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས། ཨ་ནི་བཟུམ་སྦེ་ར་མི་སེར་གྱིས་ཧ་གོ་ཚུགས་ཚུགས་པ་ཅིན་ང་བཅས་ག་ར་ནཱ་ལཱ་འབད་མི་འདི་ཚུ་སྟབས་བདེ་ཏོག་ཏོ་སྦེ་ང་བཅས་ཀྱིས་ག་ར་ཁོང་ལུ་ཏེ་ཕྱི་རྒྱལ་ཁབ་ཀྱི་དེ་ལས་ང་བཅས་ཀྱི་ནཱ་ཡོད་མི་ཉེ་འདབས་ཀྱི་ང་བཅས་ཀྱི་ཁྱིམ་ཚང་འདི་ཚུ་ལུ་ཏེ་གོ་སྐབས་ཕུལ་ད་པ་ཅིན་ཨ་ནི་གནམ་མེད་ས་མེད་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས། དེ་རེ་ང་བཅས་ཁ་ཐུག་ལས་འབད་དེ་འབད་ས་རང་གི་ལུས་ཀྱི་ནང་སྲུང་སྐྱོབ་འདི་ག་དེ་སྦེ་འོང་ག་འདི་མི་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་ཨ་ཙི་ཅིག་ཐུགས་བསམ་བཞེས་དགོཔ་འདི་ཁག་ཆེ་ཟེར་ཞུ་ནི་མས་ལགས། ཨ་ནེམ་ཅིག་བཞེས་གནང་དགོཔ་འདི་ཁག་ཆེ་ནི་མས་ལགས། ག་ར་བཀའ་དྲིན་ཆེ་ལགས། ལགས་སོ་ལགས། ནཱ་ལུང་ཕྱོགས་རྡོར་ཤིང་ཁ་ཐུག་ལས་ལགས། ད་ངེའི་དྲི་བ་ནང་མ་ཚུདཔ་ང་བཅས་ར་མི་སེར་གྱིས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ཞུ་བ་ཁེ་མི་སྨོ་ལགས། ལགས་སོ་ལགས་སོ་ལགས། གཙོ་བོ་ར་ད་ལྟོ་ང་བཅས་ཀྱི་ནཱ་ས་གནས་ཕུན་ཚོགས་གླིང་ནང་འབད་བ་ཅིན་ད་པེ་ཌེ་སི་ཊི་རེན་ཊར་མི་ནཱལ་ཟེར་མི་ང་བཅས་ནཱ་ཕུན་ཚོགས་གླིང་གི་རྐྱངམ་ཅིག་ཨིན་ལགས། ད་མི་སེར་གྱིས་ཡོངས་ཀྱིས་མཁྱེན་དགོ་མི་འདི་ད་པེ་ཌེ་སི་ཊི་རེན་ཊར་མི་ནཱལ་ནཱ་ང་བཅས་ནཱ་ཕུན་ཚོགས་གླིང་རྐྱངམ་ཅིག། ད་གཞན་འཛུལ་སྒོ་དང་ཨ་ནི་ཚུ་གི་འབད་བ་ཅིན་ལའིཀ་བསམ་གྲུབ་ལྗོངས་མཁར་དགེ་ལེགས་ཕུག་བསམ་རྩེ་འབད་བ་ཅིན་འདི་ཚུ་མེད་ཟེར་ཞུ་ནི། འདི་ནང་ལུ་ད་ཨིན་ཡང་ད་ང་བཅས་ནཱ་ཕུན་ཚོགས་གླིང་གི་གནས་སྟངས་འདི་བཞག་པ་ཅིན་ད་ང་བཅས་ཕྱི་མི་ནང་ཅིག་གིས་ར་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ། ད་གཞན་མི་གི་འཛུལ་སྒོ་དང་ཨ་ནི་འབད་བ་ཅིན་ད་དང་ཞག་ང་བཅས་ཀྱི་ཨའི་སི་པི་གི་མེ་ནེཇ་མེནཊ་གི་ནང་ལུ་འབདཝ་ད་ལུ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་འདི་ང་བཅས་ཕྱི་མི་ནང་ཅིག་གི་ཁ་ཐུག་ལས་འབད་ནི་མེད། དེ་འབདཝ་ད་ལམ་ལུགས་དང་བྱ་སྒོ་རིམ་པ་འདི་ཚུ་འདི་ཧེ་མ་ཕྱི་མི་ནང་ཅིག་གིས་འབད་དོ་བཟུམ་སྦེ་ར་ད་ཆོག་ཐམ་དང་ཨ་ནི་དགོ་ནི་དང་ཨ་ནི་ཚུ་འདི་ག་ར་ཅོག་ར་གཅིག་ཟེར་ཞུ་ནི་མས། ད་ཨིན་ནི་འདི་ད་ང་བཅས་ཀྱིས་ཕར་འཛིན་སྐྱོང་འབད་ནི་གི་འདི་ད་ང་བཅས་རོ་ཡལ་བྷུ་ཊཱན་པོ་ལིསི་གི་ཁ་ཐུག་ལས་ཨིན་ལགས། ཁྲིམས་སྲུང་འགག་སྡེ་ནཱ་པེ་ཌེ་སི་ཊི་རེན་ཊར་མི་ནཱལ་རྐྱངམ་ཅིག་ང་བཅས་ཀྱི་ནཱ་ཨི་མི་གི་རེ་ཤཱན་ཁ་ཐུག་ལས་འདི་དང་འདྲཝ་སྦེ་ང་བཅས་ཕར་སྤ་རོ་ཨེར་པོརཊ་དང་ནཱ་གི་འདི་ང་བཅས་ཧ་ལམ་ཅིག་ཅོག་ར་གཅིག་སྦེ་ ད་ལམ་ལུགས་འདི་ཏེ་ང་བཅས་ཁ་ཐུག་ལས་འདི་གཙོ་བོ་ར་ང་བཅས་ཞབས་ཏོག་འདི་དམིགས་པ་ཨིན་པས་ལགས། ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་ད་ང་བཅས་ཀྱི་འགྱུར་བཅོས་དང་བསྟུན་ཏེ་ལགས། ད་ལྟ་བཤལ་གྱི་སྨོ་ལགས་འགྱུར་བཅོས་སྦོམ་སྦེ་ར་བྱུང་དོ། ཨ་ནི་གི་ནང་ལུ་ད་ང་བཅས་ཕྱི་མི་ནང་བཅུད་ཀྱི་ཡིག་ཚང་གི་དཔྱད་ཅིག་བཞག་པ་ཅིན་ད་ལྟོ་ང་བཅས་ནཱ་ཡོད་ས་གི་ནང་ལུ་རུང་ཉི་མའི་གི་ཚདཔ་ཟེར་ཏེ་ཆརཔ་རྐྱབ་ཨ་ནི་འབདཝ་ད་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་ལེ་ཤ་བྱུངམ་མས་པ་ལགས། གཙོ་བོ་ནཱ་པེ་ཌེ་སི་ཊི་རིཡན་ཊར་མི་ནཱལ་གྱི་ས་གོ་ནང་འབད་བ་ཅིན་ཏེ་འདི་བཟུམ་མའི་གནས་སྟངས་མི་འབྱུང་ལགས། ད་ནང་ན་གི་ཨེ་སི་ལས་འགོ་བཟུང་སྟེ་ནཱ་ཁོང་བཞུགས་ས་གི་ད་ཨ་ནི་ག་ར་ལེགས་ཤོམ་སྦེ་ཏེ་མཐུན་རྐྱེན་མ་བཏུབ་བཏུབ་སྦེ་ར་བཞག་སྟེ་ཡོད་ཟེར་ཞུ་ནི་འདི་ལགས། ལགས་ལགས་ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་ལགས་ནཱ་ཁྲིམས་སྲུང་ཁ་ཐུག་ལས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་རྒྱལ་གཞུང་འབྲུག་གི་འགག་སྡེ་གི་ཧོངས་ལས་འབད་དེ་འབད་རུང་ཏེ་མི་མང་ལུ་ད་གསོལ་འདེབས་ཅིག་ཞུ་བ་ཅིན་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ནཱ་བུ་གིས་ཐོ་བཀོད་མཛད་དགོ་པའི་རིགས་སི་པི་ཨེམ་ཨེསི་ལོ་བི་ཨེམ་ཨེསི་རེ་ཇིས་ཊེ་ཤཱན་ལོ་ཟེར་མི་འདི་ཚུ་ཏེ་ནཱ་བུ་གིས་མཛད་དེ་ར་འོང་པ་ཅིན་ཏེ་སྟབས་མ་བདེཝ་འདི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ཐུགས་ཚ་གྱང་བཞེས་བཞུགས་བཞུགསཔ་འོང་། ང་བཅས་ད་མི་སེར་ཨིན་འབྲི་ལྷག་ཤེས་ཡོན་གྱི་ཡོན་ཏན་མེད་མི་དེ་ཚུ་འབད་མི་ཚུགས་ནི་མས་ཟེར་ཐུགས་བསམ་བཞེས་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ནཱ་ད་ལྟོ་འགོ་བཙུགསཔ་ད་ལུ་ཏེ་ང་བཅས་ཀྱིས་ད་བདེ་སྲུངཔ་སྦེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་སྦྱོང་བརྡར་འབད་དེ་གིས་སྦེ་ཏེ་ལམ་སྟོན་ད་ག་ཏེ་ལས་ཕར་འགྱོ་ནི་ཨིན་ན་ག་ཅི་ལས་ག་ཅི་འབད་དགོ་ག་ཏེ་འདི་ཚུ་ཡང་ང་བཅས་ཀྱིས་ནཱ་བཞག་སྟེ་གིས་སྦེ་ཡོད། ཏེ་སྟབས་མ་བདེཝ་ག་དེ་མི་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ད་རྒྱལ་གཞུང་འབྲུག་གི་འགག་སྡེ་གི་ཧོངས་ལས་འབད་དེ་འབད་རུང་མི་མང་གིས་ཨ་ནེམ་ཅིག་ར་མཛད་ད་པ་ཅིན་ཏེ་ང་བཅས་ལུ་ཡང་ཏེ་ལཱ་འབདཝ་ད་ཡང་སྟབས་བདེ་ཏོག་ཏོ་ང་བཅས་ལས་འཛིན་འདི་ཚུ་ལུ་ཡང་སྟབས་བདེ་ཏོག་ཏོ་ཏེ་ནཱ་བུ་གི་ཞབས་ཏོག་འབད་རུང་ཏེ་ང་བཅས་ཀྱིས་ཐོགས་ཆགས་མེད་པར་ཕུལ་ཚུགས་ནི་ཨིན་མས། ཏེ་ད་མཇུག་ར་ཏེ་ད་སྒོ་ར་འདི་བཏང་འབད་བའི་སྐབས་ལས་ཏེ་ང་བཅས་ཀྱི་ལཱ་དང་ལས་རིམ་འདི་ཚུ་ང་བཅས་ར་གིས་མནོ་དོ་བཟུམ་འཆར་གཞི་བརྩམ་དོ་བཟུམ་སྦེ་ར་ཏེ་འགྱོ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ལཱ་ཡང་ཏེ་དེ་སྦེ་ར་འབད་འབད་མི་མང་གི་ཞབས་ཏོག་འདི་ཏེ་ཐོགས་ཆགས་མེདཔ་སྦེ་ར་ཕུལ་གེ་ཟེར་ཞུ་ནི་སྦེ་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་ད་རེས་ནཱ་གསུམ་གྱི་ཁ་ཐུག་ལས་ད་རེས་ང་བཅས་ནཱ་གི་ད་ལམ་ལུགས་གསརཔ་དང་འདི་ཚུ་གི་སྐོར་ལས་ཏེ་ངོ་སྤྲོད་འདི་ཚུ་མ་བཏུབ་བཏུབ་སྦེ་གསུངས་གནང་། དེ་ནང་དོན་ཉིད་ལས་ཏེ་ང་བཅས་ར་མི་སེར་གྱི་ཐུགས་ཁར་བསྣམ་དགོཔ་དང་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་དགོ་པའི་གི་ཞུ་བ་འདི་ཚུ་ཕུལ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ང་བཅས་ནཱ་ལས་རིམ་ཕུལ་སའི་ས་གོ་འདི་ཕུན་ཚོགས་གླིང་གི་ད་ཁྲོམ་གྱི་སྦུག་ལས་ར་ཨིན། ད་དེ་སྦེ་ལས་རིམ་ཕུལ་དགོ་མི་འདི་གཙོ་བོ་ར་ད་ད་ལྟོ་ནཱ་ང་བཅས་ཀྱི་རྒྱབ་ཁར་ཡོད་མི་འདི་ཏེ་ང་བཅས་ར་ཕུན་ཚོགས་གླིང་གི་ཏེ་ཕྱི་མི་ནང་འཁོད་ཀྱི་ཡིག་ཚང་ཟེར་རུང་འདྲ་ད་ནཱ་སྒོ་ར་ཨིན་མས་ལགས། གཙོ་བོ་ར་ད་ཨ་ནི་སྒོ་རའི་ནང་ལས་ང་བཅས་ར་མི་ཐོན་འཛུལ་འབད་སའི་གི་ས་གོ་འདི་ནང་ལུ་ད་ད་རེས་གསརཔ་སྦེ་ཏེ་ཧེ་མ་ང་བཅས་ར་རྒྱལ་ཁབ་ནང་མེད་པའི་གི་ཏེ་ལམ་ལུགས་གསརཔ་ཅིག་གཞི་བཙུགས་འབད་འབདཝ་ད་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་མཁྱེན་དགོཔ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཚུ་གི་ད་ང་བཅས་ར་མི་སེར་ལུ་གོ་བརྡ་སྤེལ་ནི་གི་དོན་ལུ་སྦེ་ཏེ་ལས་རིམ་འདི་ཏེ་ད་རེས་ང་བཅས་གྲོས་བསྡུར་གྱི་ལས་རིམ་བཟུམ་ཅིག་སྦེ་དེ་སྦེ་ཕུལ་མི་འདི་འདི་གིས་མ་དོ་བར་སྦེ་ང་བཅས་ཀྱི་ཁ་ཐུག་ལས་གནས་ཚུལ་ལས་དང་ད་རེས་གཞན་དང་གཞན་ཡང་ད་ནང་ན་གི་བྱ་སྒོ་གི་རིམ་པ་འདི་ཚུ་ག་ཅི་ཡོད་ག་འདི་ཚུ་གི་ལས་རིམ་འདི་ཚུ་ཡང་ཏེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་ལགས། ད་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ཕུན་ཚོགས་གླིང་ལུ་ཏེ་ཚོང་འགྲེམས་འཐབ་སྟེ་འབད་རུང་འདྲ་དེ་ལས་ཏེ་ང་བཅས་ར་ནང་མི་བཟའ་ཚང་ཚུ་འཁྱིད་དེ་གིས་སྦེ་ཏེ་ནཱ་ལས་ཕར་ཏེ་གནམ་དགུན་གྱི་དུས་ཚོད་འབད་རུང་འདྲ་གཞན་དང་གཞན་གྱི་དུས་ཚོད་ཁར་ལུ་ནཱ་འཛོམས་འགྱོ་བ་ཅིན་ཏེ་མགུ་འཐོམས་ཏེ་མི་ལུས་ནི་གི་དོན་ལུ་སྦེ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ལས་རིམ་འདི་དེ་སྦེ་ཕུལ་ཡི་ཟེར་ཞུ་ནི། ཏེ་ལས་རིམ་འདི་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རིན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISO་གི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50་ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022་དང་2023་ལོ་ཡི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་21་ཕྱི་རུ་ཆུ་ཚོད་3་གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་100་2་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8་པའི་ཚེས་14་དང་15་སྤྱི་ཟླ་10་པའི་སྤྱི་ཚེས་8་དང་9་ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་པོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་ དགེ་སློང་ཞལ་གྲངས་150་ལྷགཔ་ཅིག་གིས་བསྟན་བཅོས་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17659541་དང་77892664་ཡང་17613225་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁག་པ་གི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཕྱི་ཟླ་10་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བདག་སྐྱོང་དང་གཅིག་ཁར་05358200་དང་ཡང་17859480་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12་པའི་སྤྱི་ཚེས་30་ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569་དང་17884057་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་02-322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10་པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10་པའི་སྤྱི་ཚེས་12་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་ཆུ་ཚོད་7་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་བཞུགས་པའི་ཨ་ས་ཧི་ཀི་ལཱས་སྤྱི་ཚོགས་ཀྱིས་སྤྱི་ལོ་2022་ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་གི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་བཟོ་ཡོད་མི་གློག་སྨན་བཞི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་བཞུགས་པའི་ཨ་ས་ཧི་ཀི་ལཱས་ཕའུན་ཌེ་ཤཱན་ཟེར་མི་སྤྱི་ཚོགས་ཀྱིས་སྤྱི་ལོ་2022་ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་གི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། ཏེ་གཟེངས་བསྟོད་དེ་ཡང་ སྤྱི་ཟླ་འདི་གི་སྤྱི་ཚེས་5གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་གནང་ཡི། གཟེངས་བསྟོད་ཀྱི་རྟེན་འབྲེལ་འདི་ཁར་ཇ་པཱན་གྱི་མི་དབང་རྒྱལ་པོའི་སྲས་དང་མི་དབང་རྒྱལ་པོའི་སྲསམོ་ཚུ་གིས་གྲལ་ཁར་གནང་བའི་ཁར་གཞུང་གི་འགོ་དཔོན་ཚུ་དང་ཇ་པཱན་གྱི་ཚན་རིག་ལས་སྡེའི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་འདི་ཡང་མི་དབང་མཆོག་གིས་མཐའ་འཁོར་ཉམས་སྲུང་ནང་ལུ་ཕྱག་ལཱ་མཛད་ཡོད་མི་དང་རྒྱལ་ཁབ་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་མཛད་གནང་ཡོད་མི་ལུ་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་བཞེས་གནང་མི་དང་འབྲེལ་མི་དབང་རྒྱལ་པོའི་སྲསམོ་མཆོག་གིས་གསུངས་མི་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟེངས་བསྟོད་འདི་བཞེས་ནི་སྦེ་ཐུགས་ཐག་བཅད་མི་འདི་ཡང་ཁོ་རའི་ཁ་ཐུག་ལས་མཐའ་འཁོར་གྱི་དཀའ་ངལ་སེལ་ནི་ནང་ཕྱག་ལཱ་གནང་ཡོད་མི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་ནི་དེ་གིས་མེན་པར་ཏེ་འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ལུ་གུས་བཏུད་བཟུམ་ཅིག་འབདཝ་ལས་བཞེས་གནངམ་ཨིན་ཟེར་གསུངས་ཏེ་ཡོད་ཟེར་ཨིན་མས། ཏེ་གཞི་ཚོགས་འདི་གིས་ལོ་ལྟར་བཞིན་དུ་ར་གཟེངས་བསྟོད་འདི་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་གཞན་མི་གཅིག་འདི་ཡུ་ཨེསི་ལས་ཨིན་མི་མཁས་དབང་སི་ཊི་ཝེན་ཀར་པེན་ཊར་ཨིན་མས། ཇ་པཱན་གྱི་མི་དབང་རྒྱལ་པོའི་སྲས་ཨ་ཀི་ཤི་ནོ་དང་བློན་ཆེན་ཀི་ཤི་ད་ཕུ་མི་ཡོ་དེ་ལས་གཞན་འགོ་དཔོན་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་བཞེས་གནང་མི་ལུ་བཀྲ་ཤིས་བདེ་ལེགས་ཕུལ་ནུག། བསམ་གྲུབ་ལྗོངས་མཁར་ལུ་ལྷམ་བཙེམ་མི་ཚོང་པ་ཅིག་གིས་ཏེ་ཁོ་རའི་ཚོང་མགྲོན་པ་ཚུ་ཁོ་ར་འབད་སར་འོང་བཅུག་ནི་གི་དོན་ལུ་ཐབས་ཤེས་ཡོད་ཚད་ཅིག་བཏོན་དོ་ཡོདཔ་ཨིན་མས། ཏེ་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་ལུ་བསམ་གྲུབ་ལྗོངས་མཁར་ལུ་མི་མང་ཤོས་ཅིག་གིས་ར་ཉོ་ཚོང་རྐྱབ་པར་ས་མཚམས་ཕར་ཁར་འགྱོ་དོ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ལྷམ་བཙེམ་ཁང་དང་པ་དེ་སྐལ་བཟང་འཇིགས་མེད་ཀྱིས་ན་ཧིང་སྒོ་ཕྱེ་ནུག། ཏེ་ས་མཚམས་ཚུ་ལོག་སྟེ་སྒོ་མ་ཕྱེ་ཚུན་ཚོད་ཁོ་གི་ཚོང་ལཱ་དེ་ལེགས་ཤོམ་འགྱོ་སྟེ་འོང་འབབ་ཡང་ཨུ་ཏོ་ཏོ་སྦེ་བཟོ་ཚུགས་ནུག། དེ་ཁར་ཁོ་གིས་ཉིནམ་རེ་ནང་ལུ་དངུལ་ཀྲམ་2000སྐོར་ཆ་རེ་ཐོབ་དོ་ཡོདཔ་ཨིན་རུང་ད་རེས་འོང་འབབ་དེ་དངུལ་ཀྲམ་500ལུ་མར་ཕབ་སོང་ནུག། ཏེ་ཚོང་མགྲོན་པ་ལེ་ཤ་འོང་བཅུག་ནི་གི་དོན་ལས་སྐལ་བཟང་གིས་གོང་ཚད་ཚུ་ཡང་མར་ཕབ་སྟེ་སྦེ་ས་མཚམས་ཕར་ཁ་གི་གོང་དང་འདྲན་འདྲ་སྦེ་བཟོ་ནུག། མི་ཚུ་ས་མཚམས་ཕར་ཁར་འགྱོ་དོ་ཡོདཔ་ཨིན་རུང་ང་གི་ཚོང་ཁང་འདི་སྒོ་བསྡམ་ནི་གི་མནོ་བསམ་ར་མེད། ཏེ་ས་མཚམས་ཕར་ཁའི་ལྷམ་བཙེམ་ནི་ཚུ་དང་འདྲན་འདྲ་འབད་ནི་ཨིན། ང་གིས་གོང་ཚད་ཚུ་ཡང་རྒྱ་གར་གྱི་གོང་ཚད་དང་འདྲན་འདྲ་སྦེ་བཟོ་སྟེ་ཡོད། ཧེ་མ་འབད་བ་ཅིན་ལྷམ་བཙེམ་ད་ལུ་ཏི་རུ་250དང་ཀྲེབ་ཀྲེམ་བཙེམ་ད་ལུ་ཏི་རུ་150དེ་ལས་ལྷམ་ལྕགས་ལྟེམ་ད་ལུ་ཏི་རུ་50སླབ་ཨིན། ད་རེས་ལྷམ་ལྕགས་ལྟེམ་ད་ལུ་ཏི་རུ་40དང་ལྷམ་བཙེམ་ད་ལུ་ཏི་རུ་180དེ་ལས་ཀྲེབ་ཀྲེམ་ཨིན་པ་ཅིན་ཏི་རུ་100སྦེ་བཙེམ་ཨིན། ཁྲོམ་དེ་ཁར་སྡོད་མི་ཚུ་གིས་འབད་བ་ཅིན་ཁོང་ལུ་ཞབས་ཏོག་ཚུ་ཡིད་ངེས་ཐིང་ངེ་སྦེ་དགོ་པའི་ཁར་གོང་ཚད་ཡང་རིན་ཏོག་ཏོ་སྦེ་དགོ་ཟེར་ཨིན་མས། མ་པ་ཇུ་ཏ་བཙེམ་ནི་གི་གོང་ཚད་འབད་བ་ཅིན་མར་ལུ་ཨ་ཙི་ཙི་འཇམ་བཟུམ་ཅིག་མཐོང་སྦེ་ཏེ་མི་འདི་ཚུ་མ་ལྟ་བཅུག་མི་ནི་དེ་འདི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནང་འཁོད་ནང་འབད་རུང་ཏེ་རྒྱ་གར་གྱི་ཅོག་ར་འཐདཔ་སྦེ་ཏེ་གོང་ཚད་འདི་འདྲན་འདྲ་སྦེ་ར་ང་བཅས་ནང་འཁོད་ནང་ཡང་དེ་སྦེ་བཙེམ་སྦེ་ཞབས་ཏོག་འདི་ཚུ་བྱིན་པ་ཅིན་ཏེ་ང་བཅས་འབྲུག་གི་མི་འདི་ཚུ་ཕྱི་ཁར་འགྱོ་དགོཔ་ཅིག་མེད་ཟེར་ཞུ་ནི་ལགས། ནང་འཁོད་ནང་ར་ཏེ་བཏུབ་པས་ཟེར་ཞུ་ནི་ལགས། གོང་ཚད་ལུ་ཁྱད་པར་ག་ནི་ཡང་མེདཔ་ལས་ང་གིས་འབད་བ་ཅིན་མི་ཚུ་ལྷམ་བཙེམ་པར་རྒྱ་གར་ལུ་མི་འགྱོ་དོ་འོང་ཟེར་མནོཝ་མས། ཏེ་ཞབས་ཏོག་འདི་ནང་འཁོད་ལས་ར་ལེན་པ་ཅིན་དྲག་ནི་མས། དེ་བཟུམ་མའི་སྟབས་མ་བདེཝ་ཚུ་ཡོད་དེ་འབད་རུང་སྐལ་བཟང་གིས་རྒྱབ་བཤུད་མ་རྐྱབ་པར་ཁོ་རའི་ཚོང་མགྲོན་པ་ཚུ་ལུ་བློ་གཏད་ཚུགས་པའི་ཞབས་ཏོག་བྱིན་ཐབས་ལུ་ལྷམ་བཙེམ་ནི་གི་འཕྲུལ་ཆས་ཚུ་བཙུགས་ཏེ་ཁོ་རའི་ཚོང་ཁང་འདི་རྒྱ་སྐྱེད་གཏང་ནི་གི་འཆར་གཞི་འདུག། ང་གིས་ལྷམ་བཙེམ་ནི་འཕྲུལ་ཁང་ཅིག་ཉོ་ཞིནམ་ལས་འཚེམ་ཁང་གི་ས་གོ་སྦོམ་ཅིག་འཚོལ་ནི་སྦེ་ཨིན། ཏེ་ལྷམ་རྙིངམ་ཚུ་གི་ལྷམ་ཐེ་རྒྱག་ནི་འཕྲུལ་ཆས་ཅིག་ཡང་ཡོདཔ་ལས་དེ་ཡང་ཉོ་ནི་གི་རྩིས་རྐྱབ་དོ། འབྲུག་མི་མང་ཤོས་ཅིག་གིས་ལྷམ་བཙེམ་ནི་གི་ལཱ་ལུ་དང་འདོད་མི་བསྐྱེད་དོ་ཡོདཔ་ཨིན་རུང་སྐལ་བཟང་གི་དོན་ལུ་འབད་བ་ཅིན་རིག་རྩལ་ཡོད་པའི་ཁར་ཁོ་རའི་དག་སྣང་ར་ལྷམ་བཙེམ་ནི་ནང་འབདཝ་ལས་འཚོ་བ་ཡང་དེ་ལུ་བརྟེན་ཏེ་སྦེ་སྐྱོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མོང་སྒར་དང་ལྷུན་རྩེ་གི་གཞུང་ལམ་ཁར་ས་གནས་རྡོ་རྗེ་ལུང་ལུ་ཀུ་རི་ཆུ་གུ་ལས་ཟམ་རྐྱབ་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་མོང་སྒར་རྩ་མང་རྒེད་འོག་གི་མི་སེར་ཚུ་ས་གནས་དེ་ནང་ཟམ་ཅིག་རྐྱབ་ནི་ལུ་སྒུག་སྟེ་ལོ་ལྷག་སྟེ་འདུག། ཏེ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་ས་གནས་དེ་ནང་ཟམ་ཅིག་རྐྱབ་ནི་སྦེ་ཁས་བླངས་འབད་ནུག། ད་རེས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྩ་མང་རྒེད་འོག་གི་མི་ཚུ་གིས་ཁོང་རའི་སྣུམ་འཁོར་ཚུ་ས་གནས་རྡོ་རྗེ་ལུང་ལུ་བཞག་དགོཔ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ས་གནས་དེ་ནང་ལས་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་སྟེ་རྒེད་འོག་གི་ཚ་ཚུན་ཚོད་དུས་ཡུན་ཆུ་ཚོད་2ལྷགཔ་ཅིག་རྐང་སྟོང་སྦེ་འགྱོཝ་ཨིན་མས། མི་ཚུ་གིས་སླབ་མིའི་ནང་ད་རེས་གཞུང་གི་གནས་ཡུན་ཡང་རྫོགས་རན་དོ་ཡོདཔ་ལས་ཁས་བླངས་དེ་ཁས་བླངས་ཅིག་སྦེ་ར་ལུས་ནི་མས་ཟེར་བཤད་ཅི། ད་ལྟོ་གི་གཞུང་སྐྱོང་མི་གི་ཁས་བླངས་ཡང་ཨིན་པའི་གུ་ལུ་ཏེ་དུས་མིན་བཙག་འཐུ་གི་སྐབས་ལུ་ཏེ་འཐུས་མི་མོ་ར་གིས་ལོག་སྟེ་ར་ཏེ་ད་ཟམ་འདི་རྐྱབ་ནི་སྦེ་ར་ཨ་ནི་སྦེ་ཞལ་གྱིས་བཞེས་བཞིན་དུ་ཏེ་ད་ང་བཅས་མི་སེར་ཚུ་རེ་བ་རེ་བཟུམ་ཅིག་བསྐྱེད་དེ་གིས་ ཏེ་ཡོད་པའི་གི་ནང་ལས་ཏེ་ཁ་ཙ་ཅིག་ཁར་མོ་ར་ནཱ་རྒེད་འོག་གི་ལྟ་སྐོར་ནང་བྱོནམ་ད་ལུ་ཏེ་དེ་འཕྲོ་མཐུད་དེ་ར་འབད་ནི་ཨིན་ཟེར་མི་ཅིག་ཨ་ནི་སྦེ་ང་བཅས་མི་སེར་ལུ་དེ་སྦེ་གསུངས་དེས་ཟེར་ཞུ་ནི་ཨིན་ལགས། གཞུང་མ་རམ་པའི་སྔ་གོང་ལས་ཁོང་གིས་ཏེ་ཟམ་ཅིག་རྐྱབ་བྱིན་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། མོ་འདི་ད་དགོངསམ་ཞུ་ནི་རིན་ཆེ་ཟེར་མནོ་སྟེ་ང་བཅས་ད་ཚ་ང་བཅས་མི་སེར་འདི་ཚུ་གནམ་མེད་ས་མེད་ཚ་གྱང་ལང་ཡི་ལགས། ཏེ་ཚ་གྱང་ལང་སྦེ་ཏེ་ལ་ལུ་ཅིག་འདི་ཀོལ་རྐྱབ་སྦེ་ཞུ་ནུག་ལགས། ཏེ་མོ་ཁ་ཙ་ཁ་ཉིནམ་ཨིན་ལགས་ནཱ་བྱོནམ་ད། དེ་ལས་མོ་ཡང་ཚ་གྱང་ཏེ་ང་བཅས་ཟམ་འདི་ག་དེ་སྨོ་ཏེ་ཟམ་འདི་ཁྱེད་མགྱོགས་པ་ར་རྐྱབ་ནི་ཟེར་སླབ་སྟེ་ད་ཟམ་པ་ལྕགས་རྐྱངམ་ཅིག་ལྷོད་སྦེ་ཟམ་པ་རྐྱབ་ནི་མིན་འདུག་ཟེར་སླབ་ཅི། ཏེ་ཟམ་པ་འདི་ག་དེ་འབད་རུང་ཁག་ཆེ་ནི་མས་ཟེར། ད་ནཱ་ལས་ཕར་སྐོར་ར་རྐྱབ་སྦེ་འགྱོ་བ་ཏེ་ནཱ་ལས་མར་འདི་ཨ་ཙི་ཅིག་ནཱ་ལས་མར་དྲག་སྦེ་ཁ་ཙ་འབད་རུང་ར་ཏེ་ག་རེ་མ་ཁུག་འབད་རུང་ར་ནཱ་ལས་མར་ཡང་ཨ་ཙི་ཅིག་ཨ་ནི་འབད་ནི་མས་ཟེར་ཞུ་ཡི་ལགས་མོ་ལུ། ང་རའི་ཁ་ཐུག་ལས་འབད་བ་ཅིན་མ་པ་ཨ་ནི་ཟམ་འདི་རྐྱབ་ཚུགས་པ་ཅིན་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཐ་ན་ཏེ་ང་བཅས་རྩ་མང་གི་མི་སེར་རྐྱངམ་ཅིག་མེན་པར་ཡར་ལྷུན་རྩེ་གི་མི་སེར་འདི་ཚུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་དུས་ཡུན་ཁོང་འདི་ཚུ་ད་དུས་ཡུན་ཚང་ནི་འབད་དེ་ལགས། ད་ལོ་ལྔ་ཚང་ནི་འབད་དེ་ད་འགོ་བཙུགས་ནི་མེད་ནི་འདི་གིས་ད་ང་བཅས་མི་སེར་འདི་ཚུ་ལུ་ད་ལོག་ཨ་ནི་ཟམ་འདི་འགོ་མི་བཙུགས་ནི་ན་ཟེར་མི་གི་ཚ་གྱང་ཅིག་འདི་ལངམ་མས་ཟེར་ཞུ་ནི་སྦེ་ཨིན་ལགས། དེ་ལུ་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་སླབ་མིའི་ནང་ད་རེས་ཟམ་རྐྱབ་ནི་ལུ་ཕྱི་སོང་མི་འདི་ཡང་གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་གིས་ཟམ་འདི་མ་རྐྱབ་པའི་ཧེ་མ་མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འཆར་གཞི་བརྩམ་དགོཔ་ཐོན་ནི་འདི་གིས་ཨིན་ཟེར་བཤད་ཅི། གཅིག་འདི་སྟབས་མ་བདེ་མི་འདི་ད་ལྟོ་ཏེ་གངས་སྐོར་ལ་དང་ཏེ་ཡར་ལྷུན་རྩེ་ཚུན་ཚོད་ཀྱི་ལམ་རྒྱ་སྐྱེད་རྐྱབ་ནི་གི་ལས་འགུལ་འདུག་ཤུ་མམ་གྱི་ལོ་ནང་། ད་ང་བཅས་ཀྱི་གཞུང་གི་ཁ་ཐུག་ལས་ཞབས་ཏོག་ལྷན་ཁག་གི་ཁ་ཐུག་ལས་ག་དེ་སྦེ་ཐུགས་ཐག་བཅད་ཅི་ཟེར་ན་ཧེ་མ་ར་ཏེ་ལམ་རྒྱ་སྐྱེད་འགོ་བཙུགསཔ་ད་ཧེ་མ་ལས་ར་ཨ་ནི་ཟམ་འདི་གི་ས་གོ་ནང་ལུ་ལམ་རྒྱ་སྐྱེད་རྐྱབ་ནི་ལགས། དེ་ལས་ཨེ་པྲོཆ་རོཌ་འདི་རྐྱབ་ནི་ལགས། དེ་ལས་རྐྱངམ་ཅིག་ཟམ་འདི་རྐྱབ་ནི་གི་ཨ་ནི་འབདཝ་ད་དུས་ཅི་རྩིས་ལོ་མཇུག་བསྡུ་ཁམས་ལུ་འདི་ཏེ་ཟམ་འདི་ཡང་ཏེ་འགོ་བཙུགས་ཚུགས་པའི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལམ་སེལ་ལས་ཁུངས་ཀྱིས་ཡང་སྤུ་ན་གཙང་ཆུ་ལས་ཟམ་གྱི་ཅ་ཆས་རྙིངམ་ཚུ་རྡོ་རྗེ་ལུང་གི་ཉེ་འདབས་ལུ་བསྐྱལ་ཏེ་འདུག། གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཤད་མིའི་ནང་རྡོ་རྗེ་ལུང་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ས་གོ་དེ་ནང་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པ་ཅིན་ལྷུན་རྩེ་དང་ཐིམ་ཕུག་གི་བར་ན་ལམ་ཐག་འདི་ཀི་ལོ་མི་ཊར་32གྱི་ཐུང་ཀུ་འགྱོ་ནི་ཨིནམ་ལས་འགྲོ་འགྲུལ་གྱི་དུས་ཡུན་ཡང་ཆུ་ཚོད་1དེ་ཅིག་གིས་མར་ཕབ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་ཐུགས་ལེན་འབདཝ་ཨིན། ནང་པའི་ཆོས་ལུགས་འཛིན་མི་ཚུ་ལུ་མི་སྡེའི་ལྷ་ཁང་འདི་མེད་ཐབས་མེདཔ་ཅིག་འབདཝ་ལས་ཏེ་དེ་ནང་དད་མོས་ཅན་ཚུ་གིས་གསོལཝ་བཏབ་ནི་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་རྩི་རང་ལུ་དུང་ལ་སྒང་རྒེད་འོག་གི་མི་སེར་ཚུ་གིས་ལོ་ལས་བཅད་དེ་རྒེད་འོག་གི་ལྷ་ཁང་ཅིག་ལོག་བཞེངས་པའི་རེ་བ་བསྐྱེད་དེ་སྒུག་སྡོད་མི་དང་བསྟུན་ད་རེས་ཐོག་གཅིག་འབད་མི་ལྷ་ཁང་ཅིག་བཞེངས་པའི་བསྒང་ལྷོདཔ་ལས་སེམས་དགའ་སྟེ་འདུག། ཏེ་ལྷ་ཁང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་བཞེངས་ཚར་བའི་རེ་བ་བསྐྱེདཔ་ཨིན་མས། ལྷ་ཁང་འདི་ཡང་ཧེ་མ་ལྷ་ཁང་རྙིངམ་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ད་ད་ལྟོ་ཚུན་ཚོད་ལཱ་བརྒྱ་ཆ་60ལྷགཔ་ཅིག་འབད་ཚར་ཏེ་འབད་འདུག། ཏེ་ལྷ་ཁང་རྙིངམ་འདི་ཡང་སྤྱི་ལོ་2011ལུ་ས་ཡོམ་གྱིས་སྦེ་ཉམས་ཆག་ཤོར་ཡོདཔ་ཨིན་མས། ཏེ་ཕྱག་འཚལ་ས་གི་རྟེན་ཅིག་ཡང་མེད་པར་ནཱ་བློ་བཟང་རྫོང་ཁག་ནང་ལས་ཨ་ནི་བཟུམ་ལྷ་ཁང་ཅིག་བཞེངས་ལམ་ཅིག་བཀལ་གནང་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལྷ་ཁང་འདི་གནམ་མེད་ས་མེད་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་མི་ཤི་རྐྱེན་རེ་བྱུང་དགེ་བ་དགེ་རྩ་རེ་འབད་རུང་ག་ཅི་འབད་རུང་ང་བཅས་ནཱ་ལྷ་ཁང་ཅིག་ཡང་མེད་པར་ཏེ་ག་ར་ཨ་ནི་དགེ་བ་བཏང་རུང་ག་ཅི་འབད་རུང་ཁྱིམ་ནང་ལས་ཕར་འབད་དགོཔ་ལ་ལུ་ཁྱིམ་ཆུང་ཀུ་ཨ་ནི་བཟུམ་འདི་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་ལགས། ལྷ་ཁང་འདི་བཞེངས་མ་ཚར་ཚུན་ཚོད་ང་བཅས་ཀྱིས་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཚུ་སྒྲུབ་ནི་ནང་ལཱ་ཁག་བཏང་ནི་ཨིན་མས། ཨིན་རུང་ལྷ་ཁང་འདི་བཞེངས་ཚར་བའི་སྒང་ལས་ང་བཅས་ལུ་ཆོས་ཕྱོགས་ཀྱི་ལས་རིམ་ག་ཅི་བཟུམ་ཨིན་རུང་འགོ་འདྲེན་འཐབ་ནི་ནང་ཕན་ཐོགས་སྦོམ་འབྱུང་། ལྷ་ཁང་འདི་བཞེངས་ཚར་བའི་སྒང་ལས་རྫོང་ཁག་འདི་ནང་གི་རྒེད་འོག་12ག་ར་གི་ནང་ལུ་བླམ་དང་ལྷ་ཁང་རེ་རེ་འོང་ནི་ཨིན་མས། ས་ཡོམ་གྱི་རྐྱེན་ངན་འདི་གིས་སྦེ་ཨ་ཙི་ཅིག་ཏེ་སྟབས་མ་བདེཝ་ཐོན། ཏེ་གཉིས་པ་སོངམ་ད་ང་བཅས་ཀྱིས་ཆོས་ཕྱོགས་ཀྱི་ལས་རིམ་འབདཝ་ད་ལུ་ཏེ་ཧེ་མ་གི་ཏེ་བཟོ་བཀོད་འདི་གིས་དུམ་གྲ་ཅིག་སྟབས་མ་བདེ་ཁག་ཁ་ཅིག་ཡོད་པས་ལགས། ཏེ་ཨ་ནི་ཅིག་སྦེ་དེ་སྦེ་ར་ཞབས་ཏོག་ཅིག་འབད་འབད་བ་ཅིན་ཏེ་ལྟ་མ་ཚེས་བཅུ་རེ་བཟུང་སྟེ་ང་བཅས་ར་ནཱ་ཏེ་སྤྱི་འོག་སྐོར་ར་སྐོར་ར་སྦེ་ཚེས་བཅུ་བཟུང་ནི་ཡོད་པ་ལགས། ཏེ་ཨ་ནི་སྒང་ལུ་ལྟ་མ་གེགས་སེལ་ག་དེམ་ཅིག་འབད་རུང་ཏེ་མི་སེར་འདི་ཚུ་ལུ་ཡང་ཏེ་ལྟ་མ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཟེར་མནོ་སྦེ་འབད། རྒེད་འོག་བདག་སྐྱོང་གིས་ལྷ་ཁང་གསར་བཞེངས་ཀྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་12དེ་ཅིག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་ཟོག་ཡོད་མི་གློ་སྨན་བཞི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་དེ་ཡོདཔ་ད་དེ་ཡང་གེམ་བི་ཡ་ལུ་མཁལ་རྡོག་གི་སྟབས་མ་བདེཝ་ཐོན་ཏེ་ཨ་ལོ་66ཤི་ཡོད་མི་གུ་ཞིབ་དཔྱད་འབད་བའི་ཤུལ་ལས་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ཨ་ལོ་ཚུ་ཤི་རྐྱེན་བྱུང་མི་དེ་ཡང་སྨན་བཟོ་མི་གི་ལས་སྡེ་མེ་ཌིན་གྱིས་ བཟོ་ཡོད་མི་གི་གློག་སྨན་ཚུ་ནང་ལུ་ཏེ་བཙོག་པ་ཞུགས་ཡོད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཉེན་བརྡ་དེ་ཡང་གློག་སྨན་གྱི་ཐོན་སྐྱེད་བཞི་གུ་འབད་དེ་ཡོདཔ་ད་དེ་ཚུ་ཡང་པྲོ་མེ་ཐ་ཛིན་ཨོ་རལ་སོ་ལུ་ཤཱན་དང་ཀོ་ཕེགསི་མ་ལིན་བེ་བི་ཀཕ་སི་རབ་དེ་ལས་མེ་ཀོཕ་བེ་བི་ཀཕ་སི་རབ་དང་མེག་རིབ་ཨེན་ཀོལཌ་སི་རབ་ཚུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བརྟག་དཔྱད་ཁང་ནང་ལུ་སྦེ་བརྟག་དཔྱད་འབད་བའི་སྐབས་སྨན་དེ་ཚུ་ནང་ལུ་མཁལ་རྡོག་མེདཔ་བཏང་ནི་གི་རྒྱུ་རྐྱེན་ཨིན་མི་ཌའི་ཨེཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་ཚུ་ཚད་ལས་བརྒལ་ཏེ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་དབང་འཛིན་ཚུ་ལུ་མེ་ཌི་ཡན་ལས་སྡེ་གིས་བཟོ་སྟེ་ཡོད་མི་ཐོན་སྐྱེད་དེ་ཚུ་ཁྲོམ་ཁར་བཞག་མ་བཅུག་ཟེར་སླབ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་གློག་སྨན་ཁག་བཞིཔ་དེ་གེམ་བི་ཡ་ལུ་རྐྱངམ་ཅིག་ཐོན་ཏེ་ཡོདཔ་ཨིན་རུང་རྒྱལ་ཁབ་གཞན་ཚུ་ནང་ལུ་བཀྲམ་བཀྲམ་འོང་ཟེར་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ལོ་5་མན་ཆད་འབད་མི་ཨ་ལུ་དག་པ་ཅིག་གློག་སྨན་ཚུ་འཐུང་སྟེ་ཉིནམ་གསུམ་དང་ལྔ་གི་རྒྱབ་ལས་མཁལ་རྡོག་གི་སྟབས་མ་བདེཝ་ཐོན་པའི་སྐོར་ལས་སྙན་ཞུ་ལྷོད་པའི་ཤུལ་གེམ་བི་ཡ་གི་གསོ་བའི་འགོ་དཔོན་ཚུ་གིས་དྲན་པ་བསྟེན་དགོཔ་སྦེ་ཉེན་བརྡ་འབད་ནུག། ཏེ་ད་རེས་རྒྱ་གར་གྱིས་འཛམ་གླིང་གསོ་བའི་ཚོགས་པ་གིས་གློག་སྨན་དེ་ཚུ་དང་གེམ་བི་ཡ་ལུ་ཨ་ལུ་ཤི་མི་གི་བར་ན་འབྲེལ་བ་ཡོད་པའི་སྒྲུབ་བྱེད་ཚུ་སྒུག་པའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་འབྲུག་གི་བཞི་པ་མཆོག་ལུ་ཇ་པཱན་ལུ་བཞུགས་པའི་ཨ་ས་ཧི་གི་ལཱསི་ཧྲིལ་ཚོགས་ཀྱིས་སྤྱི་ལོ་2022་ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་བཟོ་ཡོད་མི་གློག་སྨན་བཞི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཁ་ཐུག་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་12་ཆད་པའི་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལག་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཨ་ལུ་ས་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་14་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལག་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་དེ་བཞིན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རིན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISOགི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50་ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་21་ཕྱི་རུ་ཆུ་ཚོད་3་གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་100་2་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་ རང་ཟླ་8པའི་ཚེས་14དང་15 སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་དུ་སྔ་འགྱུར་བསྟན་པའི་ཤིང་རྟ་ཆེན་པོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541 དང་77892664 ཡང་17613125གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་53820020དང་ཡང་178594800གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་10དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569དང་17884057གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་10དག་ས་ཡི་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ནཱ་ལས་མར་ལུ་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་སྦེ་འདུག་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་ང་བཅས་ར་བཟོ་སྐྲུན་གོང་འཕེལ་བཀོད་ཚོགས་དང་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་དེ་ལས་དེ་བཟུམ་སྦེ་ར་ཞིནམ་ལས་ང་བཅས་ར་གི་ཞབས་ཏོག་ལྷན་ཁག་དེ་ཚུ་གིས་ཏེ་ད་གཙུག་སྡེ་དེ་ཚུ་གི་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་དེ་ནང་ལུ་ང་བཅས་ར་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་ལམ་ལུགས་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ཨ་ནི་ལམ་ལུགས་འདི་གཞི་བཙུགས་འབད་དགོ་པའི་གི་གནད་དོན་དེ་ལས་དེ་བཟུམ་སྦེ་ཞིནམ་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་བའི་གི་དོན་དག་འདི་ག་ཅི་སྟོནམ་ཨིན་ན་དང་དེ་ལས་དེ་བཟུམ་སྦེ་ར་ཞིནམ་ལས་དེ་ཚུ་གི་མཛད་ཆོགཔ་དང་མ་ཆོགཔ་དེ་ཚུ་ག་ཅི་ར་ཡོད་ན་དེ་གི་དོགས་པ་སེལ་ནི་སྦེ་དོན་ལུ་སྦེ་ ནཱ་ལས་མར་ལུ་ལཱ་འགོ་བརྩམས་ཞིནམ་སྦེ་ཕུལ་ནི་འབད་དོ་ལགས། ད་དེ་གི་དོན་ལུ་ང་བཅས་ར་ཞབས་ཏོག་ལྷན་ཁག་གི་ནང་ལས་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ། དེ་ལས་དེ་བཟུམ་སྦེ་གཅིག་ང་བཅས་ར་གི་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ནང་ལས་ཁྲིམས་དོན་འགོ་དཔོན་ཡེ་ཤེས་ཕུན་ཚོགས། དེ་ལས་གཅིག་དོ་རུང་དེ་ནང་ལུ་ང་བཅས་ར་ཐིམ་ཕུག་ཁྲོམ་སྡེ་གི་ནང་ལས་ཏེ་ཐད་ཀར་དུ་འབྲེལ་བ་ཡོད་མི་ཅིག་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ང་བཅས་ར་གི་བཟོ་རིག་གཙོ་འཛིན་འགོ་དཔོན་བཀྲ་ཤིས་ཕུན་ཚོགས་ཁོང་ར་གསུམ་ནཱ་ལུ་བཞུགས་ཏེ་སྦེ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་མར་ང་ནཱ་ཞབས་ཏོག་ལྷན་ཁག་གི་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་སྦེ་འགོ་བཙུགས་ད་དགོ་ནི་མས། ཨ་ནི་འབདཝ་ད་ལུ་ད་རེས་ཀྱི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་འདི་ཏེ་ཚིག་གསརཔ་ཅིག་སྦེ་གོ་དོ་བཟུམ་ཅིག་སྦེ་ཧེ་མ་ཡོད་མི་གི་འདི་ཚུ་ཏེ་ངོས་ལེན་མེདཔ་བཟུམ་མའི་གི་ཚོར་སྣང་རེ་བྱུང་སྲིད་ནི་མས། ད་ཧེ་མ་ཡོད་མི་དང་ད་རེས་ཀྱི་བར་ན་ལུ་དེ་གི་དབྱེ་བ་འདི་ད་མར་ང་སོ་སོ་ལུ་ཞུ་ད་གེ། དང་པ་ར་དེ་གི་ལཱ་འགོ་ཅིག་ག་དེ་སྦེ་བརྩམས་བརྩམསཔ་ཨིན་ན་ངོ་སྤྲོད་ཅིག་ག་ཅི་སྦེ་མཛད་མཛདཔ་ཨིན་ན་གསུང་གནང་ཟེར་བ་ཅིན་ལགས། ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་ཏོག་ལྷན་ཁག་དང་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་མཉམ་འབྲེལ་གྱི་ཐོག་ལས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གི་མཉམ་འབྲེལ་གྱི་ཐོག་ལས་ང་བཅས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་འགོ་བཙུགས་དགོ་མི་འདི་ཡང་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་རྒྱལ་ཁབ་ནང་ལུ་རྒྱལ་ཁབ་རྒྱལ་སྤྱི་གི་རྒྱལ་ཁབ་ག་ཏེ་ར་འབད་རུང་དཔལ་འབྱོར་ལུ་ཕན་ཐོགས་འབྱུང་མི་འདི་གཅིག་འདི་བཟོ་སྐྲུན་གོང་འཕེལ་འདི་ར་ཨིན་ཟེར་ཞུ་ནི་ལགས། འདི་ཡང་ག་ཅི་སྦེ་ཟེར་བ་ཅིན་རྒྱལ་ཡོངས་དངུལ་རྩིས་སྙན་ཞུ་2021མ་གཟིགས་དྲགས་འབད་བ་ཅིན་སྤྱི་ལོ་2020ལུ་ནད་ཡམས་ལས་བརྟེན་པའི་དཔལ་འབྱོར་ལུ་ཐོ་སྦོམ་ཕོག་སྟེ་ཡོད་དེ་གིས་འབད་རུང་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བཟོ་སྐྲུན་གོང་འཕེལ་གྱིས་བརྒྱ་ཆ་9.5དེ་ཅིག་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། དེ་བཟུམ་སྦེ་གཞུང་དབང་དང་ལས་སྡེ་སྒེར་སྡེ་གི་བཟོ་སྐྲུན་ལས་བརྟེན་རྒྱལ་ཡོངས་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་61.9དེ་ཅིག་བཟོ་སྐྲུན་ལས་བརྟེན་ཏེ་ཕན་ཐོགས་བྱུང་ནུག་ཟེར་ཞུ་ནི་ལགས། ཏེ་བཟོ་སྐྲུན་གོང་འཕེལ་གྱི་དེ་བཟུམ་སྦེ་ག་ཅི་སྦེ་ངོས་ལེན་གྲུབ་པའི་གི་བཟོ་སྐྲུན་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་དེ་ཡང་ཁྲོམ་ཚོགས་གོང་འཕེལ་དང་ཁྲོམ་ནང་ལུ་མི་རློབས་ཡར་སེང་ལས་བྱུང་བརྟེན་སྒེར་གྱི་སྤྲིན་ཁྱིམ་དང་བཟོ་སྐྲུན་འབད་དགོ་པའི་གནད་དོན་ཡང་མར་ལེ་ཤ་ཅིག་ཐོན་དགོ་པའི་ཁར་དེ་ནང་ལུ་སྤུས་ཚད་དང་མི་ཡང་ལས་གཡོག་གི་གོ་སྐབས་ཡང་གནམ་མེད་ས་མེད་ཐོན་སྲིད་ནི་མས་ཟེར་ཞུ་ནི་ལགས། ཨིན་རུང་ད་རེས་ཕར་ད་རེས་རྐྱབ་མི་གི་སྤྲིན་ཁྱིམ་འདི་ཚུ་སྒེར་གྱི་སྤྲིན་ཁྱིམ་འདི་ཚུ་སྤུས་ཚད་དང་འདི་ཚུ་མེན་ཟེར་མེན་པར་སྒེར་གྱི་སྤྲིན་ཁྱིམ་འདི་ཚུ་ཁྱད་རིག་དང་དེ་འཕྲུལ་རྒྱུ་མེ་ཀ་ནའི་ཟེ་ཤཱན་འདི་ཚུ་ཡང་ཨ་ཙི་ཅིག་དུམ་གྲ་ཉམས་སོང་ནི་འདི་གིས་སྤུས་ཚད་ཡང་རང་གི་བློ་འདོད་ལྟར་ཐོན་མ་ཚུགས་པའི་ཁར་བཟོ་སྐྲུན་གྱི་གོང་གནས་གནས་པའི་གི་དུས་ཚོད་ཁར་ད་རུང་དུས་ཚོད་ལུ་གྲུབ་མ་ཚུགས་པའི་ལས་བརྟེན་ཏེ་ང་བཅས་འདི་ཚུ་གི་དཀའ་ངལ་ཡོད་བཞིན་དུ་ཞབས་ཏོག་ལྷན་ཁག་དང་མཉམ་འབྲེལ་གྱི་ཐོག་ལས་བཟོ་སྐྲུན་གོང་འཕེལ་བཀོད་ཚོགས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གིས་གཞི་བཙུགས་དགོ་པའི་གནད་དོན་དུམ་གྲ་ཅིག་ཞུ་བ་ཅིན་བཟོ་སྐྲུན་ལས་སྡེ་འདི་ཁྱད་རིག་ལྡན་བཟོ་ནི་གི་ཅིག་ཨིན་ཟེར་ཞུ་ནི་ལགས། Professionalize the construction sector. འཕྲུལ་རྒྱུ་ཡར་དྲག་བཏང་ནི། Promote mechanization ཨིན་ཟེར་ཞུ་ནི་ལགས། བཟོ་སྐྲུན་གྱི་སྤུས་ཚད་ཡར་དྲག་བཏང་ནི། Improve the quality of construction ཨིན་ཟེར་ཞུ་ནི་ལགས། གནས་གོང་ག་དེ་དྲག་དྲག་སྤྱོད་ནི། Cost optimization ཨིན་ཟེར་ཞུ་ནི་ལགས། དུས་ཚོད་ཁར་སྒྲུབ་ནི། Time saving. ལས་གཡོག་གོ་སྐབས་སྤྲོད་ནི་ལགས། Employment opportunities ལགས། འགན་འཁྲི་དང་འགན་ཁུར་འདི་ཚུ་བཀལ་ནི་ཨིན་ཟེར་ཞུ་ནི་ལགས། ལགས། ད་དེ་ནང་ལུ་མ་པ་ད་ད་རེས་ཀྱི་ངོ་སྤྲོད་དེ་བཟུམ་གྱི་ངོས་ལེན་གྲུབ་པའི་གི་ཏེ་བཟོ་སྐྲུན་པ་གི་ངོ་སྤྲོད་འབད་དགོ་པའི་གི་ཏེ་ད་དེ་གི་ཁེ་ཕན་ལེ་ཤ་ར་ཡོད་པའི་གི་ལོ་རྒྱུས་གསུངས་ཏེ་ད་དེ་གི་ཁེ་ཕན་ཚུ་ག་དེ་སྦེ་བྱུང་ཚུགས་ནི་ཨིན་ན་ཅིག་ད་མ་ང་སོ་སོ་སྦེ་ཞུ་ད་གེ། ད་མ་ར་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་དེ་གི་རྒྱབ་ཁུངས་ཅིག་འདི་ནཱ་གིས་ཟེར་ཏེ་ད་ནཱ་ཁྲིམས་དོན་འགོ་དཔོན་གྱི་ཁ་ཐུག་ལས་ད་ཧེ་མ་ཡོད་མི་ཚུ་ངོས་ལེན་མེདཔ་བཟུམ་སྦེ་འགྱོ་ནི་ཉེན་ཁ་འདུག་པ་ལགས། ད་སར་ཊི་ཕའིཌ་བིལ་ཌརསི་ཟེར་ག་ལས་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་ག་ལས་ད་ཧེ་མ་རུ་བཟོ་སྐྲུན་གྱི་ལཱ་འབད་དེ་སྡོད་མི་འདི་ཚུ་འདི་ད་ནཱ་ཕར་ངོས་ལེན་མེདཔ་བཟུམ་སྦེ་ད་ནཱ་ཕར་ལུ་ང་བཅས་ར་གི་ཏེ་ད་ངོས་ལེན་གྲུབ་མི་འདི་ལུ་རྐྱངམ་ཅིག་ར་བཟོ་སྐྲུན་གྱི་ལཱ་འདི་ཚུ་འབད་ཆོག་ནི་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་འདྲཝ་མ་འདྲཝ་བྱུང་སྲིད་ནི་ཉེན་ཁ་ཡང་འདུག། དེ་གི་དབྱེ་བ་ཅིག་ཕྱེ་གནང་དགོ་ནི་མས་ལགས། ད་མ་ལགས། ལགས་སོ། བཀའ་དྲིན་ཆེ་ལགས། དེ་སྦེ་མེན་ཟེར་ཞུ་ནི་ལགས། ད་ང་བཅས་ཀྱི་གཞུང་དབང་གི་བཟོ་སྐྲུན་ལས་སྡེ་ནང་གཟིགས་པ་ཅིན་མཇལ་བ་ཅིན་དང་པ་ར་ང་བཅས་ཀྱི་མཁོ་སྒྲུབ་ཀྱི་ཅ་ལས་རིགས་གྲས་འདི་གིས་དེ་ལས་བཟོ་སྐྲུན་གོང་འཕེལ་བཀོད་ཚོགས་ཀྱི་ཐོ་བཀོད་ཀྱི་ལམ་ལུགས་འདི་ཚུ་བཟོ། དེ་ལས་འདི་དང་ཅོག་ར་འཐདཔ་སྦེ་གཞུང་སྤྱི་ལས་ཁུངས་ཀྱི་ཁ་ཐུག་ལས་རོགས་ད་སྲིད་བྱུས་འདི་ཚུ་བརྩམ་ནི་གི་བཟོ་སྐྲུན་ལས་སྡེ་ནང་ལུ་ཕྱག་ལཱ་ག་དེ་སྦེ་གནང་ན་སྲིད་བྱུས་བརྩམ་ནི་གི་འདི་ཚུ་ག་ར་བཟོ། དེ་ལས་ལཱ་སྤྲོད་མི་ལས་སྡེ་ཁ་ཐུག་ལས་རོགས་ལཱ་འདི་ག་དེ་སྦེ་སྤྲོད་ན་ལཱ་ག་དེ་སྦེ་འབད་ན་ཧིང་སངས་ས་ཚུ་བཟོ་སྟེ་འདུག་པ་ལགས། དེ་འབདཝ་ད་ང་བཅས་སྒེར་སྡེ་གི་བཟོ་སྐྲུན་ལས་སྡེ་ནང་ལུ་ད་ལྟོ་ཨ་ཙི་ཅིག་འདི་ཧིང་སངས་ས་ཅིག་མེད་ཟེར་ཞུ་ནི་ལགས། དང་པ་ཅིག་ལུ་འདི་བཟོ་སྐྲུན་གྱི་ལཱ་འབད་མི་འདི་ཐོ་བཀོད་འབད་དགོཔ་གི་ལམ་ལུགས་ཅིག་མེད། ག་གིས་འབད་རུང་བཏུབ་སྦེ་འདུག་ལགས། ཏེ་གཉིས་པ་ཅིག་འཛོལ་བའི་སྒང་ལས་འདི་ནང་ལུ་ས་ཁོངས་ནང་ལུ་འདི་ཚད་འཛིན་འབད་ནི་དང་དམ་འཛིན་འབད་ནི་གི་འདི་ལམ་ལུགས་འདི་ཚུ་གནམ་མེད་ས་མེད་ཧིང་སངས་ས་མིན་འདུག་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ད་ཨ་ནི་བཟུམ་གྱི་ད་བཟོ་སྐྲུན་གྱི་བཟོ་སྐྲུན་པ་འབད་རུང་ད་ཁྱད་རིག་ཅན་གྱི་བཟོ་སྐྲུན་པ་འབད་རུང་ད་ལག་ཁྱེར་རྐྱངམ་གྱི་བཟོ་སྐྲུན་པ་འབད་རུང་ད་ཏེ་ཨ་ནི་ ཏེ་རེ་གུ་ལེཊ་ཨིང་སྐད་ནང་རེ་གུ་ལེཊ་ཞུ་མི་དམ་སུ་ཅིག་སྦེ་ཏེ་ཧ་ལམ་ཅིག་ཏེ་ཡར་ལས་མར་ག་ཅི་འབད་རུང་བཀའ་སྒྲུབ་དགོཔ་བཟུམ་ཅིག་སྦེ་ཏེ་གཞུང་གི་ལས་སྡེ་གིས་སླབ་མི་འདི་འབད་དགོཔ་བཟུམ་ཅིག་སྦེ་ག་ར་དེ་སྦེ་འགྱོཝ་ད་ཨ་ཙི་ཅིག་ཏེ་རང་ཞབས་ཏོག་ཞུ་མི་མི་འབད་རུང་ཏེ་འདི་ནང་ལས་འབྲུག་གི་མི་སེར་སྤྱིར་བཏང་ལུ་སྟབས་མ་བདེཝ་ཨ་ཙི་འབྱུང་ནི་མས་པ་ལགས། ད་ལཱ་ག་དེ་འབད་ན་མ་ཤེས། ད་ཨ་ནི་ཨ་ནི་འབད་དགོ་ལོ། ཨ་ཕི་དང་འཁྲིལ་ཏེ་འབད་དགོ་ལོ། ཨ་ནི་འབད་དགོ་ལོ་ཟེརཝ་ད་ལུ་ད་ང་བཅས་ཀྱི་འདི་དམིགས་གཏད་འདི་ཨ་ཙི་ཅིག་སོ་སོ་ཨིན་ཟེར་ཞུ་ནི་ལགས། ད་དང་པ་ཅིག་ལུ་ང་བཅས་ཀྱིས་གདམ་ཁ་བཞག་མི་ར་ཨ་ནི་ལགས། གཉིས་པ་ཅིག་ལུ་ང་བཅས་ཀྱི་མི་གི་ཚོར་སྣང་བྱུང་བཅུག་ནི་ཨིན་ལགས། ད་ཨ་ཕི་འབད་བ་ཅིན་ང་ལུ་ཁེབ་ས་འདུག་ཟེར་མི་འདི། ད་ཨ་ནི་བྱུང་བཅུག་ནིའི་དོན་ལུ་ད་ཅི་ངེའི་ད་མཉམ་རོགས་ཀྱིས་ཞུ་དེ་ལགས་ནཱ་ལུ། ད་རོགས་ད་འདི་ངོས་སྦྱོར་ཡོད་པའི་གི་བཟོ་སྐྲུན་པ་གི་ལཱ་འབད་བ་ཅིན་ཏེ་ཁེ་ཕན་ག་ཅི་ར་ཡོད་ག། ད་རོགས་ཁྲལ་གྱི་ཁ་ཐུག་ལས་འབད་རུང་ཁེ་ཕན་ཡོད་པས། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ནི་སྦེ་དེ་ལས་པྲོ་མོ་ཤཱན་འབད་སོང་ད་ལྟོ་ཁོང་གོང་འཕེལ་བཏང་མི་གི་དུས་ཚོད་ནང་ལུ་ཏེ་རོགས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་འབད་བ་ཅིན་ད་འཕྲུལ་ཆས་ཅིག་མར་ལས་ཉོ་བ་ཅིན་དེ་གི་ཁྲལ་གྱི་རྒྱབ་སྐྱོར་འདི་ཚུ་ཕུལ་ནི་གི་ཏེ་རོགས་ཐབས་ལམ་ག་ར་སྒྲིག་སྟེ་འདུག་ཟེར་ཞུ་ནི་ལགས་གཞུང་གི་ཁ་ཐུག་ལས། ད་ཨ་ནི་ཐབས་ལམ་ལོགས་གཅིག་ཁ་ལས་འདི་རྒྱབ་སྐྱོར་འབད་འབད་ར་རྒྱབ་སྐྱོར་འབད་རྒྱབ་སྣོན་འབད་ཡོད་ར་ཐབས་ལམ་སྒྲིག་ར་འབག་པའི་སྒང་ལས་ཏེ་ལོགས་གཅིག་ཁ་ལས་རོགས་ད་རང་གི་ཁྱིམ་འདི་སྒྲིང་ཁྱིམ་འདི་རང་གིས་འགོ་འདྲེན་འཐབ་སྟེ་རྐྱབ་པའི་སྒང་ལས་ཏེ་ད་ལྟོ་གི་ལམ་ལུགས་ཡོད་མི་གནས་པའི་སྒང་ལས་ཏེ་ཁོང་གིས་ད་ས་གོ་གཞན་ཅིག་ཁར་བལྟ་བའི་སྒང་ལས་ལེགས་ཤོམ་སྦེ་མཁྱེན་ནི་མས་པ་ལགས། ད་ཨ་ཕི་འབད་མི་འདི་ར་དྲག་པས་ཟེར། ང་བཅས་ཀྱིས་ཨ་ནི་ཚོར་སྣང་བྱུང་བཅུག་ནི་ཨིན་ལགས། ཡར་ལས་མར་ད་འབད་ར་འབད་དགོ། ཡང་ཅིན་ལོ་གཅིག་རྒྱབ་ཁ་ལས་འདི་ཏེ་ད་ངན་རེངས་གྲུབ་པའི་བཟོ་སྐྲུན་པ་གིས་འབད་ར་འབད་དགོཔ་ཨིན་ཟེར་མི་འདི་ང་བཅས་ཀྱིས་དེ་སྦེ་ཨིམ་པོསི་ཡར་ལས་མར་དེ་སྦེ་ཏེ་བཀའ་གནང་དོ་བཟུམ་སྦེ་ཏེ་དེ་སྦེ་འབད་ནི་གི་ཏེ་དམིགས་གཏད་འདི་མེད་ཟེར་ཞུ་ནི་ལགས། ལགས། ནཱ་བཟོ་རིག་གཙོ་འཛིན་འགོ་དཔོན་བདེ་ཆེན་ནོར་བུ་ལུ་ཞུ་དགོ་ནི་མས། ལཱ་ག་ཅི་ར་འབད་དེ་འབད་རུང་འཆར་གཞི་ག་ཅི་ར་བརྩམས་ཏེ་འབད་རུང་དུས་ཐུང་གི་འཆར་གཞི་འདི་ཚུ་གིས་ཏེ་རྒྱལ་ཁབ་ལུ་ཏེ་ཕུགས་བརྟན་ཏོག་ཏོ་ཅིག་མི་འགྱོ་སྨོ་ཤིག་ལགས། ཤུལ་མ་ཡུན་བརྟན་དང་ལྡནམ་ཅིག་སྦེ་མི་འགྱོ། ཨ་ནི་འབདཝ་ད་ལུ་ག་ཅི་ར་འབད་དེ་འབད་རུང་ཏེ་ད་ཚར་གཅིག་བསྟུན་གྲོས་རེ་རྐྱབ་ཞིབ་འཚོལ་རེ་ལེགས་ཤོམ་སྦེ་མཛད་སྦེ་འབད་དགོཔ་འདི་ཁག་ཆེ། ཏེ་ད་རེས་ནཱ་གིས་གསུངས་དེ་ལགས། ད་སྤུས་ཚད་ལུ་ཁེ་ཕན་ཡོད་ཟེར། དེ་ལས་དེ་བཟུམ་སྦེ་ཁྱད་རིག་དང་ལྡན་པའི་གི་ག་ཅི་ར་འབད་རུང་ང་བཅས་ཀྱིས་ཟད་འགྲོ་མར་ཕབ་འབད་ནི་ལུ་འདི་ག་ཏེ་ལས་ག་དེ་སྦེ་ཤེས་ཤེསཔ་སྨོ་ལགས། ད་ལྟོ་ལཱ་ནི་འགོ་མ་བཙུགས་པས་སྨོ་ཤིག་ལགས། ཏེ་བཙུགས་ནི་གི་ཏེ་ནངས་པ་སྒོ་འབྱེད་འབད་ཞིནམ་ལས་བཙུགས་ནི་གི་འཆར་གཞི་མས། འཆར་གཞི་ར་ད་ལྟོ་འཆར་གཞི་བརྩམ་མི་ག་ལས་ར་ཁེ་ཕན་སྦོམ་སྦེ་ཡོད་པའི་གི་ཞིབ་འཚོལ་ཅིག་ག་ཅི་གུ་གཞི་བཞག་སྟེ་སྦེ་མཛད་དེ་ཡོད་ན་ཟེར་མི་ཅིག་ལགས། ལགས། གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ང་བཅས་ཀྱིས་ཨ་ནི་ངན་ལྷད་གྲུབ་པའི་གི་བཟོ་སྐྲུན་པ་གཞི་བཙུགས་མ་འབད་བའི་སྔོན་མ་ལུ་ལོ་གཅིག་གི་སྔོན་མ་ལུ་ང་བཅས་ཀྱིས་གཞུང་དབང་ལས་སྡེ་དང་སྒེར་གྱི་སྒྲིང་ཁྱིམ་བཟོ་མི་འདི་ཚུ་དང་གཅིག་ཁར་གྲོས་བསྟུན་ལེ་ཤ་ཚར་མང་མང་རབས་ཅིག་ར་འབད་ཡི་ཟེར་ཞུ་ནི་ལགས། འབདཝ་ད་ལུ་ང་བཅས་ཀྱིས་ད་ལྟོ་དཔེ་འབད་ནི་མཉམ་རོགས་ཀྱིས་ཞུ་དོ་བཟུམ་སྦེ་རང་རྐྱངམ་གཅིག་གིས་ཁྱིམ་རྐྱབ་པ་ཅིན་འདི་ནང་ལུ་མཁོ་སྒྲུབ་འབད་དགོཔ་གི་ཏེ་མི་སྟོབས་དགོ་པའི་གི་འཕྲུལ་ཆས་དགོ་པའི་གི་གནད་དོན་བལྟཝ་ད་ལུ་ང་བཅས་ཀྱི་གོང་ཚད་ལས་བལྟཝ་ད་ལུ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་ཁེ་ཕན་འདུག་ཟེར་ཞུ་ནི་ལགས། ངན་ལྷད་གྲུབ་པའི་གི་བཟོ་སྐྲུན་པ་ལུ་སྤྲོད་དེ་གིས་འབད་བ་ཅིན་ད་རེས་འགོ་དང་པ་འབདཝ་ད་ལུ་ཨ་ཙི་ཅིག་ད་ལྟོ་གོང་ཚད་ཀྱི་ཨ་ཙི་ཅིག་གནས་སྟངས་ད་ལྟོ་མི་འདི་ཚུ་གིས་ཨ་ཙི་ཅིག་གོང་ཚད་འདི་ཨ་ཙི་ཡར་དྲག་བཟུམ་སྦེ་ཚོར་ནི་མས། དེ་འབདཝ་ད་ལུ་ཡུན་བརྟན་ལུ་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཡར་རྒྱས་འགྱོ་བའི་ནམ་དུས་ནང་ལུ་ཏེ་ངན་ལྷད་གྲུབ་པའི་གི་འབད་ད་པ་ཅིན་ཁེ་ཕན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་རང་གིས་འབད་རུང་ར་མཁོ་སྒྲུབ་ནང་ལུ་ཏེ་མི་སྟོབས་ཀྱི་ཐད་ཁར་ལས་འབད་རུང་དེ་ལས་འཕྲུལ་སྒྱུར་ཡར་དྲག་བཏང་ནི་མེ་ཀ་ནའི་ཛེ་ཤཱན་འདི་ཚུ་རང་གིས་ར་འབད་མ་དགོ་པར་མི་གཅིག་གིས་འབད་བ་ཅིན་རེ་རེ་བཞིན་དུ་ཉོ་བ་ཅིན་འདི་ནང་ལུ་གོང་ཚད་འདི་གནམ་མེད་ས་མེད་ལེ་ཤ་འགྱོ་བའི་གི་ཁེ་ཕན་འདུག། ཏེ་མི་གཅིག་གིས་ཏེ་འཕྲུལ་ཆས་གཅིག་ཉོ་སྦེ་ཁྱིམ་ལྔ་དྲུག་དེ་ཅིག་རྐྱབ་པ་ཅིན་འདི་ནང་ལུ་གོང་ཚད་མར་ཕབ་འགྱོ་ནི་གི་འོས་འབབ་འདི་ཚུ་ཡོད་ནི་འདི་གིས་ང་བཅས་ཀྱིས་ཞིབ་འཚོལ་འབདཝ་ད་ལུ་ཏེ་བརྒྱ་ཆ་10ལས་བརྒྱ་ཆ་16དེ་ཅིག་གི་འདི་ནང་ལས་ཁེ་ཕན་འདུག་ཟེར་ཞུ་ནི་ལགས། ལགས། ཞབས་ཏོག་ལྷན་ཁག་རྐྱངམ་གཅིག་གིས་མེན་པར་ད་འདི་ནང་ལུ་བཟོ་སྐྲུན་གོང་འཕེལ་བསྐྱེད་ཚོགས་ཐིམ་ཕུག་ཁྲོམ་སྡེ་ཏེ་ང་བཅས་གཞུང་དབང་ལས་སྡེ་གནས་ཚད་གཞུང་དབང་གནས་ཚད་དང་སྒེར་གྱི་སྒྲིང་ཁྱིམ་འདི་ཚུ་ལུ་གཅིག་ཁར་བསྟུན་གྲོས་མང་རབས་ཅིག་འབད་ཡི་ཟེར་ཞུ་ནི་ལགས། ལགས། ད་ཅི་ནཱ་ཁྲིམས་དོན་འགོ་དཔོན་ལུ་ཞུ་ད་དགོ་ནི་མས། ད་གན་ཡིག་བཟོ་དགོ་པས། གན་ཡིག་ཟེར་མི་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་སྟབས་བདེ་ཏོག་ཏོ་གི་ཡིག་ཆ་ཅིག། ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་ཕུང་གི་གཞི་ཅིག་སྦེ་འདུག་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་རུང་སྒེར་ཁོང་ར་གིས་ལཱ་འབད་དེ་སྦེ་ཡར་སོང་འགྱོ་འབད་བ་ཅིན་སྟབས་མ་བདེཝ་ཐོན་རུང་སྒེར་ཁོང་ར་གི་རྐྱངམ་གཅིག་ལུ་འབྱུང་ནི་མས། ཟད་འགྲོ་གིས་བདའ་མ་ཟུན་རུང་ཁོང་ར་རྐྱངམ་གཅིག་ལུ་འབྱུང་ནི་མས། ཁྱིམ་གྲུབ་མ་ཚུགས་རུང་ཏེ་ཁོང་ར་ལུ་ཏེ་ད་གནོད་པ་བྱུང་ནི་མ་གཏོགས་ཅིག་བར་ན་ལུ་ཏེ་གནམ་མེད་ས་མེད་ཕྱག་འཐག་དགོཔ་མིན་འདུག་སྨོ་ཤིག་ལགས། ཏེ་ད་རེས་ནཱ་བུ་གིས་ངན་ལྷད་གྲུབ་པའི་གི་བཟོ་སྐྲུན་པ་ཚུ་གི་ལུ་རྩིས་སྤྲོད་ནི་གི་ཁོང་ལུ་སྐྱབས་བཅོལ་ནི་གི་ལཱ་ཅིག་འབད། བཟོ་སྐྲུན་པ་འདི་ཚུ་གིས་འགོ་བཙུགསཔ་ད་འདི་ལེགས་ཤོམ་སྦེ་བཙུགས་འོང་ལགས། ཏེ་བར་ན་གུ་ལས་ཟད་འགྲོ་ཡར་སེང་འགྱོ་ཡི་ལོ། ཏེ་འདི་ན་ཧིང་བཟུམ་ཅིག་འབད་བ་ཅིན་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ལཱ་འབད་མ་ཚུགས་པར་སྡོད་པས་ལོ་ཟེར་བའི་དུས་ཚོད་ཁར་ལུ་གྲུབ་མ་ཚུགས་པས་ལོ་ཟེར་བའི་གི་ལོ་རྒྱུས། བར་ན་གུ་ལས་ཏེ་བཟོ་སྐྲུན་པ་འདི་ཚུ་ཏེ་ལ་ལུ་ཅིག་ཏེ་ག་སོང་མེདཔ་བཞག་མི་གི་སྲོལ་ཡོད་འདུག་པ་སྨོ་ཤིག་ལགས། ཨ་ནི་བཟུམ་སྦེ་ཡར་སོང་འགྱོ་འབད་བ་ཅིན་ཏེ་དཔྱེ་གཏམ་ལས་སླབ་དོ་བཟུམ་སྦེ་ཞིནམ་ལས་བཅོམ་མེད་པ་ཅིན་སྟག་གིས་ཉོ། བཅོམ་སྟེ་སྟག་གིས་འབག་འཐེན་འོང་ཟེར་བའི་གི་དཔེ་བཟུམ་སྦེ་ཞིནམ་ལས་ དོན་དག་ག་ནི་མེད་པའི་གི་བཅོམ་ཅིག་ང་བཅས་ར་གི་ཏེ་ད་བར་ན་སྡོད་མི་གི་ཚུ་གིས་བར་ན་ལུ་གན་བཟོ་སྟེ་སྦེ་བྱིན་མི་ཚུ་ལུ་ཕོག་ནི་གི་ཉེན་ཁ་མིན་ནུག་ག་ཟེར་མི་ཅིག་ནཱ་གསུངས་ཤིག། ལགས་སོ། སློབ་དཔོན་འཆི་མེད་བཀའ་དྲིན་ཆེ། ང་འདི་ཞུ་ནི་སྦེ་ར་སྡོད་དེ་སྦེ་ལགས། དེ་འབདཝ་ལུ་ད་ང་བཅས་འབད་ས་ད་ལོ་དག་པ་ཅིག་ཡར་སོ་ཡི་ལགས། ཏེ་དེ་བཟུམ་གྱི་ད་ཁག་གཉིས་སྦེ་འདུག་པ་ལགས། ད་ལྟོ་སྒེར་གྱི་བཟོ་སྐྲུན་ལས་སྡེ་ནང་ལུ་ད་སྒྲིང་ཁྱིམ་རྐྱབ་ད་ལུ་ཡང་རོགས་འདི་ཉམས་མྱོང་ཨ་ཙི་རེ་ཡོད་མི་ཅིག་གིས་མི་ཅིག་གིས་དེ་འབདཝ་ད་འདི་ལག་ཁྱེར་མེད་མི་མི་ཅིག་གིས་འགོ་འདྲེན་འཐབ་སྦེ་འབད་མི་འདུག་ལགས། ཏེ་སྦྱིན་བདག་གིས་འབདཝ་ད་ཁྱོད་ཀྱིས་འབད་ད་ཁྱོད་ལུ་ཨ་ཙི་ཉམས་མྱོང་འདུག་ཟེར་སྤྲོད་མི་འདུག། ཏེ་ད་མང་ཆེ་བ་ཅིག་འདི་ནང་ལས་རོགས་ཕྱི་མི་ནང་ན་ང་བཅས་འབྲུག་རྒྱལ་ཁབ་ནང་མི་ཕྱག་ལཱ་གནང་མི་ལཱ་འབད་མི་འདི་ཚུ་གི་ཁ་ཐུག་ལས་འགོ་འདྲེན་ཏེ་ད་འདི་སྦྱིན་བདག་གི་ཁ་ཐུག་ལས་ག་ར་ཁྱོད་ར་འབད་ད་ཟེར་འགོ་འདྲེན་འཐབ་སྦེ་འབད་མི་འདུག་ལགས། ད་གཉིས་ཆ་ར་ནང་ལུ་སྟབས་མ་བདེཝ་འདི་ག་ཅི་ཐོན་མས་ཟེར་བ་ཅིན་ད་ང་བཅས་འབད་ས་འོང་ནི་འདུག་ལགས། ད་ཁོང་གི་ཁ་ཐུག་ལས་ལཱ་འདི་ཡང་ཕྱེད་ཀ་ལྷོད་པའི་སྒང་ལས་ཏི་རུ་འདི་ག་ར་ད་ཨེཌ་ཝཱནསི་སྦེ་ལེན་པ་ཏེ་ཏི་རུ་ག་ར་ལེན་པ་ལཱ་མ་འབད་བར་བཞག་མི་གི་འདི་ཏེ་སྡེ་ཚན་ཅིག་འོང་མས། ཏེ་ལ་ལུ་ཧེ་མ་ལས་ཏི་རུ་ལེན་པ་སྦེ་ཏེ་ལཱ་འགོ་ར་མ་བཙུགས་མ་ཚུགས་མས་ལགས། ཏེ་ལ་ལུ་འདི་ནང་ལས་སློབ་དཔོན་ཁྱོད་ར་གསུང་དོ་བཟུམ་སྦེ་ཏེ་ལཱ་ཕྱེད་ཀ་ལྷོད་པའི་སྒང་ལས་ག་སོང་མེདཔ་བྱང་ད་མས་ལགས། ད་ཨ་ནི་འབད་བའི་སྒང་ལས་ད་ཨ་ནི་ང་བཅས་འོང་འབད་ས་འོང་མི་ལགས། ད་ལྟོ་ང་བཅས་ཀྱི་འགན་ཁུར་མི་འདི་བཟུམ་གྱི་དང་བཟོ་སྐྲུན་པ་འདི་ས་གོ་ནང་མི་ང་བཅས་ཐོག་གི་མ་འབད་ནི་འདི་གིས་ང་བཅས་ཀྱིས་འདི་གནམ་མེད་ས་མེད་ཅིག་ཧིང་སངས་ས་སྦེ་ཏེ་ཁོང་ལུ་ཏེ་ལམ་ལུགས་དང་ཐབས་ལམ་འདི་ཚུ་ག་དེ་སྦེ་ཨིནམ་ན་འདི་ཁོང་ལུ་བཤད་བྱིན་མི་ཚུགས་པས་ལགས། ཏེ་ད་ལྟོ་ད་ཨ་ནི་ད་རེས་ནཱ་འགན་འཛིན་ཅིག་ཡོད། གན་རྒྱ་ཅིག་ཡོད། གན་རྒྱ་གུ་ཕྱག་རྟགས་གནང་འབད་ཞིནམ་ལས་ཏེ་ཨ་ནི་གན་རྒྱ་ནང་ཧིང་སངས་ས་འདི་འོང་ལགས། ག་ཅི་འབད་བཏུབ་ཨིན་ན་ག་ཅི་འབད་མ་བཏུབ་ཨ་ནི་ད་ལམ་སྟོན་ནང་ཧིང་སངས་ས་ཡོད་ཟེར་ཞུ་ནི་ལགས། སྦྱིན་བདག་གི་ཁ་ཐུག་ལས་ག་ཅི་འབད་དགོཔ་ཨིན་ན་དེ་ལས་ཕར་ལས་བཟོ་སྐྲུན་པ་ཁ་ཐུག་ལས་ག་ཅི་འབད་དགོཔ་ཨིན་ན་ག་ཅི་འབད་བཏུབ་ཨིན་ན་ག་ཅི་འབད་མ་བཏུབ་ཨིན་ན་ད་ཧིང་སངས་ས་ཡོད་པའི་སྒང་ལས་ད་ཁྲིམས་ཀྱི་འདུན་སར་འགྱོ་སྟེ་འབད་རུང་ག་ཏེ་འགྱོ་སྟེ་འབད་རུང་འདི་ད་འདི་གི་བློ་ལ་འོང་ཟེར་ཞུ་ནི་ལགས། གན་རྒྱ་འདི་གི་བློ་ལ་འོང་ལགས། ད་འདི་ནང་དོན་ཉིད་ལས་དོ་རུང་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་འགྱོ་སའི་ས་གོ་འདི་གན་རྒྱ་ནང་ཧིང་སངས་ས་སྟོན་འོང་ལགས། ད་ལྟོ་ང་བཅས་ཀྱི་གཞུང་གི་བཟོ་སྐྲུན་ལས་སྡེ་ནང་འབད་བ་ཅིན་འདི་སྟབས་མ་བདེཝ་ཐོན་པ་ཅིན་འགྱོ་སའི་ས་གོ་འདི་ཁྲིམས་ཀྱི་འདུན་ས་མེད་པར་དོ་རུང་མཁས་འདུམ་གྱི་ལྟེ་བ་ནང་ཨིན་ལགས། ད་མཁས་འདུམ་གྱི་ལྟེ་བ་ནང་འགྱོ་ནི་གི་དོ་རུང་ཁེ་ཕན་ལེ་ཤ་ཡོད་ལགས། ཏེ་ད་རེས་དུས་ཚོད་མི་ཞུ་ནི་མིན་འདུག། ཨ་ནི་ཅོག་ར་འཐདཔ་སྦེ་ད་ཨ་ནི་སྦེ་གན་རྒྱ་ཅིག་ཡོད་པ་ཅིན་འདི་ནང་འགྱོ་སའི་ས་གོ་བཟོ་ཚུགས་ལགས། ག་ཏེ་འགྱོ་ན་རྙོག་འཛིང་ག་དེ་སྦེ་སེལ་ན་འདི་ག་ར་མཁྱེན་ཚུགས་ཞུ་ནི་ལགས། ད་ཨ་ནི་ཡོད་ཞིནམ་ལས་དོ་རུང་ད་ང་བཅས་ཀྱིས་ད་ག་དེམ་ཅིག་སྦེ་སྟབས་མ་བདེཝ་ཐོན་སྦེ་ང་བཅས་འབད་ས་ཡང་རོགས་ཞབས་ཏོག་ལྷན་ཁག་ཡང་ད་རོགས་ཁྲོམ་སྡེ་ལུ་འོང་པ་ཅིན་ཏེ་ང་བཅས་ཀྱིས་ཆ་རོགས་སྦེ་ལྷན་ཐབས་འབད་ཚུགས་ནི་མས་ལགས། ཏེ་ཁོང་ག་ཏེ་ཡོད་ག་འདི་ག་ར་འཚོལ་སྦེ་སྟབས་མ་བདེཝ་དེ་བཟུམ་ཐོན་ནུག། ད་ཨ་ནི་སྦེ་རོགས་ཁྱོད་ཀྱིས་གན་རྒྱ་ནང་ཨ་ནི་སྦེ་འདུག། ཨ་ནི་ཁྱོད་ཀྱིས་འབད་དགོཔ་འདུག་ཟེར། ད་ཅི་འདི་ངོ་མ་ར་ང་བཅས་དམིགས་གཏད་ཅིག་འགན་འཁྲི་ཨིན་ལགས། འགན་འཁྲི་ཐེངས་སང་ས་བཀལ་ཚུགས་ལགས། ད་ལྟོ་འདི་ག་ལུ་བཀལ་བ་ལགས། ཏེ་ག་དང་གཅིག་ཁར་ཡང་དམ་ཅིག་ལུ་ཁོང་གིས་གན་རྒྱ་ཅིག་ལེགས་ཤོམ་སྦེ་བཟོ་བཟོཝ་ར་མི་འོང་མས་ལགས། ཏེ་ལ་ལུ་ནང་གན་རྒྱ་ར་མེད་པར་ཏེ་ང་བཅས་བློ་སླབ་སླབ་སྦེ་ཁོ་གིས་ཨ་ནི་འབད་བྱིན་གེ་ཟེར་སླབ་མི་འདུག་ལགས། ད་ཨ་ནི་གན་རྒྱ་ངོ་མ་བཙུགས་མི་ཨ་ནཱ་བཙུགས་ཏེ་ཡོད་མི་འདི་ར་ཨ་ནི་ལགས། ཨེ་ནེག་ཤར་སྦེ་བཙུགས་ཏེ་ཡོད་མི་འདི་ར། ད་དེ་འབདཝ་ད་གན་རྒྱ་དེ་སྦེ་ར་ལག་ལེན་འཐབ་ནི་ཨིན་ན་ཟེར་བ་ཅིན་མེན་ལགས། རང་གི་ལཱ་དང་འཁྲིལ་འཁྲིལ་བའི་གི་བསྒྱུར་བཅོས་ལེགས་བཅོས་ཨ་ཙི་རེ་འབད་སྦེ་ར་ལག་ལེན་འཐབ་དགོ་ལགས། ལགས། ཐིམ་ཕུག་ཁྲོམ་སྡེ་གི་བཟོ་རིག་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས། ད་ཅི་ད་ད་ཅི་ནཱ་གིས་གསུངས་དེ་ལགས། ཅིག་འདི་ང་བཅས་ར་གི་བཀྲམ་འགྲེམས་རྐྱབ་མི་ཚུ་ཡང་བཀག་ཚུགས་ཟེར། སྨོ་ཤིག་ལགས། ད་སྒེར་གྱི་ཁྱིམ་རྐྱབ་པའི་སྒང་ལས་དེ་ནང་ལུ་ད་ཨ་ཙི་རེ་ཏེ་ད་གནང་བ་མེད་པར་འབད་ཞིནམ་ལས་གནང་བ་དང་མ་འཁྲིལ་བར་སྦེ་རྐྱབ་སྟེ་སྦེ་འགྱོཝ་མས་ཟེར། ཏེ་དེ་ད་རེས་ཀྱི་ཏེ་ད་ངོས་ལེན་གྲུབ་པའི་གི་ཁག་འབག་ཚུ་ལུ་སྤྲོད་རུང་ཏེ་ད་བཀྲམ་འགྲེམས་རྐྱབ་མི་འབད་རུང་འདྲ་གནང་བ་དང་མ་འཁྲིལ་བར་རྐྱབ་མི་འབད་རུང་ཏེ་གདམ་ཁ་འདི་རུང་ཏེ་གཙོ་བོ་འདི་ར་ཁྱིམ་རྐྱབ་མི་གི་ཇོ་བདག་འདི་གི་གདམ་ཁ་དང་འཁྲིལ་ཏེ་སྦེ་ར་འགྱོ་དགོཔ་ལས་བརྟེན་ཏེ་སྦེ་དེ་གི་དཀའ་ངལ་སེལ་ནི་ནང་འདི་ལཱ་ཁག་བྱུང་ནི་བཟུམ་ཅིག་དང་དེ་ལས་ཅིག་ང་རའི་གོ་དོ་བཟུམ་འབད་བ་ཅིན་ཨ་ནི་ངོས་ལེན་གྲུབ་པའི་གི་བཟོ་སྐྲུན་པ་ཚུ་ལུ་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་མར་ལས་ཆ་འཇོག་གི་གནང་བ་ཞུ་ནི་འབད་རུང་འདྲ་ག་ཅི་ར་འབད་རུང་ཨ་ཙི་ཤར་ཤར་བཏང་འགྱོ་བཏུབ་པའི་གི་ཏེ་ཁེ་ཕན་ཡོད་ཟེར་བའི་གི་ལོ་རྒྱུས་གོ་ཡི། ཨ་ནི་འབདཝ་ད་ལུ་ངོས་ལེན་གྲུབ་པའི་གི་བཟོ་སྐྲུན་པ་ཚུ་ལུ་སྤྲོད་པ་ཅིན་ཆ་འཇོག་འདི་མགྱོགས་པ་གྲུབ་ནི་ཅིག་དང་དེ་རུང་སྒེར་གྱིས་སྦེ་འབད་བ་ཅིན་ཨ་ཙི་ཙི་ཕྱིས་སུ་སྦེ་བཞག་ནི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ག་དེ་སྦེ་ཨིན་ན་མནོ་བའི་དོགས་པ་ཟ་ནི་ཅིག་དང་ཡང་ན་ངོས་ལེན་གྲུབ་པའི་གི་ཏེ་བཟོ་སྐྲུན་པ་ཚུ་གི་ལམ་ལུགས་འདི་གཞི་བཙུགས་ཞིནམ་ལས་དོ་རུང་ཁྲོམ་སྡེ་དང་དེ་ཚུ་ནང་ཕར་ལུ་ཞབས་ཏོག་གི་ལྟེ་བ་འདི་ཚུ་དམིགས་བསལ་གྱིས་སྦེ་ར་བཙུགས་ནི་གི་བཟུམ་མའི་གི་ཏེ་ལོ་རྒྱུས་སྦེ་གོ་འགྱོ་ནི་མས་པ་ལགས། དེ་ཅིག་གསལ་གནང་དགོ་ནི་མས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཁྱོད་ར་གིས་མཁྱེན་ས་ཨིན། བཟོ་སྐྲུན་གྱི་ལས་སྡེ་འདི་ནང་ལུ་ཏེ་ཁྱད་རིག་དང་ལྡན་ཏོག་ཏོ་སྦེ་བཟོ་དགོ་པས་ཟེར་དེ་སྒང་ལས་ར་ཏེ་མི་གིས་ད་རིས་ལོ་རྒྱུས་སླབ་སླབ་ས་ར་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་བཟོ་སྐྲུན་གྱི་ལས་སྡེ་འདི་ནང་ལུ་གནམ་མེད་ས་མེད་ཨན་པོརོ་ཕེ་ཤ་ནཱལ་འདུག་ཟེར་ལགས། ཁྱད་རིག་ལྡན་ཏོག་ཏོ་མིན་ནུག་ལགས། ག་ཅི་ར་འབད་རུང་ཏེ་ད་བཟོ་སྐྲུན་གྱི་ལཱ་ཅིག་འབད་རུང་ཏེ་ཅ་ཆས་རྣམས་མཁོ་སྒྲུབ་འབད་ན་ཅ་ལ་ག་ཏེ་བཞག་ནི་ཨིན་ན་ཨ་ནི་ཚུ་འཆར་གཞི་དང་གོ་རིམ་ཚུ་ག་ནི་ཡང་ཧིང་སངས་ས་སྦེ་བརྩམས་ཏེ་མེད་པ་ལས་ཏེ་དེ་མ་ཚད་ཕར་ས་གོ་ནང་འབད་རུང་ཏེ་ཁྱིམ་རྐྱབ་ས་ལུ་མི་བལྟ་མི་འབད་རུང་ཏེ་བཟོ་སྐྲུན་པ་ཅིག་གིས་སྦེ་མེན་པར་ཏེ་ཡོན་ཏན་བཟོ་སྐྲུན་གྱི་ལཱ་ནང་ཉམས་མྱོང་ག་ནི་ཡང་མེད་མི་ཚུ་གིས་འབད་དེ་ར་སྡོད་ནུག་པ་ལགས། ད་ད་རིས་ཨ་ནི་བཟུམ་ཅིག་བྱུངམ་ད་ལུ་མ་པ་ཁོང་གི་ནང་ལུ་ག་ར་ཏེ་ད་ཅི་གོང་ལས་ཞུ་ཡི་བཟོ་སྐྲུན་པ་དང་ཏེ་ཨ་ནི་ཚུ་ཆ་ག་ར་ཚངམ་སྦེ་འདུག་པ་ལགས། ཁོང་རའི་གི་ཏེ་ཊིམ་ཅིག་ར་དེ་ནང་ལུ་མ་ཐུབ་ཐུབ་སྦེ་འདུག། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཅིག་ཏེ་གཞུང་གི་ཏེ་ད་ཏེ་ ཏེ་ལས་སྡེ་འདི་ནང་ལུ་ཏེ་ལེགས་ཤོམ་ཅིག་ཨིན་པས་ཟེརཝ་ལས་བརྟེན་ཏེ་ཏེ་གཞུང་གིས་ཏེ་ང་བཅས་ཀྱིས་ཏེ་དེ་ཁར་ལུ་རྒྱབ་སྐྱོར་ཅིག་འབད་ནི་སྦེ་ཏེ་ཨ་ནེ་སྦེ་ཏེ་སྲིད་བྱུས་འདི་ཨ་ནེ་སྦེ་བརྩམས་པའི་སྒང་ཡང་ཏེ་ཨ་ནེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཁོང་གིས་པར་འདི་ཚུ་པར་བྲིས་ཏེ་སྦེ་ཏེ་དེ་ལས་མར་ལས་གནང་བའི་གི་སྐབས་ལུ་ཏེ་མ་པ་ང་བཅས་ཧོངས་ལས་འབད་ཚུགསཔ་ཅིག་ཏེ་རུང་ཁོང་གི་ནང་ལུ་ག་ར་ཏེ་ཨིན་ཇི་ནི་ཡརསི་དང་ཨར་ཀི་ཊེཀཊ་དེ་ལས་ག་ར་ཏེ་ནཱ་ལས་ངོས་ལེན་འབད་དེ་ཡོད་མི་ཙང་ཙ་བཙུགས་དགོ་པས། ཡར་ལས་ཐོ་བཀོད་དེ་ཡང་བཟོ་སྐྲུན་གོང་འཕེལ་བཀོད་ཚོགས་ནང་ལས་འབད་དེ་སྦེ་འབད་འབདཝ་འབད་ནི་དེ་གིས་ཏེ་མར་ལས་ང་བཅས་ཀྱིས་ཏེ་དེ་དང་འཁྲིལ་ཏེ་སྦེ་ཏེ་མ་པ་ཌོ་ཡིང་དང་ཨ་ནི་ཚུ་འཐུས་ཁར་དབྱེ་ཞིབ་འདི་རྐྱབ་ར་རྐྱབ་དགོ་ཟེར་ཞུ་ནི་ཨིན་ལགས། ཏེ་དེ་ཐོབ་ལམ་ཅིག་ང་བཅས་ར་ཁྲོམ་གྱི་ལམ་ལུགས་ཅིག་ར་ཡོད། ཏེ་དེ་དང་འཁྲིལ་ཏེ་སྦེ་ར་འགྱོ་དགོ། ཨིན་རུང་ད་ཡར་ལས་ཏེ་ང་བཅས་ར་གཞུང་གིས་སྦེ་ངོས་ལེན་འབད་འབདཝ་གིས་འབད་ནི་དེ་གིས་ཏེ་ད་ཁོང་གིས་འབད་དེ་འབད་བ་ཅིན་ཏེ་འགོ་ལས་མཇུག་ཚར་ཚར་ཏེ་དེ་དང་འཁྲིལ་ཏེ་སྦེ་འབད་ནི་སྦེ། ཏེ་དེ་ལས་གན་རྒྱ་འདི་ནང་གཟིགས་རུང་ཏེ་དེ་ནང་ལུ་ང་བཅས་ར་གི་ཁྲོམ་ཟེར་སླབ་རུང་རྫོང་ཁག་ནང་འབད་རུང་གོང་འཕེལ་གྱི་ཨ་ནི་ཁྱིམ་རྐྱབ་ཐངས་དང་སྒྲིང་ཁྱིམ་རྐྱབ་ཐངས་དང་ཨ་ནི་ཚུ་གི་ལམ་ལུགས་ཚུ་ག་ར་ཏེ་ཁོང་གིས་ཨ་ནེ་སྦེ་འབདཝ་སྦེ་ར་ཏེ་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནེ་སྦེ་འབདཝ་ལས་མར་ལས་ང་བཅས་ཀྱིས་ཨ་ཙི་ཅིག་ཏེ་ཁོང་ལུ་ཆ་རོགས་འབད་ཚུགས་པ་ཅིན་ཏེ་ད་རེས་ཁོང་འགོ་བཙུགསཔ་ད་ལུ་ཏེ་དེ་སྦེ་འབད་ནི་ཟེར་ཨ་ནེ་སྦེ་ངོས་ལེན་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་སྒེར་གྱི་ཁྱིམ་རྐྱབ་མི་ཁོང་ར་ཆ་ཁྱབ་ཀྱིས་ཏེ་པར་དང་པར་ནང་མར་ལས་ཀྱི་ཌོ་ཡིང་འདི་ཚུ་འབད་རུང་ཏེ་ཨ་ནི་ཚུ་ལུ་འདི་ཐོ་མ་པ་ལས་མི་ཕོག་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཁྲོམ་གྱི་ཧོངས་ལས་ག་ཏེ་འགྱོ་ཚུགས་ཚུགས་འབད་ནི་གི་འཆར་གཞི་ཚུ་ཡང་ཧེ་མ་ལས་བརྩམས་ཏེ་ཡོད། ད་རེས་ནངས་པ་ཧེ་མ་ལས་ལྷག་སྦེ་མགྱོགས་པ་འགྱོ་སྟེ་ཡོད་ལགས། ཏེ་དེ་ཚུ་སྟབས་མ་བདེཝ་རྩ་ལས་ར་མི་ཐོན་ཟེར་ཞུ་ནི་ཨིན། ལགས། ད་རེས་ནཱ་ལུ་ང་བཅས་ཀྱི་གྲོས་བསྡུར་གྱི་དུས་ཚོད་འདི་ཡང་མཇུག་ཚང་མས་ལགས། གཙོ་བོ་འདི་ར་ངོས་ལེན་གྲུབ་པའི་གི་བཟོ་སྐྲུན་པ་ཟེར་མི་ནི་ག་ཅི་བཟུམ་ཅིག་ལུ་གོཝ་ཨིན་ན། ངོས་ལེན་གྲུབ་པའི་བཟོ་སྐྲུན་པ་འདི་ཚུ་གི་འབད་ཕྱོགས་ག་ཅི་ཨིན་ན་ཟེརཝ་ད་ལུ་ད་འདི་ནང་ལུ་ང་བཅས་ར་གི་སྒེར་གྱི་ཏེ་ད་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་ཁོང་གིས་འབད་ནི་གི་ཏེ་གནང་བ་འདི་ཏེ་ད་བར་ན་ལུ་ང་བཅས་ར་ད་ཁྲོམ་སྡེ་དང་ཞབས་ཏོག་ལྷན་ཁག་དེ་ལས་དེ་བཟུམ་སྦེ་ཞིནམ་ལས་བཟོ་སྐྲུན་གོང་འཕེལ་བཀོད་ཚོགས་འཛུལ་ཞིནམ་སྦེ་ཏེ་དེ་ནང་ལུ་གན་ཡིག་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཞིནམ་སྦེ་འབདཝ་ད་ལུ་ཏེ་སྟབས་བདེ་མི་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་རང་ནང་ལུ་འགྱུར་ལྡོག་སྒྲིང་སྒྲི་སྦེ་འདྲཝ་ཅིག་འབད་བ་ཅིན་སྟབས་བདེ་བདེ་ནི་མས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ཁྱིམ་འདི་རྐྱབ་ནི་གི་ས་ཅིག་རང་གིས་སྤྲོད་བཞག་པ་ཅིན་དེ་ནང་ལུ་ས་ཁྲ་བཟོ་ནི་ལས་འགོ་བཙུགས་གནང་བ་ཞུ་ནི་ལས་འགོ་བཙུགས་ག་ར་ཏེ་ངོས་ལེན་གྲུབ་པའི་གི་ཁག་འབག་འདི་གིས་བཟོ་སྐྲུན་པ་འདི་གིས་ཏེ་འབད་དེ་སྦེ་ཨ་ནི་ཏེ་ཁྱིམ་གྲུབ་ད་ར་བཟང་ལམ་ལམ་སྦེ་འཛུལ་ནི་གི་ཏེ་ད་ཚ་གྱང་ཅིག་ལས་གྱེན་ལང་མི་དགོ་པས། ཨིན་ཏེ་ར་འབད་ཞུ་རུང་དེ་ཚུ་ག་དེ་སྦེ་ཚུལ་མཐུན་ཏོག་ཏོ་སྦེ་འགྱོ་འོང་ག་ག་དེ་སྦེ་སྟབས་བདེ་ཏོག་ཏོ་སྦེ་འགྱོ་འོང་ག་ཅིག་འདི་ཏེ་ད་ནངས་པ་གནངས་ཚེ་ཏེ་དེ་གི་ལཱ་འདི་ཚུ་ཏེ་འཆར་གཞི་བརྩམས་ཏེ་ཡོད་མི་འདི་ཚུ་ལག་ལེན་དངོས་སུ་སྦེ་འཐབ་ཞིནམ་སྦེ་ཏེ་དེ་གི་གྲུབ་འབྲས་དང་འཁྲིལ་ཏེ་སྦེ་ཧ་གོ་ཚུགས་ནི་སྦེ་ཞུ་ནི། ག་དེམ་ཅིག་སྦེ་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ནངས་པ་གི་སྲིད་བྱུས་བརྩམ་མི་དང་འཆར་གཞི་བརྩམ་མི་འདི་ཚུ་ཡང་མཐའ་འཁྱོལ་ཅན་ཅིག་དང་དེ་ལུ་གདམ་ཁ་རྐྱབ་མི་མང་སུ་ཅིག་སྦེ་ཐོན་ནི་གི་གོ་སྐབས་སྦོམ་ར་འདུག་ཞུ་ནི། དེ་གིས་སྦེ་ཏེ་ནཱ་གསུམ་གྱིས་ནཱ་ལུ་བྱོན་ཏེ་སྦེ་ཏེ་དེ་གི་སྐོར་ལས་གསུང་གནང་མི་ལུ་བཀའ་དྲིན་ཆེ། དེ་གིས་ཏེ་ད་སྒོ་འབྱེད་རྟེན་འབྲེལ་འདི་གཞུང་འབྲེལ་དུ་ཏེ་ད་མཛད་ཞིནམ་སྦེ་ཏེ་ནཱ་མར་ལུ་ངོ་སྤྲོད་ཕུལ་ཏེ་སྦེ་འབད་ནི་མས། ཏེ་གདམ་ཁ་བཞེས་ནི་གི་ཐུགས་འདོད་འདྲཝ་ཅིག་འབད་བ་ཅིན་ཏེ་ད་རེས་ནཱ་ཞུ་དོ་བཟུམ་འབད་ཞིནམ་ལས་ཐིམ་ཕུག་ཁྲོམ་སྡེ་འདུག། དེ་ལས་དེ་བཟུམ་སྦེ་ང་བཅས་ར་བཟོ་སྐྲུན་གོང་འཕེལ་བཀོད་ཚོགས་འདུག། ཞབས་ཏོག་ལྷན་ཁག་འདུག། ཁོང་གསུམ་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་སྦེ་ཙང་ཙང་མི་གི་ལཱ་འགོ་ཅིག་འབདཝ་ལས་བརྟེན་ཏེ་སྦེ་ཁོང་དང་གཅིག་ཁར་ལུ་འབྲེལ་བ་འཐབ་པ་ཅིན་བཏུབ་ནི་མས་ཞུ་ནི་ལགས། ལས་རིམ་གཟིགས་གནང་མི་ལུ་ཨིན་ཟེར་གནང་མི་བཀའ་དྲིན་ཆེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རིན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISO གི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022དང་2023ལོ་ཡི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་21ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་100ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15སྤྱི་ཟླ་10པའི་སྤྱི་ཚེས་8དང་9ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་པོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་ 17659541 དང་ 77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་ 25 ལས་ 40 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ 10 པའི་སྤྱི་ཚེས་ 21 གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བདག་སྐྱོང་དང་གཅིག་ཁར་ 05358202* དང་ཡང་ 17859480 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་ 2WD འདི་སྤྱི་ཟླ་ 12 པའི་སྤྱི་ཚེས་ 30 ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་སྟོང་ཕྲག་ 50 ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་སྟོང་ཕྲག་ 10 ཐམ་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚད་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་ 17980569 དང་ 17880457 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 17 གི་དྲོ་པ་ཆུ་ཚོད་ 10 ཐམ་དང་སྐར་མ་ 30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ 02322600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་ 10 པའི་སྤྱི་ཚེས་ 3 ལས་ 30 ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་ 77115539 དང་ 77171516 གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་ 10 པའི་སྤྱི་ཚེས་ 12 དྲོ་པ་ཆུ་ཚོད་ 9 ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་ 10 པའི་སྤྱི་ཚེས་ 15 ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་ 7700 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ 10 པའི་སྤྱི་ཚེས་ 17 གི་དྲོ་པ་ཆུ་ཚོད་ 10 ཐམ་དང་སྐར་མ་ 30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ 02322600 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་སྟོན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ལྷོད་པའི་ཨ་ས་ཧི་གི་ལཱསི་སྤྱི་ཚོགས་ཀྱིས་སྤྱི་ལོ་2022ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། གཟའ་ཕུརཔ་གི་ཚེ་ལས་འགོ་འདྲེན་འཐབ་ནི་ཨིན་མི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་གྱི་དོན་ལུ་འཛམ་གླིང་ནང་ལས་ལུས་རྩལཔ་20མ་ལངམ་ཅིག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་ཟུག་ཡོད་པའི་གློ་སྨན་བཞི་ཉེན་ཁ་ཡོད་པའི་གི་སྐོར་ལས་ཉེན་བརྡ་འབདཝ་ཨིན་མས། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ལྷོད་པའི་ཨ་ས་ཧི་གི་ལཱསི་ཕའུན་ཌེ་ཤཱན་ཟེར་མི་སྤྱི་ཚོགས་ཀྱིས་སྤྱི་ལོ་2022ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། ཏེ་གཟེངས་བསྟོད་དེ་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་གནང་ཡི། ཏེ་གཟེངས་བསྟོད་ཀྱི་རྟེན་འབྲེལ་དེ་ཁར་ལུ་ཇ་པཱན་གྱི་མི་དབང་རྒྱལ་པོའི་སྲས་དང་མི་དབང་རྒྱལ་པོའི་སྲསམོ་ཚུ་གིས་གྲལ་བཞུགས་གནང་བའི་ཁར་ལུ་གཞུང་གི་འགོ་དཔོན་ཚུ་དང་ཇ་པཱན་གྱི་ཚན་རིག་ལས་སྡེ་གི་ངོ་ཚབ་ཚུ་གིས་གྲལ་ཁར་གཏོགས་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་དེ་ཡང་མི་དབང་མཆོག་གིས་མཐའ་འཁོར་ཉམས་སྲུང་ནང་ལུ་ཕྱག་ལཱ་མཛད་ཡོད་མི་དེ་དང་རྒྱལ་ཁབ་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་མཛད་གནང་ཡོད་མི་ལུ་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་བཞེས་གནང་མི་དང་འབྲེལ་མི་དབང་རྒྱལ་པོའི་སྲསམོ་མཆོག་གིས་གསུངས་མི་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་གཟེངས་བསྟོད་དེ་བཞེས་ནི་སྦེ་ཐུགས་ཐག་བཅད་མི་དེ་ཡང་ཁོ་རའི་ཁ་ཐུག་ལས་མཐའ་འཁོར་གྱི་དཀའ་ངལ་སེལ་ནི་ནང་ཕྱག་ལཱ་གནང་ཡོད་མི་དང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་ཡོད་མི་དེ་གིས་མེན་པར་འབྲུག་གི་ཧོངས་ལས་ཏེ་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་དེ་ལུ་ཏེ་གུས་བཏུད་བཟུམ་ཅིག་འབདཝ་ལས་བཞེས་གནངམ་ཨིན་ཟེར་གསུངས་ཏེ་ཡོད་ཟེར་ཨིན་མས། ཏེ་སྤྱི་ཚོགས་དེ་གིས་ལོ་ལྟར་བཞིན་དུ་ར་གཟེངས་བསྟོད་དེ་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་བཞེས་མི་གཅིག་དེ་ཏེ་ཡུ་ཨེསི་ལས་ཨིན་མི་མཁས་དབང་སི་ཊི་ཝེན་ཀར་པེན་ཊར་ཨིན་མས། ཏེ་ཇ་པཱན་གྱི་མི་དབང་རྒྱལ་པོའི་སྲས་ཨ་ཀི་ཤི་ནོ་དང་བློན་ཆེན་ཀི་ཤི་ད་ཕུ་མི་ཡོ་དེ་ལས་གཞན་འགོ་དཔོན་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་བཞེས་གནང་མི་ལུ་བཀྲ་ཤིས་བདེ་ལེགས་ཕུལ་ནུག། འབྲུག་མཐུན་འབྲེལ་ཚོགས་པ་གིས་ཤར་ཕྱོགས་ཁ་ཐུག་ལས་ཚོགས་པ་དེ་གི་འདེམས་ངོ་གསུམ་གསལ་བསྒྲགས་འབད་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཚོགས་པ་དེ་གི་འདེམས་ངོ་དགུ་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། བཀྲ་ཤིས་སྒང་ཁྲིམས་ཤིང་ལས་མཁས་དབང་སྤྱན་སྔ་ཚེ་རིང་དེ་ཁྲིམས་ཤིང་རྐང་པར་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པའི་གི་འདེམས་ངོ་ཨིན་མས། ལོ་49ལང་མི་འདེམས་ངོ་དེ་ཚོགས་པའི་གཙོ་འཛིན་འོགམ་ཡང་ཨིན་མས། ཏེ་ཁོ་གིས་ལོ་20ལྷགཔ་ཅིག་གི་རིང་སྒོ་ནོར་དང་སོ་ནམ་གྱི་ལས་ཚན་ནང་ལུ་ལཱ་འབད་ནུག། ཁོ་ལུ་ཇ་པཱན་གྱི་གཙུག་ལག་སློབ་སྡེ་ཅིག་ནང་ལས་སྒོ་ནོར་སྨན་རིག་ནང་ལུ་མཁས་དབང་གི་ཤེས་ཡོན་སྦྱངས་ཡོདཔ་ད་རྒྱ་གར་གྱི་མཐོ་རིམ་སློབ་གྲྭ་ཅིག་ནང་ལས་སྒོ་ནོར་ཚན་རིག་ནང་ལུ་མཐོ་རིམ་ཤེས་ཡོན་མཐར་འཁྱོལ་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2019ལས་2021གི་བར་ན་གངས་རི་ཧ་ཟེ་ལས་འགུལ་ནང་ལུ་མདོ་ཆེན་སྦེ་ཕྱག་ཞུ་ནུག། པདྨ་དགའ་ཚལ་ལས་ལོ་50ལང་མི་དབང་ཕྱུག་དེ་ན་ནོང་ཤུ་མར་འདེམས་ཁོངས་ལས་འབྲུག་མཐུན་འབྲེལ་ཚོགས་པའི་གི་འདེམས་ངོ་ཨིན་མས། ཁོ་གིས་ལོ་25ལྷགཔ་ཅིག་གི་རིང་ཤེས་རིག་ལས་སྡེ་ནང་ལུ་ལཱ་འབད་ཡོདཔ་ད་སྤྱི་ལོ་2016ལས་2018ཚུན་མོང་སྒར་གྱི་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག། དེ་ལས་ཚོགས་པ་དེ་ནང་མ་འཛུལ་བའི་ཧེ་མ་ཁོ་གིས་སྤ་རོ་ལུ་སྒེར་སྡེ་ཅིག་གི་འཛིན་སྐྱོང་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་ལུ་ར་དྷི་སག་སྟེང་འདེམས་ཁོངས་ནང་ལས་ཚོགས་པ་དེ་གི་འདེམས་ངོ་དེ་ལོ་37ལང་མི་བཀྲ་ཤིས་རྡོ་རྗེ་ཨིན་མས། ཁོ་གིས་རྒྱ་གར་ནིའུ་ཌེ་ལི་གི་ཨིན་སི་ཊི་ཊིའུཊ་ཨོཕ་ཕའི་ནཱནསི་ལས་དངུལ་འབྲེལ་དང་ཉེན་བཅོལ་གྱི་ཤེས་ཡོན་སྦྱངས་ཡོདཔ་ཨིན་མས། ཏེ་ཁོ་གིས་ལོ་6ལྷགཔ་ཅིག་གི་རིང་ལུ་འབྲུག་གི་དངུལ་ཁང་ནང་ལཱ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། མོང་སྒར་དང་ལྷུན་རྩེ་གི་གཞུང་ལམ་ཁར་ས་གནས་རྡོ་རྗེ་ལུང་ལུ་ཀུ་རི་ཆུ་གུ་ལས་ཟམ་ཅིག་རྐྱབ་ནིའི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ཚུགས་པའི་རེ་བ་འདུག། ཏེ་མོང་སྒར་རྩ་མང་རྒེད་འོག་གི་མི་སེར་ཚུ་ས་གནས་དེ་ནང་ཟམ་ཅིག་རྐྱབ་ནི་ལུ་སྒུག་སྟེ་ལོ་ཡང་ལྷག་སྟེ་སྦེ་འདུག། ཏེ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལུ་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་ས་གནས་དེ་ནང་ཟམ་ཅིག་རྐྱབ་ནི་སྦེ་ཁས་བླངས་འབད་ནུག། ད་རེས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་རྩ་མང་རྒེད་འོག་གི་མི་ཚུ་གིས་ཁོང་རའི་སྣུམ་འཁོར་ཚུ་ས་གནས་རྡོ་རྗེ་ལུང་ལུ་བཞག་དགོཔ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་ས་གནས་དེ་ནང་ལས་སྤྲིན་ཟམ་ཅིག་ཡོད་མི་དེ་ལག་ལེན་འཐབ་སྟེ་རྒེད་འོག་གི་ཡིག་ཚང་ཚུན་ཚོད་དུས་ཡུན་ཆུ་ཚོད་2ལྷགཔ་ཅིག་རྐང་སྟོང་སྦེ་འགྱོཝ་ཨིན་མས། མི་ཚུ་གིས་སླབ་མི་ནང་ད་རེས་གཞུང་གི་གནས་ཡུན་ཡང་རྫོགས་རན་དོ་ཡོདཔ་ལས་ཁས་བླངས་དེ་ཁས་བླངས་ཅིག་སྦེ་ར་ལུས་ནི་མས་ཟེར་བཤད་ཅི། ད་ལྟོ་གི་གཞུང་སྐྱོང་མི་གི་ཁས་བླངས་ཡང་ཨིན་པའི་གུ་ལུ་ཏེ་དུས་མིན་བཙག་འཐུ་གི་སྐབས་ལུ་ཏེ་འཐུས་མི་མོ་ར་གིས་ལོག་སྟེ་ར་ཏེ་ད་ཟམ་འདི་རྐྱབ་ནི་སྦེ་ར་ཨ་ནི་སྦེ་ཞལ་གྱིས་བཞེས་བཞིན་དུ་ཏེ་ད་ང་བཅས་མི་སེར་ཚུ་རེ་བ་རེ་བཟུམ་ཅིག་བསྐྱེད་དེ་གིས་ཏེ་ཡོད་པའི་གི་ནང་ལས་ཏེ་ཁ་ཙ་ཅིག་ཁར་མོ་ར་ནཱ་རྒེད་འོག་གི་ལྟ་སྐོར་ནང་བྱོནམ་ད་ལུ་ཏེ་དེ་འཕྲོ་མཐུད་དེ་ར་འབད་ནི་ཨིན་ཟེར་མི་ཅིག་ཨ་ནི་སྦེ་ང་བཅས་མི་སེར་ལུ་དེ་སྦེ་གསུངས་དེས་ཟེར་ཞུ་ནི་ཨིན་ལགས། གཞུང་མ་རམ་པའི་སྔ་གོང་ལས་ཁོང་གིས་ཏེ་ཟམ་ཅིག་རྐྱབ་བྱིན་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། མོ་འདི་ད་དགོངསམ་ཞུ་ནི་རིན་ཆེ་ཟེར་མནོ་སྟེ་ང་བཅས་ད་ཚ་ང་བཅས་མི་སེར་འདི་ཚུ་གནམ་མེད་ས་མེད་ཚ་གྱང་ལང་ཡི་ལགས། ཏེ་ཚ་གྱང་ལང་སྦེ་ཏེ་ལ་ལུ་ཅིག་ཏེ་ཀོལ་རྐྱབ་སྦེ་ཞུ་ནུག་ལགས། ཏེ་མོ་ཁ་ཙ་ཁ་ཉིནམ་ཨིན་ལགས་ནཱ་བྱོནམ་ད། དེ་ལས་མོ་ཡང་ཚ་གྱང་ཏེ་ང་བཅས་ཟམ་འདི་ག་དེ་སྨོ་ཏེ་ཟམ་འདི་ ཁྱེད་མགྱོགས་པ་ར་རྐྱབ་ནི་ཟེར་སླབ་སྟེ་ད་ཟམ་པ་ལྕགས་རྐྱངམ་ཅིག་ལྷོད་སྦེ་ཟམ་པ་རྐྱབ་ནི་མིན་འདུག་ཟེར་སླབ་ཅི། ཏེ་ཟམ་པ་འདི་ག་དེ་འབད་རུང་ཁག་ཆེ་ནི་མས་ཟེར། ད་ནཱ་ལས་ཕར་སྐོར་ར་རྐྱབ་སྦེ་འགྱོ་བ་ཏེ་ནཱ་ལས་མར་འདི་ཨ་ཙི་ཅིག་ནཱ་ལས་མར་དྲག་སྦེ་ཁ་ཙ་འབད་རུང་ར་ཏེ་ག་རེ་མ་ཁུག་འབད་རུང་ར་ནཱ་ལས་མར་ཡང་ཨ་ཙི་ཅིག་ཨ་ནི་འབད་ནི་མས་ཟེར་ཞུ་ཡི་ལགས་སྨོ་ལགས། ང་རའི་ཁ་ཐུག་ལས་འབད་བ་ཅིན་མ་པ་ཨ་ནི་ཟམ་འདི་རྐྱབ་ཚུགས་པ་ཅིན་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཐ་ན་ཏེ་ང་བཅས་རྩ་མང་གི་མི་སེར་རྐྱངམ་ཅིག་མེན་པར་ཡར་ལྷུན་རྩེ་གི་མི་སེར་འདི་ཚུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་དུས་ཡུན་ཁོང་འདི་ཚུ་ད་དུས་ཡུན་ཚང་ནི་འབད་དེ་ལགས། ད་ལོ་ལྔ་ཚང་ནི་འབད་དེ་ད་འགོ་བཙུགས་ནི་མེད་ནི་འདི་གིས་ད་ང་བཅས་མི་སེར་འདི་ཚུ་ལུ་ད་ལོག་ཨ་ནི་ཟམ་འདི་འགོ་མི་བཙུགས་ནི་ན་ཟེར་མི་གི་ཚ་གྱང་ཅིག་ཏེ་ལངམ་མས་ཟེར་ཞུ་ནི་སྦེ་ཨིན་ལགས། འདི་ལུ་མོང་སྒར་གྱི་སྤྱི་ཚོགས་ཀྱི་འཐུས་མི་གིས་སླབ་མིའི་ནང་ད་རེས་ཟམ་རྐྱབ་ནི་ལུ་ཕྱིས་སོང་མི་འདི་ཡང་གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་གིས་ཟམ་འདི་མ་རྐྱབ་པའི་ཧེ་མ་མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འཆར་གཞི་བརྩམ་དགོཔ་ཐོན་ནི་འདི་གིས་ཨིན་ཟེར་བཤད་ཅི། གཅིག་འདི་སྟབས་མ་བདེ་མི་འདི་ད་ལྟོ་ཏེ་གངས་སྒོ་ལ་དང་ཏེ་ཡར་ལྷུན་རྩེ་ཚུན་ཚོད་ཀྱི་ལམ་རྒྱ་སྐྱེད་རྐྱབ་ནི་གི་ལས་འགུལ་འདུག་ཤུལ་མམ་གྱི་ལོ་ནང་། ད་ང་བཅས་ཀྱི་གཞུང་གི་ཁ་ཐུག་ལས་ཞབས་ཏོག་ལྷན་ཁག་གི་ཁ་ཐུག་ལས་ག་དེ་སྦེ་ཐུགས་ཐག་བཅད་ཅི་ཟེར་ན་ཧེ་མ་ར་ཏེ་ལམ་རྒྱ་སྐྱེད་འགོ་བཙུགསཔ་ད་ཧེ་མ་ལས་ར་ཨ་ནི་ཟམ་འདི་གི་ས་གོ་ནང་ལུ་ལམ་རྒྱ་སྐྱེད་རྐྱབ་ནི་ལགས། དེ་ལས་ཨེ་པྲོཆ་རོཌ་འདི་རྐྱབ་ནི་ལགས། དེ་ལས་རྐྱངམ་ཅིག་ཟམ་འདི་རྐྱབ་ནི་གི་ཨ་ནི་འབདཝ་ད་དུས་ཅི་རྩིས་ལོ་མཇུག་བསྡུ་ཁམས་ལུ་འདི་ཏེ་ཟམ་འདི་ཡང་ཏེ་འགོ་བཙུགས་ཚུགས་པའི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ལམ་སེལ་ལས་ཁུངས་ཀྱིས་ཡང་སྤུ་ན་གཙང་ཆུ་ལས་ཟམ་གྱི་ཅ་ཆས་རྙིངམ་ཚུ་རྡོ་རྗེ་ལུང་གི་ཉེ་འདབས་ལུ་བསྐྱལ་ཏེ་འདུག། གླིང་མེ་ཐང་ལུ་ཡོད་པའི་ལུང་ཕྱོགས་ལམ་སེལ་ལས་ཁུངས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་བཤད་མིའི་ནང་རྡོ་རྗེ་ལུང་ལུ་སྣུམ་འཁོར་ཐལ་བའི་ཟམ་ཅིག་རྐྱབ་འོང་ཟེར་ཨིན་མས། ཏེ་ས་གོ་དེ་ནང་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པ་ཅིན་ལྷུན་རྩེ་དང་ཐིམ་ཕུག་གི་བར་ན་ལམ་ཐག་འདི་ཀི་ལོ་མི་ཊར་32གི་ཐུང་ཀུ་འགྱོ་ནི་ཨིནམ་ལས་འགྲོ་འགྲུལ་གྱི་དུས་ཡུན་ཡང་ཆུ་ཚོད་1དེ་ཅིག་གིས་མར་ཕབ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་ཐུགས་ལེན་འབདཝ་ཨིན། ནང་པའི་ཆོས་ལུགས་འཛིན་མི་ཚུ་ལུ་མི་སྡེའི་ལྷ་ཁང་འདི་མེད་ཐབས་མེདཔ་ཅིག་འབདཝ་ལས་ཏེ་དེ་ནང་དད་མོས་ཅན་ཚུ་གིས་གསོལཝ་བཏབ་ནི་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་རྩི་རང་ལུ་དུང་ལ་སྒང་རྒེད་འོག་གི་མི་སེར་ཚུ་གིས་ལོ་ལས་བཅད་དེ་རྒེད་འོག་གི་ལྷ་ཁང་ཅིག་ལོག་བཞེངས་པའི་རེ་བ་བསྐྱེད་དེ་སྒུག་སྡོད་མི་དང་བསྟུན་ཏེ་ད་རེས་ཐོག་གཅིག་འབད་མི་ལྷ་ཁང་འདི་བཞེངས་པའི་བསྒང་ལྷོདཔ་ལས་སེམས་དགའ་སྟེ་འདུག། ཏེ་ལྷ་ཁང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་བཞེངས་ཚར་བའི་རེ་བ་བསྐྱེདཔ་ཨིན་མས། ལྷ་ཁང་འདི་ཡང་ཧེ་མ་ལྷ་ཁང་རྙིངམ་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ད་ད་ལྟོ་ཚུན་ཚོད་ལཱ་བརྒྱ་ཆ་60ལྷགཔ་ཅིག་འབད་ཚར་ཏེ་འབད་འདུག། ཏེ་ལྷ་ཁང་རྙིངམ་འདི་ཡང་སྤྱི་ལོ་2011ལུ་ས་ཡོམ་གྱིས་སྦེ་ཉམས་ཆག་ཤོར་ཡོདཔ་ཨིན་མས། ཏེ་ཕྱག་འཚལ་ས་གི་རྟེན་ཅིག་ཡང་མེད་པར་ནཱ་བློ་བཟང་རྫོང་ཁག་ནང་ལུ་ཨ་ནི་བཟུམ་ལྷ་ཁང་ཅིག་བཞེངས་ལམ་ཅིག་བཀལ་གནང་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལྷ་ཁང་འདི་གནམ་མེད་ས་མེད་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་མི་ཤི་རྐྱེན་རེ་བྱུང་དགེ་བ་དགེ་རྩ་རེ་འབད་རུང་ག་ཅི་འབད་རུང་ང་བཅས་ནཱ་ལྷ་ཁང་ཅིག་ཡང་མེད་པར་ཏེ་ག་ར་ཨ་ནི་དགེ་བ་བཏང་རུང་ག་ཅི་འབད་རུང་ཁྱིམ་ནང་ལས་ཕར་འབད་དགོཔ་ལ་ལུ་ཁྱིམ་ཆུང་ཀུ་ཨ་ནི་བཟུམ་འདི་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་ལགས། ལྷ་ཁང་འདི་བཞེངས་མ་ཚར་ཚུན་ཚོད་ང་བཅས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཚུ་སྒྲུབ་ནི་ནང་ལཱ་ཁག་བཏང་ནི་ཨིན་མས། ཨིན་རུང་ལྷ་ཁང་འདི་བཞེངས་ཚར་བའི་སྒང་ལས་ང་བཅས་ལུ་ཆོས་ཕྱོགས་ཀྱི་ལས་རིམ་ག་ཅི་བཟུམ་ཨིན་རུང་འགོ་འདྲེན་འཐབ་ནི་ནང་ཕན་ཐོགས་སྦོམ་འབྱུང་། ལྷ་ཁང་འདི་བཞེངས་ཚར་བའི་སྒང་ལས་རྫོང་ཁག་འདི་ནང་གི་རྒེད་འོག་12ག་ར་གི་ནང་ལུ་བླམ་དང་ལྷ་ཁང་རེ་རེ་འོང་ནི་ཨིན་མས། ས་ཡོམ་གྱི་རྐྱེན་ངན་འདི་གིས་སྦེ་ཨ་ཙི་ཅིག་ཏེ་སྟབས་མ་བདེཝ་ཐོན། ཏེ་གཉིས་པ་སོངམ་ད་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་འབདཝ་ད་ལུ་ཏེ་ཧེ་མ་གི་ཏེ་བཟོ་བཀོད་འདི་གིས་དུམ་གྲ་ཅིག་སྟབས་མ་བདེ་ཁག་ཁ་ཅིག་ཡོད་པས་ལགས། ཏེ་ཨ་ནི་ཅིག་སྦེ་དེ་སྦེ་ར་ཞབས་ཏོག་ཅིག་འབད་བ་ཅིན་ཏེ་ལྟ་མ་ཚེས་བཅུ་རེ་བཟུང་ཏེ་ང་བཅས་ར་ནཱ་ཏེ་སྤྱི་འོག་སྐོར་ར་སྐོར་ར་སྦེ་ཚེས་བཅུ་བཟུང་ནི་ཡོད་པ་ལགས། ཏེ་ཨ་ནི་སྒང་ལུ་ལྟ་མ་གལ་སྲིད་ག་དེམ་ཅིག་འབད་རུང་ཏེ་མི་སེར་འདི་ཚུ་ལུ་ཡང་ཏེ་ལྟ་མ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཟེར་མནོ་སྦེ་སྦེ། རྒེད་འོག་བདག་སྐྱོང་གིས་ལྷ་ཁང་གསར་བཞེངས་ཀྱི་དོན་ལུ་འགྲོ་སོང་དངུལ་ཀྲམ་ས་ཡ་12དེ་ཅིག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཟའ་ཕུརཔ་གི་ཚེ་ལས་འགོ་འདྲེན་འཐབ་ནི་ཨིན་མི་སི་ནོ་མེན་རེསི་ཟེར་མི་གི་བང་རྒྱུག་གི་ལས་རིམ་དོན་ལུ་ཏེ་འཛམ་གླིང་ནང་ལས་ལུས་རྩལ་མཁས་ཅན་མ་ལམ་ཅིག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། ཏེ་ལས་རིམ་འདི་ནང་འབྲུག་མི་དགུ་བརྩིས་ཏེ་ལུས་རྩལ་མཁས་ཅན་དགུ་གི་གྲལ་ཁར་གཏོགས་ནི་ཨིན་མས། ཏེ་བང་རྒྱུག་ལས་རིམ་འདི་གིས་གནམ་གཤིས་འགྱུར་བ་ལས་བརྟེན་ཏེ་འབྲུག་ལུ་ལ་གོང་གསུམ་གྱི་མི་ཚུ་ལུ་གནོད་པ་འབྱུང་མི་གི་སྐོར་ལས་བརྡ་སྤྲོད་འབད་ནི་ཨིན་མས། བང་རྒྱུག་ལས་རིམ་ནང་གྲལ་ཁར་གཏོགས་མི་རྒྱལ་སྤྱིའི་ལུས་རྩལཔ་ཚུ་ཡང་ཡུ་ཨེསི་དང་ཀེ་ན་ཌ། ཇ་པཱན་དང་ཨོསི་ཊ੍རེ་ལི་ཡ། དེ་ལས་ཕ་རཱནསི་དང་ཇར་མ་ནི་ཚུ་ལས་ཨིན་མས། ཁོང་རྒྱལ་སྤྱིའི་ལུས་རྩལཔ་ཆ་ཁྱབ་ཡང་མཁས་རིག་ཅན་གྱི་སྡེ་ཚན་ཅིག་གིས་གདམ་འཐུ་འབད་ཞིནམ་ལས་སི་ནོ་མེན་རེསི་ལས་སྡེ་གིས་ལྟ་རྟོག་འབད་དེ་སྦྱོང་བརྡར་བྱིན་ནུག། ཏེ་བང་རྒྱུག་ལས་རིམ་འགོ་མ་བཙུགས་ཧེ་མ་ཁོང་ཆ་ཁྱབ་ལུ་རྒྱལ་ཁབ་ཀྱི་ས་ཆའི་གནས་སྟངས་ཚུ་གི་སྐོར་ལས་གོམས་འདྲིས་བྱིན་ནི་ཨིན་མས། To build up for this race, I did ལས་རིམ་དེ་གི་དོན་ལུ་བང་རྒྱུག་ནིའི་སྦྱང་བ་འབད་ཡོདཔ་མ་ཚད་ལུས་སྦྱོང་ཁང་ནང་ལུ་ཡང་གཟུགས་སྟོབས་སྒྲིང་སྒྲིང་བཟོ་ཡི། Fitness studio to try and make sure that my muscles were strong. I think it's a fantastic way to show a group of people coming together. མི་སྡེ་ཚན་ཅིག་གཅིག་ཁར་འཛོམས་ཏེ་ཁོང་རའི་དང་ནཱ་ཡོད་པའི་ལཱ་འབད་མི་ཚུ་སྟོན་ནི་གི་ཐབས་ཤེས་ལེགས་ཤོམ་ཅིག་ཨིན་མས། ང་བཅས་ཀྱི་དོན་ལུ་བང་རྒྱུག་ཞིནམ་ལས་གནམ་གཤིས་འགྱུར་བ་གི་སྐོར་ལས་གོ་བ་ཤེས་ནི་དེ་ཨིན། Or as a vehicle to talk about something. And we're bringing people from all over the world to experience and witness. ང་བཅས་ཀྱིས་འཛམ་གླིང་ནང་འཁོད་ལས་མི་ཚུ་ལུ་ཧི་མ་ལ་ཡ་གི་གངས་ལྗོངས་ནང་ག་ཅི་ར་འབད་དོ་ཡོདཔ་ཨིན་ན་ཉམས་མྱོང་ཐོབ་བཅུགཔ་ཨིན། ང་བཅས་ནཱ་ལུ་འབྲུག་མི་ཚུ་དང་ཕྱད་དེ་འབྲེལ་བ་འཐབ་ཞིནམ་ལས་ག་དེ་དྲག་དྲག་ལྷབ་ནིའི་རེ་བ་ཡོད། The idea is that we are going to leave here. ཁོང་ཆ་ཁྱབ་ཀྱིས་ཉིནམ་ལྔ་གི་རིང་ལུ་ན་ན་དང་གངས་དཀར་ཕུན་སུམ་གྱི་རྩ་བ་ལས་དེ་ལས་མགར་ས་རྫོང་ལ་སོགས་པའི་ས་ཁ་མཐོ་ས་ལས་ཕར་ཀི་ལོ་མི་ཊར་200ལྷགཔ་ཅིག་བང་རྒྱུག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ད་ལྟོ་ཏེ་ད་ང་བཅས་ར་སི་ནོ་མེན་རེསི་ཟེར་བང་རྒྱུག་འདི་གི་སྐོར་ལས་ཏེ་ལེགས་ཤོམ་སྦེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་སི་ནོ་མེན་རེསི་གི་ཡིག་ཚང་ནང་ལས་དམ་ཆོས་རིག་འཛིན་ནཱ་བྱོན་ཏེ་ཏེ་དྲི་ལན་གྱི་ལས་རིམ་ཅིག་འབད་དེ་སྦེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ར་ད་དུས་ཅི་གི་ཏེ་སི་ནོ་མེན་རེསི་ཟེར་བང་རྒྱུག་གི་ལས་རིམ་འདི་ཨིན་པས། ཏེ་དེ་གི་དམིགས་གཏད་གཙོ་བོ་འདི་ར་ཏེ་ད་ང་བཅས་ར་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་དེ་གི་གནོད་པ་དང་ཏེ་དཀའ་ངལ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་གོ་བ་བརྡ་སྤྲོད་འབད་ནི་གི་དོན་ལུ་ཅིག་ཨིན་པས་ལགས། ད་དེ་བཟུམ་གོ་བ་བརྡ་སྤྲོད་འབད་དགོ་པ་ཅིན་ཏེ་ང་བཅས་ར་ད་ཐབས་ཤེས་མ་འདྲཝ་ཏེ་ག་ཅི་བཟུམ་སྦེ་ལག་ལེན་འཐབ་བཏུབ་པས། ཏེ་ག་ཅི་སྦེ་ར་ཏེ་ཨ་ནི་སི་ནོ་མེན་རེསི་འདི་ར་ཏེ་དེ་ནང་ལུ་གདམ་ཁ་རྐྱབ་ཅི་ག་ཟེར་མི་ཅིག་ལགས། ལགས། ཧེ་མ་ར་ང་བཅས་སི་ནོ་མེན་རེསི་གི་ཡིག་ཚང་ནང་ལས་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་སི་ནོ་མེན་རེསི་འདི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་བཟངམ་གི་ཐོག་ལས་ང་བཅས་གཞི་བཙུགས་གནང་གནངམ་ཨིན་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཡར་ལ་མཐོ་ས་ལུ་ན་ན་དང་ལ་ཡ་ལུ་ཞབས་ཀྱིས་བཅགས་གནང་སྟེ་སྤྱན་གྱིས་གཟིགས་ཏེ་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་ཡར་གྱི་མི་སྡེ་ལ་ཐོག་ཁ་གི་མཐའ་ཟུར་གྱི་གཡུས་ཁ་གི་མི་སྡེ་ཚུ་ལུ་གནོད་པ་ག་དེ་སྦེ་འོངམ་ཨིན་ན་དེ་ལུ་གཟིགས་ཏེ་གིས་ཏེ་ང་བཅས་ཀྱི་ཡིག་ཚང་འདི་ཏེ་ལས་རིམ་འདི་དེ་སྦེ་འགོ་བཙུགས་གནང་གནངམ་ཨིན་ཞུ་ནི། ད་ག་ཅི་སྦེ་ཏེ་བང་རྒྱུག་གི་ལས་རིམ་འདི་ཨིན་ན་ཟེར་རེསི་འདི་ཨིན་ན་ཟེར་བ་ཅིན་ད་ང་བཅས་ཀྱི་སི་ནོ་མེན་རེསི་གི་བང་རྒྱུག་ལས་རིམ་འགྱོ་ས་ས་གོ་འདི་ད་རུང་ས་གནས་འབད་བ་ཅིན་འདི་ལུ་ན་ན་ལ་ཡ་ཡར་མཐོ་ས་མས་པ་ལགས། ལ་མཐོ་ས། ཏེ་ཁོང་ནཱ་ཡར་གྱི་མི་སེར་འབད་དེ་ར་འབད་རུང་རང་བཞིན་ནས་ད་ཁོང་ལམ་ལུགས་ཟེར་ད་ལམ་ལུགས་ཟེར་ལུ་གནོད་པ་སྦོམ་ཤོས་ར་ཁོང་ཨིན་མས་ལགས། ཁོང་ལུ་ཡོད་ནི་འདི་གིས་ད་བང་རྒྱུག་ལས་རིམ་འདི་བཟུམ་གྱི་འབདཝ་ད་ལུ་ད་བང་རྒྱུག་མི་འདི་ཚུ་གིས་ཁོང་དང་གཅིག་ཁར་བློ་སླབ་སྟེ་སྦེ་མིག་གིས་མཐོང་ཚུགས་ནི་མས་པ་ལགས། ད་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་ཏེ་གིས་གནོད་པ་ག་དེ་སྦེ་འདུག་ག་ཟེར་ཨ་ནི་སྦེ་མཐོངམ་ད་ར་འདི་བཟུམ་གྱི་སྲུང་འདི་བརྡ་བརྒྱུད་ནང་ལུ་ཐོན། ཏེ་ང་བཅས་མི་གཅིག་གིས་གཅིག་གི་སླབ་སྟེ་ད་རེས་ནངས་པ་འདི་སོ་ཤལ་མི་ཌི་ཡ་ཟེར་ག་དེ་སྦེ་ཡོངས་གྲགས་འགྱོ་ནི་འདུག་སྨོ་ལགས། དེ་བཟུམ་ལུ་ཨ་ནི་བཟུམ་ནང་བརྡ་ཁྱབ་འགྱོ་ཚུགས་པ་ཅིན་ཏེ་ང་བཅས་ཀྱིས་ད་འདི་ནང་ལུ་པི་རི་ཝེན་ཤཱན་ཟེར་བཀག་ཐབས་འབད་ཚུགས་པས་པ་ལགས། ད་འདི་ནང་ལུ་གནམ་གཤིས་འགྱུར་བ་ལས་གནོད་པ་འདི་ཚུ་བཀག་ཐབས་འབད་ཚུགས་ནི་གི་དམིགས་ཡུལ་འདི་འབད་ནི་འདི་གིས་འབད་དགོ་མི་འདི་ས་གོ་ཡར་སི་ནོ་མེན་ལ་མཐོ་ས་འབད་དགོ་མི་འདི་ཨིན་ཟེར་ཞུ་ནི། ལགས། ད་ཅི་འདི་ཏེ་ད་འདི་ནང་ལུ་སི་ནོ་མེན་རེསི་ཟེར་ཏེ་བང་རྒྱུག་གི་ལས་རིམ་འདི་ནང་ལུ་ཏེ་ང་བཅས་ར་ད་འབྲུག་པའི་གི་ལུས་རྩལཔ་འདི་འདི་ནང་ལུ་ག་ནི་ཡང་མིན་འདུག། ད་ཕུད་རྡོག་དགུ་དེ་ཅིག་ལས་བརྒལ་མིན་འདུག་ལགས། ད་རྒྱལ་སྤྱི་གི་ལུས་རྩལཔ་འདི་ཚུ་ཏེ་གདམ་ཁ་རྐྱབ་པའི་གི་སྐབས་ལུ་ད་ཁྱད་གསོད་འབད་བ་ཅིན་ག་ཅི་ལུ་གཞི་བཞག་སྟེ་གིས་སྦེ་ཏེ་གདམ་ཁ་རྐྱབ་ཅི་ག་ཟེར་མི་ཅིག་ལགས། ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཞུ་ནི་ལགས། ད་ང་བཅས་ཀྱི་རྒྱལ་སྤྱི་གི་ཨ་རོགས་བང་རྒྱུག་འབད་མི་མི་ཁལ་གཅིག་དེ་ཅིག་ཡོད་ཞུ་ནི། ཏེ་འདི་ག་དེ་སྦེ་ང་བཅས་གདམ་ཁ་རྐྱབ་ཅི་ཟེར་བ་ཅིན་ཧེ་མ་ར་ང་བཅས་པྲོ་ཌག་ཤཱན་ཊིམ་ཟེར་ང་བཅས་ཀྱི་སྡེ་ཚན་ཅིག་ཡོད་ལགས། ཁོང་གདམ་ཁ་རྐྱབ་མི་གི་སྡེ་ཚན། ཏེ་སྡེ་ཚན་འདི་ང་བཅས་ག་དེ་སྦེ་གདམ་ཁ་རྐྱབ་ཅི་ཟེར་བ་ཅིན་ད་བང་རྒྱུག་ནང་བཅའ་མར་གཏོགས་མི་གི་གདམ་ཁ་རྐྱབ་མི་གི་སྡེ་ཚན་ཅིག་ཡོད་ལགས། ཁོང་ཉམས་མྱོང་ལས་འབད་དོ་གནམ་མེད་ས་མེད་མིང་གཏམ་ཐོན་མིང་གཏམ་ཉམས་མྱོང་ཡོད་མི་མིང་གཏམ་ཐོན་མི་ཨ་རྟག་ར་བཅའ་མར་གཏོགས་སྡོད་མི་གི་ཁོང་སྡེ་ཚན་དག་པ་ཅིག། ཁོང་གིས་གནམ་མེད་ས་མེད་ཧ་གོ་ཚུགས་པས་ལགས། ཁོང་ར་ནང་དུ་རོགས་སྡེ་ཚན་ཅིག་བཟོ་སྟེ་འདུག་ལགས། ད་ཡོངས་གྲགས་མིང་གཏམ་ཐོན་ཐོནམ་གི་བང་རྒྱུག་ནང་བཅའ་མར་གཏོགས་ཏེ་སྡོད་ཀྱི་མི་གནམ་མེད་ས་མེད་ལྕོགས་གྲུབ་ཡོད་མི་ཚུ་འདུག་ལགས། ཏེ་ཁོང་གིས་འབད་སྦེ་ད་ཁྱབ་བསྒྲགས་འབད་དེ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་དེ་བཟུམ་གྱི་ལས་རིམ་གནམ་མེད་ས་མེད་ལེགས་ཤོམ་ཅིག་བཟོ་ནུག་ཟེར་ཁྱོད་ར་གིས་སྤྲོ་བ་ཡོད་པ་ཅིན་འདི་ཏེ་དེ་ནང་ལུ་བཅའ་མར་གཏོགས་ནི་གི་དེ་ནང་ལུ་ད་ཐོ་བཀོད་འབད་གནང་ཟེར། དེ་ནང་ལུ་ད་ག་དེ་ནང་ག་ཅི་བལྟ་ཡི་ཟེར་བ་ཅིན་ད་ཅི་ཞུ་ཚུགས་མི་ཁོང་མིང་གཏམ་ཡོད་མི་ལགས། ད་ལ་ལུ་ཅིག་འདི་རོགས་སོ་ཤལ་མི་ཌི་ཡ་ནང་གནམ་མེད་ས་མེད་ཡོངས་གྲགས་ཅན་གྱི་མི་འདི་ཚུ་ཨིན་ཞུ་ནི། དེ་བཟུམ་གྱི་ང་བཅས་འབྲུག་རྒྱལ་ཁབ་ནང་དགོ་པས་ལགས། ཁོང་ནཱ་འོང་ནཱ་བང་རྒྱུག་ལས་རིམ་ནང་བཅའ་མར་གཏོགས་ནཱ་གི་གནས་སྟངས་འདི་ཧ་གོ་འབདཝ་ད་ལུ་ཁོང་གིས་ཡར་སོ་ཤལ་མི་ཌི་ཡ་ནང་བཙུགསཔ་ད་ལུ་ང་བཅས་ཀྱིས་དར་ཁྱབ་ལེགས་ཤོམ་སྦེ་འབད་ཚུགས་པས་ཞུ་ནི། ཉམས་མྱོང་ཅིག་སྨོ། དེ་ལས་ཁོང་སྤྲོ་བ་ཡོད་མི་ལགས། ཏེ་རང་བཞིན་གནས་སྟངས་ནང་ལུ་ཁོང་ད་ལག་ལེན་འཐབ་ནི་གི་དེ་ནང་ལུ་ བཀག་ཐབས་འབད་ནི་གི་ལས་རིམ་ནང་སྤྲོ་བ་ཡོད་མི་འདི་ཚུ་ཨིན་ལགས། ཁོང་གནམ་མེད་ས་མེད་འདི་ནང་ལུ་ཚ་གྱང་འབག་མི་གི་མི་འདི་ཚུ་ཨིན། ཏེ་འདི་ནང་ལུ་ང་བཅས་ལུ་སྙན་ཞུ་ལྷོདཔ་བཟུམ་འབད་བ་ཅིན་ཏེ་མི་81གིས་རོགས་འདི་ནང་ལུ་སྤྲོ་བ་ལེན་ཡི་ཟེར་མས་ལགས། འདི་ནང་ལུ་ང་བཅས་གདམ་ཁ་21གི་ལས་རྐྱབ་མ་ཚུགས། ཏེ་འདི་བཙག་འཐུ་དེ་སྦེ་འབདཝ་ཨིན་ཞུ་ནི་ལགས། ད་ཅི་འདི་ད་མ་པ་མ་གཞི་ད་ཅི་ནཱ་གིས་གསུངས་དེ་ལགས། ཏེ་ད་སི་ནོ་མེན་རེསི་འདི་ཏེ་རོགས་ད་ལུས་རྩལཔ་འདི་ཚུ་གིས་བང་རྒྱུག་གི་ལས་རིམ་འདི་ནང་ལུ་གྲལ་ཁར་གཏོགས་ཏེ་ཁོང་ར་གིས་ད་འདི་ནང་ལུ་གནས་སྟངས་འདི་ཚུ་མཐོང་བའི་སྒང་ལས་མི་སྡེ་བརྡ་བརྒྱུད་ནང་འདི་གནས་ཚུལ་འདི་བཙུགས་པའི་སྒང་ལས་ཏེ་ང་བཅས་ར་གི་ད་གནམ་གཤིས་འགྱུར་བ་ལས་བརྟེན་མི་འདི་ཚུ་ལུ་ཏེ་ལ་ཁོངས་གསུམ་གྱི་མི་འདི་ཚུ་ལུ་དཀའ་ངལ་བྱུང་མི་འདི་ཏེ་དེ་སྦེ་གོ་བ་བརྡ་ཅིག་འབད་ནི་ཨིན་ཟེར། ད་བང་རྒྱུག་གི་ལས་རིམ་ཟེར་སྒང་ལས་རོགས་ད་ཧེ་མ་གང་བྱུང་རྐྱབ་ད་ང་ཧེ་མ་ནམ་ལྷོད་འོང་ག་ཟེར། ད་ཧེ་མ་ང་ར་ར་ལྷོད་དགོ་མནོ་སྦེ་སྦེ་མནོ་ས་འདི་ག་ར་ཨ་ནི་གུ་ཡང་མནོ་ཡོད་པ་ལགས། ད་བང་རྒྱུག་གི་ལས་རིམ་འབད་ནི་ཅིག་དེ་ལས་ཕར་གོ་བ་བརྡ་སྤྲོད་ཀྱི་ནང་ལུ་འབད་ནི་གི་དོན་ལུ་ཏེ་ཨ་ནི་འདི་ད་ཤུལ་ལས་མི་སྡེ་བརྡ་བརྒྱུད་ནང་བཙུགས་ནི་ཨིན་པས། འདི་བཙུགསཔ་ད་ལུ་ད་གནས་སྟངས་ཅིག་ཧ་གོ་དགོ་པས་པ་ལགས། ཏེ་ད་གནས་སྟངས་ཧ་གོ་ནི་གི་དོན་ལུ་དུས་ཚོད་མེདཔ་བཟུམ་ཅིག་སྦེ་ཚོར་ཡི། ད་འདི་གཉིས་ཏེ་བང་རྒྱུག་འབད་ནི་འདི་དང་ཏེ་གོ་བ་བརྡ་སྤྲོད་ཟེར་མི་འདི་ནང་ལུ་ཏེ་འབྲེལ་བ་ཅིག་ག་དེ་སྦེ་འདུག་ག་ཟེར་མི་འདི་གནམ་མེད་ས་མེད་འབྲེལ་བ་ལེགས་ཤོམ་ཨིན་པས་ལགས། ད་ང་བཅས་ཁོང་བང་རྒྱུག་འབདཝ་ད་ལུ་ཞག་ཉལ་ནི་གི་ས་གོ་བཞི་ཡོད་པས་ཟེར་ཞུ་ནི་ཨིན་ལགས། ཏེ་ས་གོ་ནང་ཡང་ཁོང་ཉལཝ་ད་ལུ་རོགས་ཡར་ལཱ་འབད་མི་གི་ཞབས་ཏོག་ཕུལ་མི་གི་ལས་རིམ་ཕུལ་མི་གི་མི་འདི་ཚུ་ང་བཅས་ག་ར་གྲུབ་ཨིན་ཟེར་ཞུ་ནི། ཏེ་འདི་གིས་ཁོང་ལུ་ད་འདི་རང་བཞིན་གནམ་གཤིས་འགྱུར་བ་ལས་བརྟེན་གནོད་པ་ག་དེ་འབད་ན་ཁོང་ལུ་ད་བརྟེན་ཚུགས་པས་ལགས། ཡར་ལུ་ས་གོ་འབད་བ་ཅིན་འདི་ཆུ་རུད་འོང་ས་གི་ས་གོ་ག་ཏེ་ཨིན་ན་སྨོ་ལགས། ད་ཐོ་ཐོར་མི་གི་སྦོ་ལོགས་ཁ་ལས་བྱོན་ནི་མས། ང་བཅས་ཨ་ནི་བཟུམ་གྱི་ག་དེ་སྦེ་བརྟེན་ཚུགས་པས། གཅིག་འདི་ད་ང་བཅས་ཁོང་དང་གཅིག་ཁར་ང་བཅས་འབྲུག་པའི་མི་ཡར་ལ་ཐོག་ཁ་ལས་ཡོད་ཟེར་ཞུ་ནི་ཨིན་ལགས། ད་ཁོང་ལ་ཐོག་ཁར་ཡར་བཞུགས་མི་གི་མི་འདི་ཚུ་ནང་བང་རྒྱུག་ནང་ལས་བཅའ་མར་གཏོགས་མི་འདི་དག་པ་ཅིག་ཡོད་ལགས། ད་ཁོང་གིས་ཡང་ད་རོགས་གཅིག་ཁར་ཏེ་ཨ་རྟག་ར་ཕྱི་རུ་བཞག་ནི་ཡོད་ད་ཡང་སླབ་སླབ་ཚུགས་པས། ད་རེས་ནངས་པ་འབད་དེ་ར་འབད་རུང་ཁོང་གཅིག་ཁར་འགྱོ་སྟེ་ཡོད་ལགས། ད་ཁ་ཙ་ཁོང་ནཱ་འོང་ཡི་སྨོ་ལགས། ད་ད་རེས་ནངས་པ་འབད་རུང་ད་རེས་སྟག་ཚང་ཁར་འགྱོ་ཡི། སྟག་ཚང་ཁར་འགྱོ། དེ་ལས་ནངས་པ་ལས་ལས་རིམ་ཡོད་པ་ལགས། ད་གཙོ་བོ་ར་ང་བཅས་ཀྱིས་ཁོང་གཅིག་ཁར་འཛོམས་སྨོ་ཤིག་ལགས། དེ་ལས་ང་བཅས་འབྲུག་པའི་མི་དང་གཅིག་ཁར་བློ་སླབ་འབད་འབད་ཏེ་ཁོང་གིས་ཧ་གོ་ཚུགས་ནི་མས་པ་ལགས། ང་བཅས་ཀྱིས་ད་གནམ་གཤིས་འགྱུར་བ་ལས་བརྟེན་གནོད་པ་ག་བཟུམ་ཡོད་པ། སོ་ཨ་ནི་འབད་ནི་གིས་ད་མཇུག་མཐའ་དོན་མ་པ་ར་མ་པ་འགྲན་བསྡུར་གྱི་ལས་རིམ་ཅིག་མས། དེ་འབདཝ་ད་སོ་སོ་གོ་སྐབས་བྱིན་མི་ཡང་ཡོད་ཞུ་ནི། ད་འདི་དང་འདྲཝ་སྦེ་ང་བཅས་ཀྱི་མི་སྡེ་གི་བརྡ་བརྒྱུད་ཀྱི་མི་འདི་ཚུ་ཡང་ང་བཅས་འདི་ནང་བཅའ་མར་གཏོགས། ད་ནཱ་BBS་ཡང་བཅའ་མར་གཏོགས། འདི་ནང་ཀུན་གསལ་ཡང་བཅའ་མར་གཏོགས། དེ་བཟུམ་མའི་གི་བརྡ་བརྒྱུད་ཀྱི་གཞན་མི་རྒྱལ་སྤྱི་གི་བརྡ་བརྒྱུད་དག་པ་ཅིག་ཡང་རུང་འདི་ནང་ལུ་སྤྲོ་བ་ལེན་མི་ཡོད། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་བང་རྒྱུག་ལས་རིམ་བཅའ་མར་གཏོགས་མི་རྐྱངམ་ཅིག་མེན་པར་གཞན་མི་ནང་ཡང་གཞན་མི་ལས་འབད་ཡང་ང་བཅས་ཀྱིས་འདི་ནང་ལུ་གོ་བརྡ་སྤྲོད་ནི་གི་ལས་རིམ་དེ་སྦེ་ཡོད་ཞུ་ནི། ལགས། ད་ཅི་འདི་ཏེ་ད་བང་རྒྱུག་གི་ལས་རིམ་ཟེརཝ་ད་ལུ་ཏེ་ད་ཉམས་དགའ་ས་ལས་ཕར་འགྱོ་ནི་གི་ཏེ་ལོ་རྒྱུས་མེན་པས་ལགས། ཏེ་གནམ་མེད་ས་མེད་ད་ལ་མཐོ་ས་ལས་ཕར་ཏེ་ལམ་འབད་རུང་ལམ་གནམ་མེད་ས་མེད་རྩུབ་དྲགས་ནང་ལས་ཕར་དེ་སྦེ་འགྱོ་དགོ་པའི་གི་ལས་རིམ་ཅིག་འབདཝ་ད་ལུ་ད་དེ་ནང་ལུ་ཁག་ཆེཝ་དགོཔ་དེ་ར་ཉེན་སྲུང་གི་ཏེ་དེ་ནང་ལུ་ཏེ་གྲ་སྒྲིག་འདི་ཚུ་ཨིན་པས། ད་ཨ་ནི་བཟུམ་ཉེན་སྲུང་གི་ཏེ་ད་རུང་ད་གསོ་བའི་གི་ཁ་ཐུག་ལས་འབད་དེ་འབད་ཞུ་རུང་ཁོང་ལུ་དགོཔ་ཅོག་འདི་ཚུ་ཡང་དེ་ཚུ་གི་གྲ་སྒྲིག་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག། ཉེན་སྲུང་གི་ཐད་ཁར་ཡོདཔ་ད་ལུ་འདི་ང་བཅས་ལས་སྡེ་ཁག་མ་འདྲཝ་གིས་རོགས་རྒྱབ་སྐྱོར་ཕུལ་ཏེ་ར་ཡོད་ཞུ་ནི། ཅིག་འབད་བ་ཅིན་གསོ་བའི་ལྷན་ཁག་ཁྲིམས་སྲུང་འགག་སྡེ་དེ་ལས་ཨར་མི་རོ་ཡལ་བྷུ་ཊཱན་ཨར་མི་སྨོ་ལགས། དེ་ལས་ཌི་ཛཱས་ཊར་གྱི་ཌི་པཱརཊ་མེནཊ་ཌི་ཛཱས་ཊར་ནང་ལས་ཡོད། དེ་ལས་གཞན་ཁག་ཨ་ནི་དག་པ་ཅིག་ལགས་རོགས་འདི་ནང་ལུ་ཆ་རོགས་འབད་མི་དེ་ཧེ་ལི་ཀོབ་ཊར་འབད་དེ་ཆེད། ཏེ་གལ་སྲིད་ག་དེ་ཅིག་སྦེ་ཡང་ཧེ་ལི་ཀོབ་ཊར་ལུ་འགྱོ་དགོ་པ་ཅིན་ཏེ་ཧེ་ལི་ཀོབ་ཊར་ཆ་རོགས་སོ་སོ་ཨ་ནི་བཟུམ་གྱི་ང་བཅས་ཀྱི་སྡེ་ཚན་བཟོ་སྟེ་ཡོད་པ་ལགས། འདི་ནང་ལུ་ཏེ་ད་ང་བཅས་ག་ར་བལྟ་ཚར་ཡི་ཞུ་ནི་ལགས། ད་ཅིག་འབད་བ་ཅིན་ཉིནམ་དང་ཕམ་ནང་ལུ་ད་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ག་གིས་ག་དེ་འབད་ནི་ཨིན་ན། ཌོག་ཊར་འདི་ག་ཏེ་འགྱོ་ནི་ཨིན་ན། ད་རོགས་ཨར་མི་གི་མི་འབད་བ་ཅིན་ག་ཏེ་འགྱོ་ནི་ཨིན་ན། ད་ཝའི་ཡར་ལེསི་ཀོ་མིའུ་ནི་ཀེ་ཤཱན་ནང་ལུ་ང་བཅས་ཀྱིས་རེ་ཌི་ཡོ་ནང་ག་དེ་སྦེ་ཁ་སླབ་ནི་ཨིན་ན། འདི་ནང་ལུ་དེ་ར་ག་ར་བཟོ་སྟེ་ཡོད་ཞུ་ནི་ལགས། ད་མ་པ་ང་བཅས་ཀྱི་རེ་བ་འདི་ད་རྐྱེན་ག་ནི་ཡང་མ་བྱུང་ནི་རེ་བ་སྦོམ་ཡོད། འདི་ནང་ལུ་གྲ་སྒྲིག་ཡང་དེ་སྦེ་འབད་དོ་ཞུ་ནི་ལགས། མ་པ་གྲ་སྒྲིག་འདི་འབད་ཚར་ཡི་ལགས་ང་བཅས་ཀྱིས། ད་ང་བཅས་སྡེ་ཚན་ལེ་ཤ་བཟོ་སྟེ་གཅིག་གིས་གཅིག་བློ་སླབ་ད་མེཔ་འདི་ཚུ་ཡང་སོབ་ཊི་ཝེར་འདི་ཚུ་ཡང་བཟོ་ད་པུ་ར་ག་ཅི་ཁ་གསལ་སྦེ་ར་འབད་དེ་སྦེ་འབད་ཞུ་ནི། ལགས། ད་མཇུག་ར་ནཱ་ལུ་ད་ཨ་ནི་ཅིག་ད་ཨ་ནི་བང་རྒྱུག་གི་ལས་རིམ་འདི་ད་དུས་ཅི་འབད་མི་འདི་གིས་འཐུསཔ་སྦེ་ཨིན་ན་ཏེ་ནཱ་ལས་ཕར་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་ན་ཟེར་མི་ཅིག། ད་འབད་ཚུགས་པ་ཅིན་མ་པ་ལོ་ཨ་རྟག་ར་འབད་བཏུབ་པས་མནོ་ཡི་ལགས། ད་མ་པ་ང་བཅས་མཐའ་འདི་མ་བཅད་པར་ད་ལས་ཕར་འབད་བ་ཅིན་ང་བཅས་ལོ་གཉིས་ལུ་ཚར་རེ་དེ་སྦེ་འབད་ནི་གི་འཆར་གཞི་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ལགས། ད་ད་རུང་ར་ཏེ་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་བཟོ་ཡོད་པའི་གི་གློ་སྨན་བཞི་ཉེན་ཁ་ཡོད་པའི་གི་སྐོར་ལས་ཉེན་བརྡ་འབད་དེ་ཡོདཔ་ད་ཏེ་དེ་ཡང་གེམ་བི་ཡ་ལུ་མཁལ་རྡོག་གི་སྟབས་མ་བདེཝ་ཐོན་ཏེ་སྦེ་ཏེ་ཨ་ལུ་66ཤི་ཡོད་མི་གུ་ལུ་ཞིབ་དཔྱད་འབད་བའི་ཤུལ་ལས་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་ཨ་ལུ་ཚུ་ལུ་ཤི་རྐྱེན་བྱུང་མི་དེ་ཡང་སྨན་བཟོ་མི་གི་ལས་སྡེ་མེ་ཌིན་གྱིས་བཟོ་ཡོད་མི་གི་གློ་སྨན་ཚུ་ནང་ལུ་བཙོག་པ་ཞུགས་ཡོད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཉེན་བརྡ་དེ་ཡང་གློ་སྨན་གྱི་ཐོན་སྐྱེད་བཞི་གུ་འབད་དེ་ཡོདཔ་ད་དེ་ཚུ་ཡང་པྲོ་མེ་ཐ་ཛིན་ཨོ་རལ་སོ་ལུ་ཤཱན་དང་ཀོ་ཕེགསི་མ་ལིན་བེ་བི་ཀོཕ་སི་རབ་དེ་ལས་མེ་ཀོཕ་བེ་བི་ཀོཕ་སི་རབ་དང་མེག་རིབ་ཨེན་ཀོལཌ་སི་རབ་ཚུ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་བརྟག་དཔྱད་ཁང་ནང་ལུ་སྦེ་བརྟག་དཔྱད་འབད་བའི་སྐབས་སྨན་དེ་ཚུ་ནང་ལུ་མཁལ་རྡོག་མེདཔ་བཏང་ནི་གི་རྒྱུ་རྐྱེན་ཨིན་མི་ཌའི་ཨེ་ཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་ཚུ་ཚད་ལས་བརྒལ་ཏེ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་དབང་འཛིན་ཚུ་ལུ་མེ་ཌིན་ལས་སྡེ་གིས་བཟོ་སྟེ་ཡོད་མི་ཐོན་སྐྱེད་དེ་ཚུ་ཁྲོམ་ཁར་བཞག་མ་བཅུག་ཟེར་སླབ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གསོ་བའི་ལས་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་གློ་སྨན་ཁག་བཞིཔ་འདི་གེམ་བི་ཡ་ལུ་རྐྱངམ་ཅིག་ཐོན་ཏེ་ཡོདཔ་ཨིན་རུང་རྒྱལ་ཁབ་གཞན་ཚུ་ནང་ལུ་བཀྲམ་བཀྲམ་འོང་ཟེར་ཨིན་མས། ཏེ་དུས་ཅི་སྤྱི་ཟླ་བདུན་པའི་ནང་ལོ་ལྔ་མན་ཆད་འབད་མི་ཨ་ལུ་དག་པ་ཅིག་གློ་སྨན་ཚུ་འཐུང་སྟེ་ཉིནམ་གསུམ་དང་ལྔ་གི་རྒྱབ་ལས་མཁལ་རྡོག་གི་སྟབས་མ་བདེཝ་ཐོན་པའི་སྐོར་ལས་སྙན་ཞུ་ལྷོད་པའི་ཤུལ་གེམ་བི་ཡ་གི་གསོ་བའི་འགོ་དཔོན་ཚུ་གིས་དྲོན་པ་སྟོན་དགོ་པའི་ཉེན་བརྡ་འབད་ནུག། ཏེ་ད་རེས་རྒྱ་གར་གྱི་འཛམ་གླིང་གསོ་བའི་ཚོགས་པ་གིས་གློ་སྨན་དེ་ཚུ་དང་གེམ་བི་ཡ་ལུ་ཨ་ལུ་ཤི་མི་གི་བར་ན་འབྲེལ་བ་ཡོད་པའི་སྒྲུབ་བྱེད་ཚུ་སྒུག་པའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་རྒྱང་བསྒྲགས་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་ཨ་ས་ཧི་གི་ལཱསི་ཧྲིལ་ཚོགས་ཀྱིས་ཏེ་སྤྱི་ལོ་2022ལོའི་བུ་ལུ་པི་ལེ་ནེཊ་པི་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་དེ་ཕུལ་ཡོདཔ་ཨིན། གཟའ་ཕུརཔ་གི་ཚེ་ལས་འགོ་འདྲེན་འཐབ་ནི་ཨིན་མི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་གྱི་དོན་ལུ་འཛམ་གླིང་ནང་ལས་ལུས་རྩལཔ་ཁལ་གཅིག་མ་ལངམ་ཅིག་རྒྱལ་ཁབ་ནང་ལྷོད་དེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་གར་ལུ་བཟོ་ཡོད་མི་གློ་སྨན་བཞི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གཞིས་རྩེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་རུང་ལྷོ་ཁ་ཐུག་ལུ་འབད་བ་ཅིན་ཆརཔ་རིན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་12ཕྱེད་པའི་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི་དང་ཏེ་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཨ་ལུ་ས་ཀྱི་ཕྱི་ཁར་བཏོན་ནི་དང་རྩེ་བཏོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་ལྷན་ཁག་མི་མང་གི་ཏེ་གསལ་བསྒྲགས་དང་ཏེ་ཁྱབ་བསྒྲགས་འདི་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རིན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISO གི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022དང་2023ལོའི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་21ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་བརྒྱད་པའི་ཚེས་14དང་15སྤྱི་ཟླ་10པའི་སྤྱི་ཚེས་8དང་9ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17769541དང་77892664ཡང་17613125གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེ་ཡོདཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཕྱི་ཟླ་10་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་5382*20*དང་ཡང་ན་17859480*གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12་པའི་སྤྱི་ཚེས་30་ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1798°569་དང་1788 4°57་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260**དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10་པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10་པའི་སྤྱི་ཚེས་12་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260**དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་ང་བཅས་ར་མི་མང་གི་དོན་ལུ་ཞབས་ཏོག་འདི་ཚུ་ག་ཅི་ར་ཕུལ་དོ་ག། ཏེ་ཞབས་ཏོག་འདི་ཕུལ་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་དང་དེ་ལས་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་ཞིནམ་ལས་སྦེ་ང་དང་གཅིག་ཁར་ལུ་ཁོང་ནཱ་སྐུ་མགྲོན་གསུམ་ཡོད་ཟེར་ཞུ་ནི། ད་ངེ་གི་གཡས་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་བློ་བཟང་ཟེར་ཞུ་མི་ཁོ་ར་ནཱ་ཕུན་ཚོགས་གླིང་ཁྲོམ་སྡེ་གི་བཟོ་རིག་འགོ་དཔོན་སྦེ་ཕྱག་ཞུ་མི་ཟེར་ཞུ་ནི་ཨིན་ལགས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་འབད་བ་ཅིན་ཁོ་རའི་མཚན་འདི་འབད་བ་ཅིན་ལྷུན་གྲུབ། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་གཙོ་འཛིན་འགོ་དཔོན་སྦེ་འགོ་དཔོན་འོགམ་སྦེ་ཕྱག་ཞུ་མི་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་ཏེ་རྒྱ་མཚོ་འབྲུག་པ་ལགས། ཁོ་བཟུམ་ཅིག་འབད་བ་ཅིན་ཏེ་ཁོ་ར་མ་པ་ཨིན་ནི་འདི་ཁོ་ར་སྒེར་སྡེ་གི་ཕྱག་ལཱ་གནང་མི་ཨིན་པས། ཏེ་འདི་ནང་ལུ་ཏེ་ཁོ་ར་ཁྲོམ་སྡེ་དང་གཅིག་ཁར་ལུ་སྦེ་ཏེ་ཕྱགས་སྙིགས་ཀྱི་འཛིན་སྐྱོང་ནང་ལུ་ཏེ་འཛིན་སྐྱོང་པ་སྦེ་ཏེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། ཨ་ནི་འབདཝ་ད་གཙོ་བོ་ཅིག་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ཕུན་ཚོགས་གླིང་ལུ་ཏེ་ཆུ་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་གནས་སྟངས། དེ་ལས་ཕྱགས་སྙིགས་དང་འབྲེལ་བའི་གི་ཕྱགས་སྙིགས་འཛིན་སྐྱོང་གི་སྟབས་མ་བདེཝ་གི་གནས་སྟངས་འདི་ཏེ་རྒྱལ་སྤྱི་གི་གནས་སྟངས་ལུ་ར་ཏེ་སྟབས་མ་བདེཝ་གི་གནས་སྟངས་འདུག། ཨིན་རུང་ཡང་ཏེ་ང་བཅས་ནཱ་ཕུན་ཚོགས་གླིང་བཟུམ་ཅིག་འབད་ འབད་རུང་ཁོང་རའི་ཁ་ཐུག་ལས་འཛིན་སྐྱོང་ཅིག་ག་དེ་སྦེ་འཐབ་དོ་ག། གཞན་དང་གཞན་ཡང་ཏེ་ང་བཅས་ར་ཁྲོམ་གྱི་མཐུན་རྐྱེན་དང་འབྲེལ་བའི་གི་སྟབས་མ་བདེ་བའི་གི་དཀའ་ངལ་དང་འདི་ཚུ་སེལ་ཐབས་ག་དེ་སྦེ་ར་མཛད་དོ་ག། དེ་གུ་གཞི་བཞག་ཞིནམ་ལས་ཏེ་ལས་རིམ་འདི་ཕུལ་གེ་ཟེར་ཞུ་ནི། ད་དང་པ་ར་ནཱ་ང་བཅས་ར་བཟོ་རིག་འགོ་དཔོན་ལུ་ད་སྤྱིར་བཏང་གི་ང་བཅས་ར་ད་ཁྲོམ་སྡེ་ཚུ་ནང་ལུ་ཞབས་ཏོག་འདི་ཚུ་ཅོག་ར་འཐདཔ་སྦེ་ར་ཕུལ་དོ་འོང་ལགས། ཨིན་རུང་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་དོན་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་ཅིག་ག་དེ་སྦེ་ར་ཕུལ་དོ་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ད་ཁྲོམ་ནང་ལུ་ཏེ་མ་པ་མཐུན་རྐྱེན་འདི་ཚུ་འདི་ཏེ་མང་ཤོས་ར་ཏེ་གཅིག་འདི་ལམ་ཨིན་མས། དེ་ལས་ཏེ་གཅིག་འདི་གཡུར་བ་གི་ཨིན་མས། དེ་ལས་གཅིག་འདི་འཐུང་ཆུ་ཨིན་མས། དེ་ལས་གཅིག་འདི་ཏེ་ད་ཕྱགས་སྙིགས་འདི་ཚུ་གི་ཏེ་བསྡུ་ལེན་འབད་ནི་གི་འདི་མང་ཤོས་ར་གཙོ་བོ་ར་ད་ཁག་གསུམ་བཞི་འདི་ད་ཨིནམ་ཅིག་ར་ཨིན་པས། ད་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་ཁྲོམ་སྦོམ་སེ་ཅིག་ནང་ལུ་ང་བཅས་ཨ་ནི་ལྟ་འབདཝ་ད་ལུ་ཆུ་ལས་བརྟེན་མི་གི་སྟབས་བདེཝ་མ་བདེཝ་གིས་ང་བཅས་མི་སེར་འདི་ཚུ་གཅིག་ཁར་ལུ་ལོ་རྒྱུས་སླབ་འབདཝ་ད་ལུ་ཉོགས་བཤད་མང་ཤོས་ཅིག་ད་ཆུ་ལངམ་སྦེ་མེད་པའི་གི་དཀའ་ངལ་འདི་ཚུ་ཅིག་གི་ལོ་རྒྱུས་ལོག་ལོག་ཅིག་ར་གོ་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ད་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཆུ་འདི་ཚུ་ག་དེ་སྦེ་བཀྲམ་སྤེལ་འབད་དོ་ག། འདི་ལངམ་སྦེ་ཡོད་ག་མེད་ག། ད་ལས་ཕར་གྱི་ཐབས་ཤེས་ཅིག་ག་དེ་སྦེ་བཏོན་ནི་གི་འཆར་གཞི་ཡོད་ག། ཨ་ནི་ཅིག་ལགས། ད་ང་བཅས་ཀྱི་མི་རློབས་འབད་བ་ཅིན་70000ལྷགཔ་ཅིག་ར་མས་པ། 70000ལྷགཔ་ཅིག། ཨ་ནི་མི་རློབས་དང་ཏེ་ང་བཅས་ཀྱིས་མར་ལས་ཆུ་བཏོན་མི་གི་བགོ་བཤའ་རྐྱབ་ད་ལུ་ཏེ་མི་རེ་རེ་ལུ་ལི་ཊར་300 ཉིནམ་རེ་ལུ། ཉིནམ་རེ་ལུ་ཨ་ནེམ་ཅིག་བཏོན་མས་པ་ང་བཅས་མར་འོག་ལས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་མང་ཤོས་ར་ད་ལྟོ་འདི་ད་ཅི་འདི་དཀའ་ངལ་འདི་ད་གོང་འཕེལ་འགྱོ་མི་སྨོ། Construction activities། དེ་ལས་གཅིག་འདི་ང་བཅས་ཀྱི་གནམ་གཤིས་ཡར་གྱི་འགྱུར་བ་དང་འཁྲིལ་ཏེ་ཏེ་རྐ་འདི་ཚུ་མེདཔ་ཐལ། དེ་ལས་གཅིག་འདི་ང་བཅས་ཀྱི་ད་མི་སེར་འདི་ཚུ་གིས་ད་ཨ་ཙི་ཅིག་ལག་ལེན་འཐབ་ནི་འདི་ཨ་ཙི་ཅིག་ཁོང་གི་མེ་ནེཇ་མེནཊ་འདི་ཨ་ཙི་ཅིག་ཝིཀ་སྦེ་ང་བཅས་མཐོང་མས། ཨ་ནི་འབད་ནི་གིས་ཆུ་འདི་མང་ཤོས་ར་ཏེ་མ་ལངམ་སྦེ་ཐོན་མི་འདི་ཨ་ནི་མས་པ། ཏེ་ང་བཅས་ཁྲོམ་ནང་ལས་འབད་བ་ཅིན་ཆུ་འདི་ལངམ་མ་ལངམ་སྦེ་ཡོད་ལགས། ད་རུང་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འཁྲིལ་བ་ཅིན་ཀོན་སམ་ཤཱན་འདི་ལི་ཊར་140ལྷགཔ་ཅིག་ར་མས་པ་ལགས། མི་རེ་རེ་ལུ་མི་རེ་ལུ་ཨ་ནེམ་ཅིག་ལས་འགྱོ་ཐབས་འབད་ཐབས་མི་ཆོག་པ། ཏེ་ང་བཅས་འདི་300ལངམ་མ་ལངམ་ཅིག་ཡོད་ལགས། ལོག་ཐབས་ཡོད་ལགས། ཨིན་རུང་ཏེ་ང་བཅས་ནཱ་མ་པ་གཙོ་བོ་ར་ང་བཅས་ནཱ་འདི་ཨ་ཙི་ཅིག་ཚདཔ་གི་ས་ཁར་སྦེ་སྨོ། ཏེ་དྲོ་པ་ཡང་ཏེ་ཟུར་བཅུག་དགོ་པས། ཉིན་མ་ཡང་ཟུར་བཅུག་དགོ་པས། ཕྱི་རུ་ཡང་ཟུར་བཅུག་དགོ་པས། ད་ཨ་ནི་འབདཝ་ད་ཨ་ཙི་ཅིག་གི་བདག་མ་ཟིནམ་ཅིག་ཨ་ནི་སྦེ་ཚོང་མས་ཟེར་ཞུ་ནི་ལགས། ཏེ་ད་ལས་ཕར་ད་ང་བཅས་འཆར་གཞི་12པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱི་ཝ་ཊར་ཕེ་ལེག་ཤིཔ་གི་ཏེ་ཡོད་ལགས་པྲོ་གརམ། ད་གཅིག་ཁག་གསུམ་སྦེ་ཡོདཔ་ད་ལུ་གཅིག་འདི་ད་ཨ་ཙི་ཅིག་ཏེ་ང་བཅས་ས་གོ་གི་གནས་སྟངས་དང་འཁྲིལ་ཏེ་ལཱ་འབད་མ་ཚུགས། ཏེ་གཉིས་འདི་གསུམ་ལས་གཉིས་འདི་ང་བཅས་ད་གཅིག་འདི་བརྒྱ་ཆ་99འདི་ཅིག་བཟོ་ཚུགས་ཡི་ལགས། ཏེ་ཨོམ་ཆུ་ཊི་རིཊ་མེནཊ་པི་ལེནཊ། དེ་ལས་གཅིག་ཕར་པ་ས་ཁ་བར་ས་ཆུ་ཊི་རིཊ་མེནཊ་པི་ལེནཊ། ཏེ་ཨ་ནི་ད་ལྟོ་འབད་སྒང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་འཆར་གཞི་12འདི་མཇུག་བསྡུ་ཞིནམ་ལས་ཏེ་ང་བཅས་ལུ་ད་ཆུ་པྲོ་ཌག་ཤཱན་འདི་14MLD ཐོན་འོང་ལགས། Million per day། ཏེ་ཨ་ནི་ཐོནམ་ད་ལུ་ཏེ་ང་བཅས་ད་ལྟོ་གི་མི་རློབས་ཀྱི་བགོ་བཤའ་རྐྱབ་པ་ཅིན་ལི་ཊར་500ལྷགཔ་ཅིག་ཐོན་འོང་ལགས། ད་ཨ་ནི་འཆར་གཞི་12ཅིག་མཇུག་བསྡུ་འགྱོ། ཨ་ནི་འབདཝ་ད་ལུ་ཏེ་ང་བཅས་ཧོངས་ལས་འབད་བ་ཅིན་ཆུ་འདི་མ་ལངམ་ལངམ་སྦེ་ཏེ་ང་བཅས་ཀྱིས་སྤྲོད་དོ་ཟེར་ཞུ་ནི་ལགས། ང་བཅས་ར་ཕྱགས་སྙིགས་དང་འབྲེལ་བའི་གི་མས་ལགས། འདི་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཅིག་ག་དེ་སྦེ་ཡོད་ལགས། ཕྱགས་སྙིགས་དང་འབྲེལ་བའི་གི་ད་ང་བཅས་ཐིམ་ཕུག་དང་གཞན་མི་རྫོང་ཁག་ཚུ་ནང་ལུ་འབད་བ་ཅིན་ད་ཨ་ནི་ཕྱགས་སྙིགས་ཀྱི་གནས་སྟངས་འདི་ཚུ་གནམ་མེད་ས་མེད་ཏེ་སྐྱོ་དྲགས་སྦེ་ར་ཏེ་ཨིན་རུང་གི་གཞུང་ལས་གཞུང་གི་ཁ་ཐུག་ལས་འདི་ད་ཕྱགས་སྙིགས་ཀྱི་ས་གོ་འདི་ཚུ་མ་བཏུབ་བཏུབ་སྦེ་རྐྱབ། ད་རེས་འདི་ཏེ་གཞུང་གིས་ད་ཕྱགས་སྙིགས་འདི་ཚུ་ད་རང་གི་ཕྱགས་སྙིགས་ཁྱིམ་སྒོ་ཁ་ལས་བསྡུ་མི་ཡོད་པའི་གི་ཁར་ལུ་ད་རུང་རང་གི་ཕྱགས་སྙིགས་འབག་ཞིནམ་ལས་སྐྱེལ་སའི་གི་ས་གོ་འདི་ཚུ་ག་ཏེ་ཐེམ་ཐད་ཀར་ལས་ཕར་རྐྱབ་སྟེ་ཡོད་ལགས་ཐིམ་ཕུག་ལུ། ཏེ་ཨ་ནི་འབདཝ་ད་ནཱ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་སྤྱིར་བཏང་ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་ད་འཆར་གཞི་འདི་གསརཔ་ཚར་ཅིག་ར་ཨིན་ཟེར་ཞུ་ནི་ལགས། ད་འགོ་བཙུགས་སྦེ་ད་ཟླཝ་གསུམ་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་ནང་འབད་བ་ཅིན་ད་ས་གནས་ས་ཁོངས་འཆར་གཞི་11དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཨ་ནི་འཆར་གཞི་འདི་འགོ་བཙུགས་ཏེ་ད་ཕྱགས་སྙིགས་འདི་ཐོན་ས་གི་ས་གོ་འདི་ང་བཅས་ར་སྡོད་ས་གི་བཞུགས་ས་གི་མི་སེར་བཞུགས་ས་གི་ཁྱིམ་ལས་ར་ཏེ་ད་ཕྱགས་སྙིགས་འདི་དབྱེ་སེལ་འབད་དེ་གིས་ད་རུལ་བཏུབ་དང་རུལ་མ་བཏུབ་ད་སྐམ་དང་རློནམ་ཟེར་སླབ་མས་པ་ལགས། ཏེ་ཨ་ནི་སྦེ་བཟོ་སྦེ་ད་བསྡུ་ལེན་འབདཝ་ད་ར་ད་ཡར་ལས་ར་ཁྱིམ་སྒོ་ལས་ར་ཏེ་བསྡུ་ལེན་འབདཝ་ད་ར་ཏེ་སྐམ་དང་རློནམ་སྦེ་རུལ་བཏུབ་དང་མ་བཏུབ་སྦེ་འབད་དེ་ད་ས་གནས་ས་ཁོངས་འཆར་གཞི་འབད་བ་ཅིན་ད་ལྟོ་འགོ་བཙུགས་ཏེ་ས་གནས་ས་ཁོངས་འཆར་གཞི་དགུ་དེ་ཅིག་ནང་ལུ་ཏེ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ས་གནས་ས་ཁོངས་གཉིས་ནང་ལུ་འབད་བ་ཅིན་ ད་པེ་དཀར་ཤང་གི་ས་གནས་ས་ཁོངས་འཆར་གཞི་དང་པ་སངས་ཀྱི་ས་གནས་ས་ཁོངས་འཆར་གཞི་ནང་འབད་བ་ཅིན་ད་དུས་ཅི་གི་འཆར་ལོ་འདི་ནང་ར་ང་བཅས་ད་ཟླཝ་དྲུག་དེ་ཅིག་གི་ཤུལ་མ་ལས་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཕྱགས་སྙིགས་ཟེརཝ་ད་ཕྱགས་སྙིགས་ཀྱི་ནང་ལུ་ད་སྒེར་སྡེ་གི་ཁ་ཐུག་ལས་སྦེ་ད་ཕྱགས་སྙིགས་བསྡུ་ལེན་འབད་ནི་དང་འདི་ཚུ་ག་ར་ཏེ་ནཱ་ཁྱོད་རའི་ཁ་ཐུག་ལས་མཛདཔ་ཨིན་པས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འདི་གི་དཀའ་ངལ་དང་སྟབས་བདེཝ་མ་བདེཝ་ད་ལ་ལུ་ཅིག་གིས་ད་ད་ལྟོ་ནཱ་ཕྱགས་སྙིགས་ཕྱི་སེལ་རྐྱབ་དགོཔ་དང་འདི་བཟུམ་གྱི་ལོ་རྒྱུས་སླབ་སྟེ་ཨ་ནི་ཚུ་ཧ་མ་གོ་བར་སྦེ་དཀའ་ངལ་ཐོན་མི་གི་ལོ་རྒྱུས་འདི་ཚུ་ཡོད་ལགས། ཧེ་མ་འབད་བ་ཅིན་ནཱ་ག་དེ་སྦེ་ཡོད་ལགས། ཨ་ནི་གི་གནས་སྟངས་ཅིག་ད་འདི་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསུང་གནང་ཞུ་ནི། ལགས་སོ་ལགས། ང་བཅས་ར་ནཱ་ཕུན་ཚོགས་གླིང་བཞུགས་མི་མི་སེར་ཚུ་གིས་མང་ཤོས་ཀྱིས་ར་མ་ཤེསཔ་འོང་ལགས། སྒེར་ལུ་ཕྱགས་སྙིགས་འཛིན་སྐྱོང་འབད་མི་གི་ལཱ་འདི་སྒེར་ལུ་ཅིག་ཏོག་ཏོ་ཡོད་ཟེར་མ་ཤེསཔ་འོང་ལགས། ཏེ་ཨ་ནི་འབད་ནི་འདི་གིས་ད་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ཀྱི་ཕྱགས་སྙིགས་འཛིན་སྐྱོང་འདི་ག་དེ་སྦེ་འབད་དོ་ཟེར་སླབ་ད་ལུ་ལགས། ང་བཅས་ར་ནཱ་ཁྲོམ་སྡེ་གི་སྲིད་བྱུས་དང་འཁྲིལ་ཏེ་གིས་འབད་དོ་ཟེར་ཞུ་དོ་ལགས། ཏེ་ནཱ་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་མ་བཏུབ་བཏུབ་སྦེ་ག་རི་འདི་ང་བཅས་ར་ནཱ་ཨིང་སྐད་ནང་འབད་བ་ཅིན་ལིསི་ཟེར་ཡོད་ལགས། ག་རི་10དེམ་ཅིག་ཡོད་ལགས། ཏེ་ལགས་ཁ་ལགས། ཏེ་ཨེ་རི་ཡ་འབད་བ་ཅིན་ས་གོ་འབད་བ་ཅིན་ཛོན་1དང་ཛོན་2ཟེར་ཌི་བའིཌ་རྐྱབ་སྟེ་གིས་ཡོད་ལགས། ཛོན་1ནང་ལུ་འདི་ང་བཅས་ཀྱི་ཀར་པོ་རེ་ཊར་ཌམ་ཌ་ར་ཟེར་ཡོད་ལགས། ཨ་ནི་ནང་ལུ་སྒེར་འབྲུག་ཊེ་རེཤ་སོ་ལུ་ཤཱན་ཟེར་ཡོད་ལགས། ཏེ་ཚུར་ཁ་ཐུག་ང་བཅས་ནཱ་ཀོར་ཊའུན་ཟེར་སླབ་ཨིན་ལགས། བ་ཛར་གྱི་ཁྲོམ་ནང་ལུ་དེ་ལས་ནཱ་PWD ཨེ་རི་ཡ་ལགས། ཨ་ནི་ནང་ལུ་འདི་ཛོན་2ཟེར་སླབ་ཨིན་ལགས། ཛོན་2ནང་ལུ་འདི་ཊེ་རེཤ་ཝིལ་སར་བིསི་ཟེར་སླབ་ཨིན་ལགས། ཏེ་ང་བཅས་ཛོན་རེ་རེ་ནང་ལུ་ལགས་ག་རི་ལྔ་ལྔ་རེ་བྱིན་ཏེ་གིས་ཡོད་ལགས། ཏེ་ཨ་ནཱ་ལུ་ང་བཅས་ར་ལཱ་འབད་མི་ད་ལྟོ་འདི་ང་བཅས་ནཱ་མ་གི་ཇ་ག་བུ་འདི་ཚུ་ར་ཡོད་ལགས། ག་ཅི་ཟེར་ང་བཅས་ནཱ་གི་འབྲུག་པའི་ཨ་ལུ་འདི་ཚུ་གིས་འོང་མ་བཏུབ་པ་ཨིན་ལགས་ལཱ་འབད་བ་ལགས། ཏེ་ཨ་ནི་འབད་ནི་འདི་གིས་ཁོང་ར་ངོ་ཚ་སྟེ་གིས་མི་འོང་ལགས། ཏེ་ཨ་ནི་ཧེ་མ་འབད་བ་ཅིན་འདི་ང་བཅས་པེན་ཌེམིག་གི་ཊའིམ་ནང་ལུ་འདི་ང་བཅས་ར་འབྲུག་པའི་ཨ་ལུ་འདི་ཚུ་གིས་ར་འབད་དེ་ཡོད་ལགས། ཕྱགས་སྙིགས་རིལ་བཏུབ་མི་དང་རིལ་མ་བཏུབ་མི་ཟེར་ཡོད་ལགས། ཏེ་ང་བཅས་ར་ནཱ་ཁྲོམ་སྡེ་གི་སྲིད་བྱུས་དང་འཁྲིལ་ཏེ་གིས་ལགས། ཏེ་གཟའ་ཉི་མ་ལྷག་པ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཨ་ནི་རིལ་བཏུབ་མི་རིལ་མ་བཏུབ་མི་འདི་ཚུ་འཐུ་སྦེ་ཡར་ང་བཅས་ལེནཌ་ཕིལ་དེ་ལས་ད་ལྟོ་ཊེམ་པོ་ར་རི་ང་བཅས་ཀྱིས་བདུན་ཕྲག་གཅིག་གི་དོན་ལས་ཡར་ལུ་ས་བརྐོ་སྟེ་གིས་བཞག་ཡི་ལགས། དོང་ནང་ལུ་ཨ་ནི་བླུག་པའི་ལགས་ཨ་ནི་རིལ་བཏུབ་མི་འདི་ལགས། ཅིག་ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ད་རེས་ནད་ཡམས་ཀྱི་སྐབས་ལུ་འབད་བ་ཅིན་ང་བཅས་ར་འབྲུག་པའི་མི་འདི་ཚུ་གིས་ད་ཨ་ལུ་འབྲུག་པའི་བུ་ན་གཞོན་འདི་ཚུ་གིས་ཕྱགས་སྙིགས་བསྡུ་ལེན་དང་འདི་ཚུ་ནང་ལུ་ཕར་ཡང་ཆ་རོགས་འབདཝ་མས། ད་འདི་ད་ནད་ཡམས་འདི་ཞི་བའི་སྒང་ལས་ཏེ་ཁོང་གིས་ལཱ་འབད་མི་བཏུབ་པས་ཟེར། ཨ་ནི་བཟུམ་སྦེ་འབདཝ་ད་ལུ་ད་འདི་གིས་ཅིག་ད་ག་ཅི་ལས་བརྟེན་ཏེ་ཨིན་ན་ང་བཅས་ར་འབྲུག་པའི་མི་སེར་ཚུ་གིས་མང་ཤོས་ཅིག་ད་སྟབས་མ་བདེ་ནི་ད་འདི་སྟབས་མ་བདེཝ་ད་ཨ་ནི་བཟུམ་འབད་བ་ཅིན་ལཱ་འབད་རུང་འཚེར་སྣང་མེདཔ་བཟུམ་ཅིག་ཏེ་སྟབས་བདེ་ཏོག་ཏོ་འགྱོ་བ་ཅིན་ལཱ་འདི་ལུ་ཡང་ཞེན་ཏོག་ཏོ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་ང་བཅས་འབྲུག་པའི་མི་སེར་ལུ་འདུག་པ། ཨིན་རུང་ཨ་ནི་བཟུམ་གྱི་ལཱ་ནང་ལུ་ཅིག་ག་དེ་སྦེ་འདུག་ལགས། མ་པ་ད་ནཱ་སྒེར་གྱི་ཁ་ཐུག་ལས་ལཱ་འབདཝ་ད་ལུ་ད་ནཱ་གིས་ཕྱགས་སྙིགས་བསྡུ་ལེན་འབདཝ་ད་འདི་ཁེབ་ས་ཡོད་པའི་ལཱ་ཅིག་འབད་ནི་འདི་གིས་འབད་དོ་འོང་པ་ལགས། ཨ་ནི་འབདཝ་ད་ད་ང་བཅས་ན་གཞོན་ཚུ་གིས་འདི་ཧ་གོ་དགོཔ་ག་དེ་སྦེ་ཁག་ཆེ་ལགས། འདི་ནངས་པ་ཅིག་ལུ་ཞབས་ཏོག་ཨིན་མས། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ཁེབ་ས་དང་འོང་འབབ་བཟོ་ཚུགས་པའི་གི་ཁེ་ཕན་ཅིག་འདུག་ག་ལགས། ག་དེ་སྦེ་འདུག་ལགས། གཅིག་ལས་འབདཝ་ད་ལུ་ལགས་ད་ཁོང་ར་ཧེ་མ་འབད་བ་ཅིན་ནཱ་ལཱ་འབད་དེ་སྦེ་དེ་ལས་ཤུལ་མ་ཐོན་འགྱོཝ་ད་ལུ་ང་ཁོང་རེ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 ་ཨོ་ཕིསི་ནང་འབོ་སྦེ་དྲི་ད་ཡི་ལགས། ཁྱེད་ལཱ་བཀོ་བཞག་སྦེ་ཐོན་འགྱོ་དགོ་མི་དོན་དག་འདི་ག་ཅི་ཨིན་ན་ཟེར་དྲིཝ་ད་ལུ་ཕམ་གྱིས་ཆོས་དང་དམ་མེད་ཟེར་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཕྱགས་སྙིགས་བསྡུ་མི་ལཱ་འདི་ཚུ་ཕར་ཨ་ཙི་གཡུས་ཁ་ནང་ཕར་མི་འདི་ཚུ་གིས་གནམ་མེད་ས་མེད་ཁ་བཏངམ་མས་ཟེར་ཨ་ནི་ཨིན་མས་ལགས་གཅིག་འདི་ལགས། ཏེ་མ་པ་ཁོང་གིས་པེ་མེནཊ་སིསི་ཊམ་འབད་རུང་མ་བཏུབ་བཏུབ་འབད་རུང་ང་བཅས་ཀྱིས་15000རེ་ཕུལ་ཡི་ལགས་ཁོང་ལུ་ཟླཝ་རེ་ར། ཏེ་གཅིག་འདི་ཁོང་ར་ངོ་ཚ་སྟེ་གིས་ཨིན་མས་ལགས། ཏེ་གཅིག་འདི་ད་ཆ་རོགས་འདི་ཚུ་ད་ཨ་ནི་བཟུམ་སྦེ་འབད་ནི་འདི་གིས་ཨིན་མས་ལགས། ཏེ་ཇ་ག་ད་ལྟོ་ང་བཅས་འདི་སྒང་ལུ་ང་བཅས་ཨ་ནི་པེན་ཌེ་མིག་ནད་ཡམས་ཀྱི་ཊའིམ་ནང་ཡང་ང་བཅས་ཀྱིས་ཇ་ག་ཡང་ང་བཅས་ནཱ་ལུ་བཞག་ཡི་ལགས། ཁོང་ཁལ་གཅིག་དེམ་ཅིག་ནཱ་ནཱ་ར་ཕརསཊ་ལོག་ཌའུན་ནང་ར་ནཱ་ར་བཙུགས་ཏེ་བཞག་ཡི་པ་ལགས། ཏེ་ཁོང་ར་ཨིན་ནི་འདི་གིས་ང་བཅས་ར་འབྲུག་པའི་ཨ་ལུ་དང་གཅིག་ཁར་ལུ་གཉིས་ཆ་ར་མིགསི་རྐྱབ་སྦེ་ལགས། ཏེ་ཨ་ནི་སྦེ་ལཱ་འབད་བཅུག་ཡི་ལགས། ལགས་ད་མཐའ་འཁོར་སྐོར་ལུ་ཨ་ནི་ཞུ་ད་གེ་ལགས། ད་ང་བཅས་རྫོང་ཁག་ཁལ་གཅིག་ག་ཏེ་ར་འབད་རུང་སྟབས་མ་བདེཝ་གི་གནས་སྟངས་སྦོམ་ཤོས་ཅིག་ང་བཅས་ར་མི་འདི་ཚུ་གིས་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད། རང་གི་སྒོ་ཁར་ཡོད་མི་ཕྱགས་སྙིགས་འདི་ཅིག་ནང་བསྡམས་ཞིནམ་ལས་རོགས་གཞན་མི་ཅིག་གི་ས་གོ་ནང་བསྐྱལ་བཞག་ནི། ཨ་ནི་བཟུམ་གྱི་གནས་སྟངས་འདི་ཚུ་ནཱ་ག་དེ་སྦེ་ཡོད་ག། ག་དེམ་ཅིག་སྦེ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཉེས་བྱ་དང་འདི་ཚུ་ག་དེ་སྦེ་ར་ཡོད་ག། ཨ་ནི་ཅིག་ཏེ་སྟབས་བདེ་མ་བདེ་ག་དེ་སྦེ་ཐོན་ཏེ་ཡོད་ག། ཉོགས་བཤད་འདི་ཚུ་བཀོད་པ་ཅིན་ག་ལུ་བཀོད་ནི་ཨིན་ན། ཨ་ནི་བཟུམ་གྱི་ས་གོ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་འབད་ཐངས་ཀྱི་རིམ་པ་ཅིག་ལགས། ད་ཕུན་ཚོགས་གླིང་ཁྲོམ་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ཕྱགས་སྙིགས་འདི་དུས་ཚོད་བཟུང་སྟེ་སྦེ་བསྡུ་ལེན་འབད་དོ་པ་ལགས། ད་སྐམ་དང་རློནམ་རུལ་བཏུབ་དང་མ་བཏུབ་སྦེ། ད་ཁྲོམ་སྡེ་གི་ཁ་ཐུག་ལས་ཞབས་ཏོག་དེ་སྦེ་ཕུལ་རུང་ད་ཅ་ཉི་དེ་ཅིག་གིས་ད་ངོས་ལེན་འབད་དེ་གིས་ད་དེ་ལུ་ཆ་རོགས་འབད་རུང་ར་དེ་ལས་ཅ་ཅི་དེ་ཅིག་གིས་དེ་ལུ་ངོས་ལེན་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་སློབ་གྲྭ་འདི་ཚུ་དང་དེ་ལས་ང་བཅས་བདེ་སྲུངཔ་ དེ་ལས་ད་འབྲེལ་བ་ཡོད་པའི་གི་ལུང་ཕྱོགས་ཀྱི་ཡིག་ཚང་འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གོ་བ་བརྡ་སྤྲོད་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ཕྱགས་སྙིགས་འདི་ད་ང་བཅས་ར་ཆུ་བཞུར་ཚུལ་བཞིན་མ་འགྲོ་ནང་ལུ་བསྡམས་སྦེ་ཏེ་སྣུམ་ཆས་ནང་དུ་ནང་ལུ་ཏེ་དུས་ཚོད་ཁར་མེན་སྣུམ་འཁོར་བཏངམ་ད་དུས་ཚོད་ཁར་ཏེ་མ་བཀོ་བར་ཏེ་སྣུམ་ཆས་ནང་དུ་ནང་ལུ་མར་ཏེ་ཁྱིམ་གྱི་ཟུར་ཁ་ལས་མར་ཏེ་འདི་དེ་སྦེ་བཞག། ཏེ་དེ་སྦེ་བཞག་པའི་མཐའ་མ་ལུ་མཇུག་མཐའ་མཇུག་ལུ་ཏེ་ད་འདི་ནང་ལུ་ང་བཅས་ར་ད་སེམས་ཅན་འདི་ཚུ་རོ་ཁྱི་དང་ཨ་ནི་ཚུ་གིས་ཏེ་འདི་སྤྱོད་འབད་ཞིནམ་ལས་ཏེ་འདི་ད་དཀའ་ངལ་འདི་ཅོག་ར་འཐདཔ་སྦེ་ར་ཡོད་ཟེར་ཞུ་ནི་ལགས། ད་གོ་བ་བརྡ་སྤྲོད་ཀྱི་ཐད་ཁར་ལྷོདཔ་ད་འདི་ད་རུང་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་དང་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་དེ་ར་འདུག་ཟེར་ཞུ་ནི་ལགས། ད་ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་རུང་ཡང་ད་མ་དངུལ་འདི་ང་བཅས་ར་མ་ལང་སྟེ་འབད་རུང་ད་ཁྲོམ་སྡེ་གི་འོང་འབབ་ཀྱི་ནང་ལས་སྦེ་བཏོན་སྦེ་ཏེ་ད་ལུང་ཕྱོགས་ཀྱི་ཡིག་ཚང་དང་འབྲེལ་བ་ཡོད་པའི་དབང་འཛིན་གྱི་ད་གཅིག་ཁར་སྦེ་མཉམ་རུབ་སྦེ་ར་ཏེ་གོ་བ་བརྡ་སྤྲོད་འདི་ད་འབད་དེ་ར་ཡོད་ཟེར་ཞུ་ནི་ལགས། ལགས་སོ། མ་པ་ཨ་ནི་ག་དེམ་ཅིག་སྦེ་ད་ང་བཅས་ད་གཞན་ཁ་ལས་ཕར་འབད་བ་ཅིན་ཉོགས་བཤད་བཀོད་ས་ཀམ་པི་ལེན་རྐྱབ་ས་ད་ཨ་ནི་ཚུ་ད་ང་བཟུམ་ཅིག་གིས་ད་མི་ཅིག་གིས་ཕྱགས་སྙིགས་བཀོ་ས་མཐོང་པ་ཅིན་ཏེ་འདི་ཚུ་ནང་ཉོགས་བཤད་བཀོད་ནི་དང་དེ་ལས་བདག་འཛིན་འདྲ་ཅིག་འབད་བ་ཅིན་འདི་ལུ་ཉེས་ཆད་བཀལ་ནི་ཕའིན་འདི་ཚུ་བཀལ་ནི་འདི་བཟུམ་གྱི་ལམ་ལུགས་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས། ད་ཕྱགས་སྙིགས་ཀྱི་ད་ང་བཅས་ར་ད་སྒྲིག་གཞི་དང་བཅའ་ཁྲིམས་དང་འཁྲིལ་བ་ཅིན་ད་ཉོགས་བཤད་བཀོད་མི་རེ་ཐོན་པ་ཅིན་ད་འདི་ལུ་ངོས་ལེན་ཡོད་ཟེར་ཞུ་ནི་ལགས། ད་ཉོགས་བཤད་བཀོད་མི་ལུ་འདི་ཡང་ད་གསང་བའི་ཐོག་ལས་སྦེ་བཀོད་པ་ཅིན་ད་དཔེ་འབད་བ་ཅིན་50%་དེ་ཅིག་ཏེ་འདི་གསང་བའི་གནས་གཞི་བཀོད་མི་འདི་ལུ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། ད་སྒྲིག་གཞི་དང་འཁྲིལ་ཏེ་འབད་བ་ཅིན་ད་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་གནོད་འགེལ་གྱི་ལཱ་ཏེ་རྣམ་པ་སྣ་ཚོགས་འབད་དེ་འདུག་པ་ལགས། ད་ཅིག་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་མི་མང་ས་གོ་ནང་ལས་མར་ད་ཆབ་གསང་རྒྱབ་དང་དུད་བཏང་ནི་ལགས། ཏེ་གནང་བ་མེད་པའི་ས་གོ་ནང་ལས་མར་དེ་ལས་ད་ང་བཅས་ར་བཟོ་སྐྲུན་དང་འབྲེལ་བའི་གོང་འཕེལ་གྱི་ལཱ་གི་ད་འདི་ནང་ལས་ཐོན་མི་གི་ཕྱགས་སྙིགས་དང་ས་དང་རྡོ་འདི་ཚུ་ཏེ་གནང་བ་མེད་པའི་ས་གནས་དང་དེ་ལས་འབྲེལ་བ་ཡོད་པའི་དབང་འཛིན་གྱི་ངོས་འཛིན་མེད་པའི་ས་གོ་ནང་ལས་མར་ཏེ་ཨ་ནེ་སྦེ་ཕྱགས་སྙིགས་ག་ལྷོད་ས་བླུག་མི་ལུ་ཏེ་ང་བཅས་ར་ཏེ་སྒྲིག་གཞི་དང་འཁྲིལ་ཏེ་ཉེས་དང་ཉེས་ཁྲིམས་འདི་བཀལ་ཏེ་ར་ཡོད་ཟེར་ཞུ་ནི་ལགས། ད་འདི་དང་ད་དྲང་འདི་གིས་སྦེ་ཏེ་གནས་ཞུ་གསང་བའི་གནས་ཞུ་བཀོད་མི་འདི་ཚུ་ལུ་ཡང་ཏེ་ང་བཅས་ད་སྒྲིག་གཞི་དང་འཁྲིལ་ཏེ་ར་སྦེ་ད་50%་དེ་ཅིག་ཏེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ཞུ་ད་གེ་ལགས། བྱམས་ས་འབྲུག་པ་ལགས། ད་ཁྱོད་ར་སྒེར་སྡེ་ཨིན་ན་སྦེ་ཕྱགས་སྙིགས་དང་འབྲེལ་བའི་གི་ལཱ་འབད་མི་ཅིག་འབད་འབདཝ་ད་ལུ་ཨ་ནཱ་ལུ་སྟབས་མ་བདེཝ་ཅིག་དང་གདོང་ལེན་ཅིག་ག་དེ་སྦེ་ར་ཡོད་ག། ད་མ་པ་ནི་ད་འབདཝ་ད་ང་བཅས་ཕྱགས་སྙིགས་ལས་བརྟེན་ཏེ་གིས་སྦེ་མི་ཕྱུགཔོ་ཐལ་ས་ལེ་ཤ་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ད་ལས་ཕར་ད་ཨ་ནི་བཟུམ་གྱི་རྒྱ་སྐྱེད་འབད་ནི་གི་ཁྱོད་ར་གི་ལས་འགུལ་འདི་ཚུ་དེ་ལས་ཚོང་འདི་ཚུ་རྒྱ་སྐྱེད་འབད་ནི་གི་འདི་བཟུམ་གྱི་འཆར་གཞི་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ཧེ་མ་དང་ཕྱདཔ་ད་འདི་ད་ལྟོ་ང་བཅས་ར་ནཱ་ཕུན་ཚོགས་གླིང་ནང་བཞུགས་མི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་ར་བྱིན་ཏེ་གི་ཡོད་ལགས། ང་བཅས་ཀྱི་ཁ་ཐུག་ལུ་ལགས། ཏེ་ཧེ་མ་འབད་བ་ཅིན་ཕྱགས་སྙིགས་ག་མནོ་ས་བཀོ་མི་གནམ་མེད་ས་མེད་ཡོད་ལགས། ཏེ་ད་ལྟོ་འབདཝ་ད་ལུ་ད་ང་བཅས་ཀྱིས་ཨ་ནི་རུལ་བཏུབ་དང་རུལ་མ་བཏུབ་མི་ཨ་ནི་འགོ་བཙུགས་ནི་འདི་གིས་ལགས། འགོ་བཙུགས་ཞིནམ་ད་ལུ་ཏེ་ཁོང་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་རྒྱབ་སྐྱོར་ཕུལ་ཏེ་གི་ཡོད་ལགས་ང་བཅས་ཁ་ཐུག་ལུ། ད་རེས་ནངས་པ་རེ་རེ་གཉིས་གཉིས་ཨ་ནི་ཨི་ལི་གཱལ་ཌམ་པིང་ཟེར་མ་མཐོངམ་སྦེ་བཀོ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཚུ་འདི་ད་ང་བཅས་ཀྱི་སེམས་ཁ་ལས་ཚོརཝ་ད་ལུ་ཨོ་ཕིས་འགྱོ་མི་འདི་ཚུ་ཡིག་ཆ་ནང་འགྱོ་མི་འདི་ཚུ་ཨིན་མས་ལགས། ལ་ལུ་ཅིག་ཨམ་སྲུ་ཚོང་ཁང་ཅིག་ནང་ལཱ་འབད་མི་ཏེ་མ་པ་འདི་ཕར་ཨོ་ཕིས་ནང་འགྱོ་མི་ཨ་ནི་འདི་ཚུ་ཨིན་མས་ལགས། ཏེ་མ་པ་ང་བཅས་ར་ནཱ་ཁྲོམ་སྡེ་དང་ཁྲོམ་སྡེ་གི་ནང་གི་ཨ་ནི་གཟིམ་དཔོན་པ་དང་དེ་ལས་ང་བཅས་ཀྱི་ཁ་ཐུག་ལས་གཉིས་ཆ་ར་ང་བཅས་ཨ་ནི་ཨི་ལི་གཱལ་ཌམ་པིང་བཀོ་མི་འདི་ཚུ་ག་ང་བཅས་ཀྱིས་བཟུང་ཞིནམ་ད་ལུ་པེ་ནལ་ཊི་འདི་ཚུ་ཕའིན་འདི་ཚུ་བཀལ་ཏེ་གི་ར་འབགཔ་ད་ལུ་ལགས། ཏེ་ཨ་ནི་ཞིབ་དཔྱད་རྐྱབ་ད་ལུ་མང་ཤོས་ར་ཨོ་ཕིས་འགྱོ་མི་འདི་ཚུ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་སྒེར་གྱི་ཁ་ཐུག་ལས་ལགས། ཁྲོམ་སྡེ་ནང་ལུ་ད་འཆར་གཞི་བརྩམས་ཏེ་ཡོད་ལགས། ཨ་ནི་མིཌ་ནའིཊ་ཀ་ལེག་ཤཱན་ཟེར་ཡོད་ལགས། ནུབ་མོ་ང་བཅས་ཀྱིས་ཕྱགས་སྙིགས་འཐུ་ནི་འགོ་བཙུགས་ནི་སྦེ་ཨིན་ལགས། ད་ཟླཝ་གཅིག་གཉིས་ཀྱི་རྒྱབ་ཁ་ལས་ང་བཅས་ཨ་ནི་འདི་མགྱོགས་པ་ར་འགོ་བཙུགས་འོང་ལགས། ཏེ་ད་ལྟོ་ག་ཅི་ཟེར་ན་གེཊ་ཕྱེ་ནི་འདི་གིས་ད་ལྟོ་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཨ་ནི་ཨོབ་ཛར་ཝེ་ཤཱན་ནང་རྐྱངམ་ཅིག་སྡོད་དེ་ཨིན་ལགས། འདི་གི་ཤུལ་མ་ང་བཅས་ཀྱིས་ནུབ་མོ་འགོ་བཙུགས་འོང་ལགས། ཨོལ་མོསཊ་100%་ར་པུ་ར་ང་བཅས་ནུབ་མོ་འགོ་བཙུགས་འོང་ལགས། ཏེ་ཨ་ནི་འབདཝ་ད་ལུ་ནུབ་མོ་འགོ་བཙུགས་ཞིནམ་ད་ལུ་དེ་ལས་ང་བཅས་ཀྱིས་ཨ་ནི་ཨི་ལི་གཱལ་ཌམ་པིང་འདི་ལགས་ཟི་རོ་སྦེ་ར་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་འཆར་གཞི་ལེགས་ཤོམ་མས་ལགས། ད་གཙོ་བོ་ཅིག་ད་རེས་ང་བཅས་ད་ཕུན་ཚོགས་གླིང་ཁྲོམ་སྡེ་བཟུམ་ཅིག་འབད་བ་ཅིན་ད་ང་བཅས་ཁྲོམ་སྡེ་གཞན་མི་དང་ཕྱདཔ་ད་ད་མི་རློབས་སྦེ་གནམ་མེད་ས་མེད་ཅིག་མེད། ཨ་ནི་སྦེ་འབདཝ་ད་ལུ་ད་རེས་གནས་སྐབས་ཅིག་ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་འདི་ཚུ་མར་བབས་ཡར་སོ་ནུག་པ་ལགས། ད་ད་རེས་འབདཝ་ད་ལུ་ད་ང་བཅས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ནཱ་སྒོ་རའི་སྒོ་འདི་ཚུ་ཡང་ཕྱེ། དེ་ལས་ཕྱིའི་མི་འདི་ཚུ་ཡང་ནང་ན་འོང་ནི་འགོ་བཙུགས། དེ་ལས་ནང་ན་གི་མི་ཡང་ཕྱི་འགྱོ་སྦེ་འབདཝ་ད་ལུ་ད་མི་རློབས་འདི་ཚུ་ཡར་ཕར་འགྱོ་ནི་འགོ་བཙུགས་མས། ཨ་ནི་འབདཝ་ད་ལུ་ད་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེཝ་འདི་ལེ་ཤ་སྦེ་ར་ཐོན་ནི་བཟུམ་སྦེ་ད་ང་བཅས་ར་གིས་ད་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་འདི་ཚུ་གི་དོན་ལུ་ཅིག་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ཁྲོམ་སྡེའི་ཁ་ཐུག་ལས་ལགས་ནཱ་མཐའ་འཁོར་གྱི་འགོ་དཔོན་གྱིས་གསུང་རུང་བཏུབ་པས་ལགས། ད་ང་བཅས་ཀྱི་འཆར་གཞི་འདི་འབད་བ་ཅིན་ད་ང་བཅས་ར་ད་ལྟོ་ཡོད་མི་གི་ད་དུས་ཚོད་ཅིག་བཟོ་སྟེ་ཡོད་པ་ལགས། ཕྱགས་སྙིགས་བསྡུ་ལེན་འབད་མི་གི། ད་འདི་མ་ལང་པ་ཅིན་ད་ང་བཅས་ཀྱིས་ཁ་སྐོང་དོ་རུང་ད་ཉིནམ་ད་ལྟོ་འབད་བ་ཅིན་ ད་ཉིན་ལྟར་བཞིན་དུ་ཚར་རེ་རེ་བཏང་དོ་བ་ལགས་སྣུམ་འཁོར་འདི། ད་འདི་འདི་གིས་མ་འཐུས་པ་ཅིན་ད་དོ་རུང་ང་བཅས་ད་ཁ་སྐོང་སྦེ་དོ་རུང་ད་ཉིནམ་རེ་རེ་ནང་ཚར་གཉིས་གཉིས་སྦེ་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་རུང་ཡིག་ཚང་ནང་འབྱོན་མི་ཚུ་ལུ་ད་ཞབས་ཏོག་བཟུམ་སྦེ་ཏེ་གནམ་ནུབ་མོ་ཕྱགས་སྙིགས་བསྡུ་ནི་གི་ལས་རིམ་ཅིག་ལགས། ད་ང་བཅས་ར་ཅིག་ཨ་ནི་མཁྱེན་དགོ་པས་ལགས། ད་ཕྱགས་སྙིགས་ཀྱི་ནང་ལུ་འཛིན་སྐྱོང་འབདཝ་ད་ལུ་འདི་ནང་མ་དངུལ་འགྱོཝ་མས་ལགས། མ་དངུལ་འདི་ང་བཅས་ར་ཁྲོམ་འབབ་ཁྲོམ་སྡེ་གི་འོང་འབབ་ནང་ལས་བཏང་སྟེ་ཡོད་པ་ལགས། ད་ཟླ་རིམ་བཞིན་དུ་ཕྱགས་སྙིགས་འཛིན་སྐྱོང་གི་ཏེ་མ་དངུལ་འདི་ར་འབད་བ་ཅིན་ཡོདཔ་ཅིག་འབུམ་12་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ཟད་འགྲོ་ཟླ་རིམ་བཞིན་དུ་འབུམ་12་བཏང་སྟེ་འོང་འབབ་ཅིག་མིན་འདུག་པ་ལགས། ད་འོང་འབབ་འདི་ད་ཐོན་ས་འདི་ད་ང་བཅས་ཀྱི་ད་སྒྲིག་གཞི་དང་ལྟར་དུ་ད་ཉེས་བྱ་དང་ཉེས་ཁྲིམས་བཀལ་མི་གི་ཡོདཔ་ཅིག་སྟོང་ཕྲག་50་60་དེ་ཅིག་ཏེ་ཨ་ནེམ་ཅིག་དེ་ཅིག་ལོ་གཅིག་ནང་ཨ་ནེམ་ཅིག་འོངམ་མས་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རང་མགོ་རང་འདྲོངས་བཟོ་ཚུགས་ནི་གི་དོན་ལུ་ད་ང་བཅས་ད་འཆར་གཞི་ནང་ལུ་ད་མདང་ཞག་ཁྲོམ་སྡེ་ཚོགས་འདུ་ནང་ལས་ཡང་དེ་སྦེ་ད་ཆ་འཇོག་མཛད་ཡི་ཟེར་ཞུ་ནི་ལགས། ད་ཞབས་ཏོག་སྤྱོད་མི་ག་ར་ལུ་ཁྲོམ་སྡེ་ནང་བཞུགས་མི་འཐུས་ཅིག་བསྡུ། ཏེ་ཨ་ནི་འཐུས་བསྡུ་ལེན་འབད་མི་འདི་ཡང་ཏེ་ལོག་སྟེ་ར་ད་ཕྱགས་སྙིགས་འཛིན་སྐྱོང་གི་ནང་ལུ་སྦེ་ར་ཏེ་དེ་སྦེ་ད་ལྟོ་ཚུན་ཚོད་འདི་འཐུས་མེད་ཟེར་ཞུ་ནི་ལགས། ད་འདི་ཡང་ང་བཅས་ཀྱིས་ད་ཧེ་མ་རུ་ད་ཞབས་ཏོག་ལྷན་ཁག་གི་ད་ཁྲལ་གྱི་སྲིད་བྱུས་ཏེ་92ཅན་མ་འདི་འདུག་པ་ལགས། ད་ཨ་ནི་ཡང་ད་ཁྲལ་གྱི་ཏེ་འདིའི་སྐབས་ཀྱི་མེན་ལོ་ད་ད་ལྟོ་འབདཝ་ད་ལོ་30་དེ་ཅིག་ཡར་སོང་ཞུ་ནི་ལགས། ད་འདི་གི་སྐབས་ཀྱི་གནམ་ལོ་92ཀྱི་སྐབས་ཀྱི་ད་ཁྲལ་གྱི་འཐུས་འདི་འབད་བ་ཅིན་ད་ཁྱིམ་གུང་པ་རེ་རེ་གིས་ད་དངུལ་ཀྲམ་5དང་10་ཏེ་ཨ་ནེམ་ཅིག་སྦེ་བསྡུ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ཏེ་བསྐྱར་ཞིབ་ད་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་འཛིན་གྱིས་བསྐྱར་ཞིབ་ཅིག་ཏེ་མཛད་གནང་དགོ་པས་ཞུ་ནི་ལགས། ང་བཅས་ར་ཁྲོམ་སྡེ་གི་ཁ་ཐུག་ལས་འབད་བ་ཅིན་ད་སྒྲིག་གཞི་ནང་ལུ་འདི་ད་ཁྲོམ་སྡེ་ལུ་ད་ས་གནས་གཞུང་ཅིག་འབད་ཞིནམ་ལས་ཏེ་འདི་ནང་ལུ་དབང་ཚད་དུམ་གྲ་ཅིག་བྱིན་ཏེ་འདུག་ཞུ་ནི་ལགས། འཐུས་ཀྱི་ཁ་ཐུག་ལས་འབད་བ་ཅིན་མང་ཉུང་ཅིག་ཏེ་ད་ཁྲོམ་སྡེ་ཚོགས་སྡེ་ལས་སྦེ་བརྒྱུད་དེ་སྦེ་ཏེ་ད་མཇུག་མཐའ་མཇུག་འདི་ད་རུང་སྤྱིར་བཏང་མི་སེར་འདི་ཚུ་ཡང་གྲོས་བསྟུན་འབད་དགོ་ཞུ་ནི་ལགས། ཏེ་ད་ལས་རིམ་འདི་ཨ་ནི་བཟུམ་སྦེ་བརྩམས་ཏེ་ཡོད་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ལམ་ང་བཅས་དུས་ཚོད་ཚང་ར་ཚང་སོང་སྟེ་མཇུག་ར་ལགས་ནཱ་བཟོ་རིག་འགོ་དཔོན་ཁ་ཐུག་ལས་ད་ད་རིས་ཀྱི་ལས་རིམ་དང་འབྲེལ་བ་ཡོད་མི་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ད་ང་བཅས་ཀྱི་ད་ཁྲོམ་སྡེ་གི་ད་ང་བཅས་ཀྱི་ཁྲོམ་མཐུན་རྐྱེན་འདི་ཚུ་འདི་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་སྤྱོད་ནི་འདི་གིས་ཏེ་མེ་ནེཇ་འབད་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ད་མཐུན་རྐྱེན་ལེ་ཤ་ཡོད་པའི་ནང་ལས་ཁག་ཆེ་ཤོས་འདི་འཐུང་ཆུ། ད་འཐུང་ཆུ་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་མར་ལས་ས་དོང་ནང་ལས་བཏོན་དོ་ལགས། སོང་བཏོནམ་ད་ལུ་ཏེ་ལ་ལུ་ཁག་གསུམ་འདི་ཡར་ཀ་ཁ་ལས་ང་བཅས་སར་ཕེསི་ཝ་ཊར་ཨིན། ད་ཨ་ནི་འབདཝ་ད་ཆུ་འདི་ཡར་ལས་ཏེ་ང་བཅས་ཀ་ཁ་ལས་ཏེ་མ་བཏུབ་བཏུབ་སྦེ་ལམ་མ་ལམ་སྦེ་ཡོད་ཟེར་ཞུ་ནི། ཨིནམ་ད་ལུ་ནཱ་ཏེ་ང་བཅས་བགོ་བཤའ་རྐྱབ་ད་ལུ་ཏེ་ཨ་ཙི་ཅིག་མ་ལམ་ཐོན་མི་འདི་གཙོ་བོ་ར་ཏེ་ང་བཅས་ཀྱི་བཟོ་སྐྲུན་གྱི་ཐད་ཁར་ལྷོདཔ་ད་གནམ་མེད་ས་མེད་འབད་དོ་ལགས། སྒེར་གྱི་ཧོངས་ལས་བཟོ་སྐྲུན་ཅིག་དེ་ལས་ཀོན་སི་ཊརཀ་ཤཱན་དེ་ལས་ནཱ་ང་བཅས་གཞུང་ལས་ཀོན་སི་ཊརཀ་ཤཱན་ཅིག་འབདཝ་ད་ལུ་ཏེ་ང་བཅས་ཀྱི་ཧེ་མ་གི་པའིཔ་འཐུང་ཆུ་གི་བཀྲམ་སྤེལ་འབད་མི་འདི་ཚུ་ཨ་ཙི་ཅིག་དཀའ་ངལ་ལག་ནང་ན་ཐོནམ་མས་ཐོ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་ཧེ་མ་ཡང་ད་ང་བཅས་ནཱ་ཏེ་གཞུང་གི་དམིགས་ཡུལ་འདི་ཏེ་24/7སྦེ་བྱིན་དགོཔ་ཨིན། ཏེ་ང་བཅས་ཁྲོམ་སྡེ་ཁ་ཐུག་ལས་ཡང་དེ་སྦེ་དམིགས་ཡུལ་འདི་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་མི་སེར་འདི་ཚུ་ལུ་ཞབས་སྐྱོར་འདི་ག་ཅི་དགོཔ་སྨོ་ཟེར་བ་ཅིན་ཏེ་ལ་ལུ་གིས་ད་ཆུ་ང་བཅས་ཁྲོམ་སྡེ་ཁ་ཐུག་ལས་ཏེ་བཀའ་ཤོག་ཡང་བཀྲམ་སྟེ་ནོ་ཊི་ཕི་ཀེ་ཤཱན་སར་བེ་ལགས། ད་ཁྱིམ་རེ་རེ་ལུ་རི་ཛར་ཝར་ཊེངཀ་རེ་རྐྱབ་ད་ཟེར། དེ་ལས་ཁྱེད་རི་ཛར་ཝར་ཊེངཀ་ནང་ལས་ཏེ་ང་བཅས་ཡར་ཐོག་ཁ་ལུ་ཁྱེད་རི་ཛར་ཝར་འབད། དེ་ལས་པམཔ་རྐྱབ་སྦེ་ཏེ་ཨ་ནི་སྦེ་ཏེ་ལག་ལེན་འཐབ་གནང་། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་འདི་ད་ད་ལྟོ་ཚུན་ཚོད་འདི་ཉིནམ་གཅིག་ལུ་གྷན་ཊ་6་སྦེ་བྱིན་དོ་ལགས། དྲོ་པ་གི་གསུམ་ཕྱི་རུ་གི་གསུམ། ད་ཨ་ནི་འབདཝ་ད་ལུ་ཏེ་ཨ་ནི་འབདཝ་ད་ལ་ལུ་འདི་ད་དྲོ་པ་བྱིན་མས། ཏེ་ཕྱི་རུ་འོངམ་ད་ལ་ལུ་འདི་ཨོ་ཕིས་ནང་ལས་ཡིག་ཚང་ནང་ལས་ད་ལཱ་ཁག་ཆེ་ཏོག་ཏོ་ཡོད་སྨོ། ཏེ་ལྷོད་མི་ཚུགས་པས། ཨ་ནི་འབདཝ་ད་ལུ་མར་ས་དོང་ནང་ལུ་ཏེ་ས་གི་ཏེ་ག་ཅི་ལོ་བེསི་མེནཊ་ནང་ལུ་རི་ཛར་ཝར་ཊེངཀ་ཡོད་པ་ཅིན་ང་བཅས་ཊའིམ་ཊུ་ཊའིམ་རི་ལིསི་འབད་ཨ་ནི་བཀང་སྟེ་འོངམ་ལགས། ཨ་ནི་བཀང་ནི་གི་དོན་དག་ལས་ང་བཅས་ནོ་ཊི་ཕི་ཀེ་ཤཱན་ཡང་སར་བེ་ལགས། ཏེ་ལ་ལུ་འདི་མིན་འདུག། ལ་ལུ་མེདཔ་ད་ར་ཏེ་ད་ལྟོ་དཀའ་ངལ་རེ་རེ་གཉིས་གཉིས་ཐོན་མི་འདི་དེ་སྦེ་ཨིན་ན་ཟེར་ང་ར་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་མ་པ་ཏེ་ང་བཅས་ད་ཅི་ཞུ་ཡི། ཏེ་ང་བཅས་ཀྱི་ནཱ་ཏེ་ཟད་འགྲོ་འདི་གནམ་མེད་ས་མེད་ཟད་འགྲོ་འགྱོཝ་མས་ལགས། ད་ཆུ་གི་ལག་ལེན་འཐབ་ང་བཅས་ཀྱི་ཚུར་ལེན་ཐངས་འདི་ཏེ་ཟླཝ་གཅིག་ལུ་འབུམ་དགུ་དང་10་ལས་མི་འོང་མས་ལགས། ཏེ་ང་བཅས་ཕར་ཟད་འགྲོ་འདི་འབུམ་17་16་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཆུ་འདི་ཏེ་ཅར་ཇེསི་ཡར་སེང་གེ་ཟེར་སླབ་པ་ཅིན་ད་མི་སེར་གྱི་ཞབས་ཏོག་ཨིན་མས་སྨོ་ལགས། ད་ག་ར་ཏེ་གཞུང་གི་བསྟན་པའི་འདི་འབདཝ་ད་ཨ་ནི་འདི་ཨ་ཙི་ཅིག་ཏེ་ཡར་ད་སེང་ནི་ཡང་ལཱ་ཁག་འདུག། ད་ཨ་ནི་འབད་ནི་འདི་ཏེ་ང་བཅས་ཀྱི་ཟད་འགྲོ་འདི་ཐད་ཀར་དང་ཏེ་ཕར་ལས་ཆུ་གི་ནཱ་ཁྲལ་འདི་བསྡུ་སྦེ་ཨ་ནི་ཀམ་པེར་འབདཝ་ད་ལུ་ཏེ་ང་བཅས་འདི་གནམ་མེད་ས་མེད་འགྱོ་གི་འདུག་ལགས། འགྱོ་གི་འདུག། ད་ཨ་ནི་འབད་ནི་གི་ཏེ་ད་ལྟོ་ ཏེ་ད་ལྟོ་ཚུན་ཚོད་འདི་མ་པ་རྐྱབ་རྐྱབ་འབད་ཨིན་རུང་ཡང་ད་ད་ལས་ཕར་ད་ཏེ་རང་གི་སྒོ་ཁ་ལུ་ད་ལ་ལུ་ལྡེ་མིག་རྐྱབ་བཞག་ཊེབ་ཁ་ཕྱེ་བཞག་ནཱ་ལས་ཆུ་བཏངམ་ཅིག་ཆུ་ཤ་ར་ར་ཐོན་འགྱོ། ད་ཨ་ནི་མི་འདུག་ལགས། ད་ཨ་ནི་འདི་ག་དེ་འབད་རུང་ནཱ་ཁྱིམ་གྱི་སྦྱིན་བདག་གནམ་མེད་ས་མེད་ནཱ་ཁྲོམ་ནང་མིན་འདུག་པ་ལགས། ས་གོ་གཞན་ཁ་ལུ། ད་ནཱ་སྡོད་མི་རེ་རེ་ཊེ་ནེནཊ་རྐྱངམ་རྐྱངམ་ཅིག་སྦེ་དེ་ལས་ཆུ་གི་ལག་ལེན་འཐབ་མི་གནམ་མེད་ས་མེད་ཅིག་བདག་འཛིན་འབད་མི་ཅིག་མིན་འདུག་པ། ད་ཨ་ནི་དཀའ་ངལ་ཅིག་འདུག། ད་ཨ་ནི་འབད་ནི་ད་ཁྱིམ་གྱི་སྦྱིན་བདག་དེ་ལས་ནཱ་ཁྱིམ་ནང་སྡོད་མི་འདི་ཚུ་གིས་ཏེ་ཨ་ཙི་ཅིག་ཆུ་འདི་ཕར་ཚུར་བྱོནམ་ད་ལུ་ཏེ་ཊེབ་འདི་ཚུ་བསྡམས་བཞག། ད་ཨ་ནི་ཅིག་རྒྱབ་སྐྱོར་འབད་གནང་བ་ཅིན་ཏེ་ཆུ་གི་འདི་ལང་ར་ལང་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ད་རེས་ལས་རིམ་ཕུལ་ནིའི་དུས་ཚོད་དེ་ཅིག་སྦེ་ཚང་མི་མས། ད་ནཱ་གསུམ་གྱིས་རང་སོ་གི་ཏེ་ད་ནཱ་ལས་ཞབས་ཏོག་འདི་ཚུ་ད་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་ར་ཕུལ་དོ་ག་འདི་ཚུ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ད་རེས་མ་པ་ད་ང་བཅས་ར་ཁྲོམ་སྡེ་ག་ཏེ་ར་འབད་རུང་ཞབས་ཏོག་འདི་ཚུ་མ་ཐུབ་ཐུབ་ར་ཕུལཝ་མས། འདི་ནང་ཉིད་ལས་ང་བཅས་ཁྲོམ་སྡེ་སྦོམ་ཚུ་ནང་ལས་ཕར་ཏེ་ད་རེས་ཀྱི་ཞབས་ཏོག་ཕུལ་ཐངས་དང་འདི་ཚུ་བལྟ་སྟེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཞབས་ཏོག་ཕུལ་ནི་འདི་མང་སུ་ཅིག་ཕར་ལས་བསྡུ་ནི་འདི་ཉུང་སུ་ཅིག་སྦེ་འབདཝ་ད་ལུ་འདི་ནང་ལུ་ཏེ་ག་ར་གིས་ད་ལྟོ་ཏེ་ད་ང་བཅས་ནཱ་འགོ་དཔོན་ཚུ་གིས་གསུང་ས་ལུ་ག་དེམ་ཅིག་གཟིགས་གཟིགསཔ་འོང་སྙན་གསན་གསནམ་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་འདི་ཏེ་དོན་དག་ཡོདཔ་ཅིག་སྦེ་བཅོས་ནི་ཏེ་གནམ་མེད་ས་མེད་དྲན་པ་བསྟེན་ཏེ་གིས་སྦེ་ཏེ་ང་བཅས་ར་ད་ད་རེས་ཅིག་ཁག་ཆེ་ཤོས་ར་ཆུ་འདི་ཨིན་མས། ཆུ་འདི་ག་དེམ་ཅིག་ཁག་ཆེ་ན་ག་ར་གིས་མཁྱེན་ས་དང་གཟིགས་ས་ཨིན། འདི་ཚུ་ཡང་ལེགས་ཤོམ་སྦེ་བདག་འཛིན་འཐབ་ཁག་ཆེ། དེ་ལས་ང་བཅས་མཐའ་འཁོར་འདི་ཚུ་ཧིང་སངས་ས་སྦེ་བཞག་ནི་འདི་ཕྱགས་སྙིགས་ཨིན་མས། ཕྱགས་སྙིགས་འདི་ཚུ་ཡང་ད་ང་བཅས་ར་ནཱ་ཁྲོམ་སྡེའི་ཁ་ཐུག་ལས་འཛིན་སྐྱོང་འཐབ་ཚུགས་ས་འཐབ་མས། ཏེ་མི་རང་སོ་སོ་གིས་ཕྱགས་སྙིགས་རེ་རེ་བདག་འཛིན་འབད་འཐབ་འགྱོ་བ་ཅིན་ཏེ་འདི་རྟིང་བདའ་སྟེ་གིས་སྦེ་སླབ་མི་ཟེར་མི་ག་ཡང་འོང་དགོཔ་མེད་ལགས། ད་རང་གིས་རང་ཕྱགས་སྙིགས་བདག་འཛིན་འཐབ་སྟེ་གིས་འབདཝ་འགྱོ་བ་ཅིན་མཐའ་འཁོར་ཡང་ཧིང་སངས་ས་རང་གི་འདི་ལུ་ཡང་ཁེ་ཕན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ག་ར་ཐུགས་ཁར་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། Bhutan Professional Services གིས་རྒྱ་གར་ལས་ཚོང་འབྲེལ་པ་དྲག་ཤོས་ཇོན་སན་ལིཕཊསི་གི་འདྲེན་སྐྱེལ་ཚུ་ནང་འདྲེན་འབད་དེ་རྒྱལ་ཁབ་ནང་ན་ར་བཙུགས་སྒྲིག་ཆ་ཚང་སྦེ་བཙུགས་ཚུགས་པའི་ལྕོགས་གྲུབ་བཟོ་སྟེ་ཡོད། ལོ་ལྟར་རྒྱུན་སྐྱོང་གི་ཟད་འགྲོ་དང་གླ་འཐུས་ཚུ་རིན་ཏོག་ཏོ་ཨིན་པའི་ཁར་ཟུར་ཐེབས་ཀྱི་གླ་ཡང་མེདཔ་ཨིན། འདྲེན་སྐྱེལ་ཚུ་ལུ་བློ་གཏད་དགོ་མི་དེ་ཡང་འབྲུག་གི་གནས་ཚད་ལས་ཁང་གི་ངོ་སྦྱོར་དང་ISO་གི་སྤུས་ཚད་ཀྱི་བྱ་རིམ་དང་འཁྲིལཝ་ཨིན། འདྲེན་སྐྱེལ་ལུ་གློག་མེ་གི་ཚད་གཞི་ཡང་ཨ་རྟག་ཝ་ཊར་བོའི་ལར་ཚུ་ལུ་ལག་ལེན་འཐབ་དོ་བཟུམ་ཅིག་ལས་མི་འགྱོ། ང་བཅས་ཀྱི་རྒྱལ་ཁབ་ནང་གི་སྒྲིང་ཁྱིམ་ཚུ་ནང་ཇོན་སན་ལིཕཊསི་50་ལས་ལྷགཔ་བཙུགས་ཚར་ཏེ་ཡོད། Regain independence with Johnson Lift. རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་འབད་མི་ཚུ་གིས་རྩིས་ལོ་2022་དང་2023་ལོ་ཡི་དོན་ལུ་སྒྲིག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་གི་སྤྱི་ཚེས་21་ཕྱི་རུ་ཆུ་ཚོད་3་གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་3་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་100་2་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8་པའི་ཚེས་14་དང་15་སྤྱི་ཟླ་10་པའི་སྤྱི་ཚེས་8་དང་9་ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་པོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150་ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541་དང་77892664་ཡང་17613125་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁག་པ་གི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10་པའི་སྤྱི་ཚེས་21་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་05382020་དང་ཡང་178594800་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569་དང་17884787་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3་ལས་30་ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེ་བ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15་ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, welcome to BBS News. I'm Sonam Pem. Our top stories. Her Royal Highness Princess Sonam Dechen Wangchuck receives the Blue Planet Award in Tokyo on behalf of His Majesty the Fourth Druk Gyalpo. Snowman Race international athletes say they are going to leave Bhutan as ambassadors and messengers of impacts on mountain communities. And WHO warns against Indian cough syrups following death of 66 children in Gambia. His Majesty the Fourth Druk Gyalpo was awarded the 2022 Blue Planet Prize by the Asahi Glass Foundation of Japan. Her Royal Highness Princess Sonam Dechen Wangchuck received the prestigious prize on behalf of His Majesty the Fourth Druk Gyalpo in Tokyo yesterday. The prize award ceremony was attended by Their Imperial Highnesses Crown Prince and Crown Princesses Akishino of Japan and representatives from the government and scientific community of Japan. During the prize acceptance speech, Her Royal Highness said that His Majesty has decided to accept the prize not because of his contribution to solving environmental problems, nor for the credit given to him as the author of GNH, but because it is a befitting tribute to Bhutan's commitment and the sacrifices and unstinted support of the Bhutanese people to preserve ecological balance. Established in 1992, the Blue Planet Prize is awarded to two individuals or organizations every year from around the world in recognition of outstanding achievements in scientific research and its applications that provide solutions to global environmental problems. Professor Stephen Carpenter of the University of Wisconsin is the other 2022 prize recipient. His Imperial Highness Crown Prince Akishino, along with the Prime Minister of Japan, Kishida Fumio, and other well-wishers, offered their congratulations to His Majesty the Fourth Druk Gyalpo for being awarded the 31st Blue Planet Prize. The Druk Thundrel Tshogpa has declared the party's first three candidates from the East. With this, the party has revealed nine candidates so far for the upcoming parliamentary election. Dr. Chenga Tshering from Trimshing in Trashigang is Druk Thundrel Tshogpa's candidate for Trimshing Kangpura constituency. The 49-year-old is also the party's vice president. He has worked in the field of livestock and agriculture for more than 20 years. He holds a doctorate in veterinary medicine from a Japanese university and a bachelor's degree in veterinary science and animal husbandry from a college in India. He has worked as the director for Mountain Hazelnut Venture between 2019 and 2021. 50-year-old Wangchu is the party's candidate from Nanong Shumar constituency in Pema Gatshel. He has worked in the education sector for 50 years and had served as Chief District Education Officer of Mongar from 2016 to 2018. He worked as the managing director of a private business in Paro before joining the party. And the party's candidate for Radi Sakteng constituency in Trashigang is 37-year-old Tashi Dorji. He studied banking and insurance at Institute of Finance in New Delhi. He has worked with the Bank of Bhutan for about 6 years. Druk Thundrel Tshogpa is the country's fifth registered political party. Tshering Zam, BBS News. In Samdrup Jongkhar, the district's lone cobbler is trying all his means to retain customers for his shop. Since the border reopening, businesses in the bordering town have been losing customers across the border. Kezang Jigme opened the first shoe repairing shop in Samdrup Jongkhar Thromde last year. and the business was doing well, earning him a decent income until the borders reopened in September. He used to earn about 2,000 ngultrum in a day before the border gate reopened, and now his income has reduced to just 500 ngultrum. To attract customers, Kezang has reduced the rates, keeping it at par with the price across the border town. People are going across the border, but still then I don't want to close my shop. I will compete with the cobblers across the border. Now I have started providing the same rate as in India. Earlier, it was 250 ngultrum for stitching boots and 150 ngultrum for slippers. I used to charge 50 ngultrum to polish shoes. Now I have reduced the rates. It is 40 for polishing, 180 for stitching boots, and 100 ngultrum to stitch slippers. For the residents, besides quality, they need services at reasonable rates. མ་པ་ཇུ་ཏ་རྩིབ་ནི་གི་གོང་ཚད་འབད་བ་ཅིན་མར་ལུ་ཨ་ཙི་ཙི་འཇམ་བཟུམ་ཅིག་མཐོང་སྦེ་ཏེ་མི་འདི་ཚུ་མ། People visit Indian towns since it's cheaper. If the cobbler shop inside our country also provides the same rate, then I think it is better to avail themselves of the services from here. འབྲུག་གི་མི་ཚུ་ཕྱི་ཁར་འགྱོ་དགོཔ་ཅིག་མེད་ཟེར་ཞུ་ནི་ལགས། ནང་འཁོད་ནང་ར་ཏེ་བཏུབ་པས་ཟེར་ཞུ་ནི་ལགས། Without much difference in rate, I think people will not visit India town for repairing shoes. It is better to get services from Bhutan only. Undeterred by the setback, Kezang plans to upgrade his shop by installing some shoe repairing machines and provide good and reliable services to his customers. I am thinking of buying one shoe stitching machine and will look for a big space. There is a machine that can attach sole to old shoes, and I am thinking of buying that machine. Not many Bhutanese want to venture into shoe repairing business, but for Kezang Jigme, his interest and skill in repairing shoes have become the main source of livelihood. For Kinley Wangchuk in Samdrup Jongkhar, Tshering Zam, BBS News. The much-awaited bridge over the Kurichu at Dorjilung along Mongar-Lhuentse Highway is expected to be constructed by the end of this year. The residents of Tsamang Gewog in Mongar have been waiting for the bridge for more than a year. Construction of the bridge is one of the pledges of the Mongar constituency's Member of Parliament, Karma Lhamo, during the by-election last year. Today, without a motorable bridge, the people of Tsamang Gewog leave their vehicles along the Mongar and Lhuentse highway at Dorjilung. From there, they have to walk for more than 2 hours to reach Gewog office using a suspension bridge. The residents fear that the pledge will remain on papers as the government's term is about to end. ད་ལྟོ་གི་གཞུང་སྐྱོང་མི་གི་ཁས་བླངས་ཨིན་པའི་གུ་ལུ། The government of the day, as well as the MP of Mongar constituency, promised to construct a motorable bridge at Dorjilung, and we are still hopeful that a bridge will be constructed. Moreover, the MP during her constituency visit in the Gewog said the plan to construct a bridge is still there. We are still waiting for a bridge before the government's tenure ends. ཁོང་གིས་དེ་ཙམ་ཅིག་རྐྱབ་བྱིན་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། མོ་འདི་ད་དགོངསམ་ཞུ་ནི་རིན་ཆེ་ཟེར་མནོ་སྟེ་ང་བཅས་ད་ཚ། Some people even called the MP and asked about the update. During her constituency visit recently, some also asked her when the construction will start. We also told her that having a motorable bridge will save cost and time. ཅིག་མགྱོགས་པ་ར་རྐྱབ་ནི་ཟེར་སླབ་སྟེ་ད་ཟམ་པ་ལྕགས་རྐྱངམ་ཅིག་ལྷོད་སྦེ་ཟམ་པ་རྐྱབ་ནི་མིན་འདུག་ཟེར་སླབ་ཅི། ཟམ་འདི་རྐྱབ་ཚུགས་པ་ཅིན་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། Having a motorable bridge will not only benefit the residents of Tsamang Gewog, but the people of Lhuentse as well. With the government's tenure nearing completion, we are worried that whether it will be constructed or not. ད་འགོ་བཙུགས་ནི་མེད་ནི་འདི་གིས་ད་ང་བཅས་མི་སེར་འདི་ཚུ་ལུ་ད་ལོག་ཨ་ནི་ཟམ་འདི་འགོ་མི་བཙུགས་ནི་ན་ཟེར་མི་གི། According to Mongar MP Karma Lhamo, the works got delayed as DOR regional office in Lingmethang had to plan the Mongar-Lhuentse National Highway widening works before commencing the bridge construction works. ཅིག་འདི་སྟབས་མ་བདེ་མི་འདི་ད་ལྟོ་ ཏེ་སྒང་གོ་ལོག་དང་ཏེ་ཡར་ལྷུན་རྩེ་ཚུན་ཚོད་ཀྱི། The bridge construction got delayed because of the plans to widen the road between Gangola to Lhuentse in the next financial year. The Ministry of Works and Human Settlement decided to firstly widen the highway from the bridge point. An approach road will be constructed and then the bridge. So we are planning to start the construction of the bridge by the end of this year. ཏེ་ཟམ་འདི་ཡང་ཏེ་འགོ་བཙུགས་ཚུགས་པའི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། The Department of Roads has also transported the old bridge parts from Punatsangchhu to nearby Dorjilung, which will be used for the bridge construction. According to the chief engineer of the regional office of the Department of Roads in Lingmethang, a Bailey bridge will be constructed. If the motorable bridge comes through, it will shorten the distance between Lhuentse and Thimphu by 32 kilometers and travel time by about an hour. For Sonam Tshering in Lhuentse, this is Samten Dolkar for BBS News. A community lhakhang plays a crucial role in the lives of devotees who follow Buddhism. It offers a place to worship and conduct rituals and religious activities. Residents of Dunglagang Gewog in Tsirang have been waiting for the reconstruction of the Gewog Lhakhang for years, and their wait is finally over with the reconstruction of a single-story lhakhang expected to be complete towards the end of this year. The lhakhang is being built in the same place as the old lhakhang. As of now, over 60% of the work is complete. The old lhakhang was damaged by the 2011 earthquake. ཏེ་ཕྱག་འཚལ་ས་གི་རྟེན་ཅིག་ཡང་མེད་པར་ནཱ་བློ་བཟང་རྫོང་ཁག་ནང་ལུ་ཨ་ནི་བཟུམ་ལྷ་ཁང་ཅིག་བཞེངས། When we first resettled here, there wasn't any lhakhang in the gewog. Later, we got a new lhakhang in Gewog Lam. We are grateful for it because it is difficult for us to conduct funerals. Some of us don't own a spacious house. ལ་ལུ་ཁྱིམ་ཆུང་ཀུ་ཨ་ནི་བཟུམ་འདི་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་ལགས། Until the lhakhang construction is over, it is difficult for us to conduct rituals for the living and the deceased. But once complete, the lhakhang will benefit us immensely in conducting any kind of religious activities. With the lhakhang reconstruction complete, all 12 gewogs in the district will have a lhakhang with a lam each. ས་ཡོམ་གྱི་རྐྱེན་ངན་འདི་གིས་སྦེ། Firstly, the old lhakhang was damaged by earthquake, and secondly, the previous lhakhang's design was not suitable for conducting religious activities. Also, it wasn't convenient for devotees because respective chiwogs take turns to conduct rituals at the lhakhang on the auspicious days. སྐོར་ར་སྐོར་ར་སྦེ་ཚེས་བཅུ་བཟུང་ནི་ཡོདཔ་ལགས། The Gewog administration is spending about 12 million ngultrum for the lhakhang reconstruction project. For Pema Tshewang in Tsirang, Kelzang Choden, BBS News. Close to 20 athletes from various countries have arrived in the country for the upcoming Snowman Race. The race, which is the first of its kind, will begin on Thursday. It will feature 29 top athletes, including nine Bhutanese. The race will highlight the alarming effects of climate change on the Bhutanese people residing on the mountains. The international athletes are from the US, Canada, Japan, Australia, France, Germany, among others. They are selected by a professional team and are trained under the supervision of the Snowman Race production. The athletes will be familiarized with the elevated landscape of the country before competing in the race. To build up for this race, I did some preparation races and worked on some speed and then some work in the fitness studio to try and make sure that my muscles were strong. I think it's a fantastic way to show a group of people coming together around something that they're passionate about. In our case, it's running. It's running around in the mountains. But so using that passion to talk about, as a vehicle to talk about something like climate change or the necessity of climate action. And we're bringing people from all over the world to experience and witness what is happening here in the mountains, in the Himalaya range behind us. We're here to meet the Bhutanese people and interact with them and learn as much as we can. And the idea is that we are going to leave here in a couple of weeks as ambassadors and messengers for what's happening here. The participants will complete over 200 kilometers in 5 days that cover challenging high-altitude places like Lunana, the base of Gangkar Puensum and the Karsang Dzong. Kelzang Choden, BBS News. And for more about the much-awaited Snowman Race, we have Mr. Damcho Rinzin from the Snowman Race Secretariat in the studio with us. Welcome, la. My first question, based on what criteria were the international athletes selected? Okay. Thank you, firstly, BBS, for having me as part of the Snowman Race. And it's very important that we talk about Snowman Race. Hope it's talk of the town these days. Yeah, the criteria. So for 20 international athletes, if you talk about the international athletes, we have a production team, very experienced in the line of races like this, internationally popular production team. And in consultation with the board here in Bhutan, we had floated a interest of expression of interest for international runners to, you know, register for the race. So there was this notification and announcement on saying that Bhutan is gonna host one of the most amazing, tough race in the world, that's called the Snowman Race. And if you're interested, you're welcome to take part in it. And I believe the production team has a network of top athletes because they have been doing this for their life. So I was told, we were told that we had about 80 international athletes. So they had to select from them. Some of the criteria were to really, these athletes had to be very experienced, still running races. And of course, they had to be committed to climate change, and they care about what they do up in the mountains. And also, quite important for us is really these people had to have very good influencer in the area of social media and online, because when they are here, when they have good follower base and when there are people following them, these people are interested in climate change and these people are interested in what they do. So these are some of the criteria of how we select international. Of course, local, as we all know that we had selection runs. We ran from Motithang, they ran from Motithang to Paro, one night halt in Chimlangso. So, and then they were done a 1 month training and then had a selection at the end of September after doing a physical test. So these were some of the criteria for international and Bhutanese athletes. I'm just curious to know, of all the other means to raise awareness on climate change, why was Snowman Race selected to highlight the impacts of climate change? This is a very interesting question and it's a very important question. Snowman Race is conceived from the vision of His Majesty the King. His Majesty visited highlands a couple of times and witnessed himself the adverse impacts of climate change. And the goal of the climate change is, the Snowman Race is really to protect the natural environment and also preserve the culture heritage of the remote highlands, who are directly and mostly adversely impacted by climate change. So that's why we have started. And why the Snowman Race as a platform or a medium to bring awareness for climate change? And why on the Snowman Trek Trail? And I must say that I've trekked that trail, and it's so beautiful up there. It's just amazing, stunning. If there is anything called Shangri-La, it's up there. It's very beautiful. You know, the highest unclimbed mountain is, you can see it on a visible day. There's this highest point called Gofula on the trail, probably the highest in the world for the trek. So everything's up there la. And yet, sadly, these are the places that are directly and mostly impacted by climate change. And that is where, if we are able to get attention to climate change, the adverse impact of climate change, that is where people can see it. And that's where we can bring change in. And that's why Snowman Race la. Before coming to my next question, are there any rewards for the ones winning the race? Yes la. I think we have a few rewards, prizes for them. International. So it's going to be competitive? Yes, it's a competitive, it's a race. It's a competitive race. There's going to be daily timekeeping, and there's the overall addition after the fifth day la. So it's going to be daily, sorry, there's going to be a daily winner and then overall winner la. Okay. So this brings to my next question now. So how is the Secretariat going to ensure that the athletes relay the message to the international communities on climate, the impacts of climate change? Because when it's a race, everybody will be focused on winning the race. Yes. And there would be no time for the athletes to actually look at the impacts of climate change. Yes. This is also a very important question la. They will actually see as they run la. That's one. The other thing is we also have our own people from Highlands running la. In fact, they're already together la. They went to Taktsang today, and they're already talking la. We have had sessions with them, international runners, of the impacts of climate change. But what's more important is they will be sleeping next to the effects that the climate change had up in the mountains la. where they had landslides, you know, they could see the thing of landslides. They can talk to local people. Our local people will be there up in mountains serving them and helping them la. So there are options to talk to them. So during the race? During the race, yes la. So because we have four nights stop in between, 5 days race is from Gasa to Pumthang. And also media la. We will have video clips and documentaries and pictures. So these are all used as platforms to really create visual awareness on climate change. So you're trying to say that they're going to experience the snapshots of the effects of climate change during the race? Yes la, yes, yes. So what, besides that, what other roles do the athletes have la? You know, these athletes are pioneers of climate change and driving social change. So we have quite a few people who really, like, believe in climate change and believe in activities like that and to drive social change. So these people really, like, they'll be already talking about climate change on their social media platforms. And that's where I think the visibility is gonna be more. Some of them already doing it now. So that's how we are looking at using them. And they would go as ambassadors of Bhutan as a climate change. So they have experiences. And these are people who have actually participated in many different races, and they've seen the mountains and the valleys and the communities up in the mountains, and they know where they are going and they know what they're doing. So on Thursday, they are set to conquer one of the world's most grueling paths on foot, mo la. So what measures are in place from the secretariat side, so that in case of any mishap or emergency? Okay, thank you. I think certainly we don't want to say it's one of the, we want to believe that it's the most toughest race in the world. And in terms of safety, and I think we always say that safety, safety and safety is very important for us. So we are very grateful to agencies like, you know, Department of Disaster Management, Royal Bhutan Police, Royal Bhutan Army, Desuups, Ministry of Health, helicopter services. They are agencies who are helping us to evacuate. So we have already developed a plan of worst case scenarios of what happens if somebody is not doing well in between the checkpoints or in between the two night halts. So that's, the plans are already being done, and we are very, very grateful to people on the ground working very hard. Even the land commissions are doing us a map. So people and agencies involved in ensuring that Dzongkhags, of course, Pumthang Dzongkhag, Wangdue Dzongkhag and Gasa Dzongkhag, they're a very critical part of us. We have requested them to have our people on the trail during the race so that they're greeted and they are all, you know, they are actually assisting the runners, so that the safety is a priority for us. We must have this all in place, and we almost there. I think, in fact, I think we are very comfortable now that this can be well organized. Yes, sir. I think it's the last question now. I just wanted to know if the race is going to be an annual event. We are conceptualizing it as a biennial, once in 2 years event. Of course, right after the race, we'll have in the morning on 18th a tree nurturing program, very, very critical part of climate action. And in the afternoon, we'll have Bhutan Climate Action Conclave, where we talk about, you know, call to action for climate change. So this is going to be an impactful event as well. But it'll be, we're conceptualizing as the biennial, once in 2 years event. Yes, la. Thank you so much, la. Thank you. All the best, la. Thank you. Moving on with other stories, and in international news, the World Health Organization has issued a product alert on four cough syrups made in India. This came following an investigation into the death of 66 children in the Gambia due to kidney injuries. The WHO said the deaths may be linked to contaminated cough syrups made by an Indian company, Maiden Pharmaceuticals. The alert was on four products, which include promethazine oral solution, Kofexmalin baby cough syrup, Makoff baby cough syrup, and Magrive N-Cold syrup. WHO's lab analysis confirmed unacceptable amounts of diethylene glycol and ethylene glycol, which can be toxic and lead to acute kidney injury. The WHO has asked regulators to remove Maiden manufactured goods from the market. The UN Public Health Agency said so far the four cough syrups had been identified only in Gambia. It added the products may have been distributed to other countries through informal markets. Medical officers in Gambia raised the alarm in July after dozens of children younger than 5 began falling ill with kidney problems 3 to 5 days after taking locally sold paracetamol syrup. India is awaiting WHO evidence of link between the cough syrups and the deaths of children in Gambia. Kelzang Choden, BBS News. A mass shooting at a child care center in Thailand has left at least 34 people, including 22 children, dead. The 34-year-old gunman has been identified as a former policeman. According to Thai media, the gunman killed his wife and child before killing himself following the shooting. He was reportedly discharged from the police force last year after he was found to be involved with drugs. A reminder of our stories. Her Royal Highness Princess Sonam Dechen Wangchuck receives the Blue Planet Award in Tokyo on behalf of His Majesty the Fourth Druk Gyalpo. Snowman race international athletes say they are going to leave Bhutan as ambassadors and messengers of impacts on mountain communities. And WHO warns against Indian cough syrups following death of 66 children in Gambia. And in weather forecast from the National Center for Hydrology and Meteorology, the next 2 days will be partly to mostly cloudy with light rain over isolated places of the country towards the afternoon. The weather on Sunday will be cloudy with light rain over the country. However, southern parts of the country can expect moderate rain during the same period. Thunderstorms are likely over southern parts of the country during the same period. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal Monetary Authority of Bhutan invites sealed bids from eligible and qualified bidders for the supply of livery items for the financial year 2022 to 2023, having valid trade license and tax clearance certificate. A complete set of bidding documents can be collected from the Department of Administration and Finance, Head Office, RMA, or can be also downloaded from their website, www.rma.org.bt. The bids must be delivered to the Officiating Director, Department of Administration and Finance, within 21st of October 2022 before 3 p.m., and it will be opened on the same day at 3 p.m. Please note that electronic bidding shall not be permitted. For further information, please call 02323111 or extension number 102 during office hours. The Royal Court of Justice, Drungkhag Court in Tashicholing announces vacancy for one driver on consolidated contract. Interested candidates aged between 25 to 40 years with minimum qualification of class 8 may apply along with all relevant documents within 20th of October 2022. For more details, please call 05382020 or 17859480. For the well-being of all sentient beings and to have everlasting peace and prosperity in the country, the Longchen Tinne and the public of Shingkhar in Bumthang will be coordinating a Kanjur recitation at Shingkhar Dechenling on 8th and 9th of October 2022, corresponding to the 14th and 15th day of the 8th month of the Bhutanese calendar. The Kanjur recitation will be presided over by Shingkhar Lama Ngedup Dorje along with 150 monks. In this regard, general public is requested to come and receive the blessing. For more details, please call 17659541 or 77892664 or 17613125. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of Ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The SCAP Highright, the Bhutan Isuzu Motors, is giving away cash discount of Ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Tsongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Tsongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Tsongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Tsongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m. and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. སྐུ་གཟུགས་བཟང་པོ། Welcome to BBS panel discussion on certified builders for the construction industry in the country. I'm joined by Sonam Yangden, Chief Engineer from the Ministry of Works and Human Settlement, Yeshi Phuntsho, Senior Legal Officer from the Construction Development Board, and Tashi Phuntsho, Chief Engineer from Thimphu Thromde. Firstly, I would like to ask the question to Sir Sonam Yangden from the Ministry of Works and Human Settlement. Sir, tell us why the ministry developed this system of certified builders. Yes, thank you. Before I go into the answer, I would like to thank BBS on behalf of the ministry as well as on behalf of the task force for giving us this opportunity. As you are aware, our construction sector is one of the major economic sectors in Bhutan. It contributes about roughly around 10% to the national GDP. And of this 10%, around 50% would be from the private and corporate building construction. So when we looked at the data that we have in the ministry, we saw that in the four urban areas, there are about 7,000 buildings that were built in the last 5 years. That's quite significant. Yes. And if you look at Thimphu, around 2,400 buildings in the Thimphu city, in the core, as well as to the peri-urban area. Which are still under construction, no? No, that was in the last 5 years, the numbers that we have. So when we look at it, it's a multi-billion dollar industry. But as you are aware, we have a lot of problems in the private building construction specifically. So there is a lack of professionalism. There's a huge dependence on import, both for labor as well as materials, and which leads to high remittance. Then the builders that we have, what we call in, as of now, they are not professionally sound, they do not have the technical expertise, and we believe that this leads to a higher cost of construction. And then, moreover, because of the poor mechanization in the industry, it is very labor intensive. So, in order to address all this, we, the ministry, in consultation with the CDB, Thimphu Thromde and other agencies, several agencies, we felt that it was high time that we institutionalize the certified builders la. So when we say certified builders, these are firms that are certified by the government, and it shows that they are capable to carry out constructions of private buildings la. So if you draw a parallel, then what I can say is that, like we have contractors for public building construction, the certified builders will carry out the construction of private buildings la. Yes. Sir, what are the advantages of the benefits of this system for the communities, for people? Because currently, in times of COVID, many people have lost jobs, and yes, looking at the guidelines for these certified builders, yes, which came into effect in July this year, yes, it says that it will create employment opportunities. Can you elaborate on this la? We have, besides several objectives that we have, one of the main objective is to help the private homeowners to build a home that is of quality, that is not too expensive, or that the cost has been optimized la. You get what you are paying la. So the other objectives, like Madam mentioned, is the employment opportunities that we would be creating la. When we registered the certified builders, we have these requirements la, and to register as certified builders, you would have to have a professional, sorry, a manager and a project engineer, and you would also have to have a technician la, just to get registered. So this would also create employment. That's just for registration. And when it comes to the actual construction, when they are building a house at the site, they will also need to have a site engineer. They will also need to have a mason, a plumber, a carpenter. So this would create employment opportunities directly la. And indirectly, what we see is that because the certified builders will be carrying out a large number of constructions at a single go, so they will have to mechanize la, to optimize the processes la. So when you optimize, when you mechanize the construction, this would serve as an incentive and attract our youth into the construction sector la. So that's how we see the institution of certified builders will generate employment. Yes, yes, thank you. Another question to Sir Yeshi Phuntsho. So what is the role of the Construction Development Board or CDB to ensure that this system of certified builders is put in place la? Well, in public construction industry, we have things in place, regulations and laws are in place. But as of now, the things lacking are in the private construction industry, whereby the constructions are carried out by the homeowners in collaboration with the other workers. So with this intervention coming in place, firstly, we will be registering the certified builders, basically the aspiring individuals who wanted to become certified builders. So for that, we have a registration process through a system developed, which is already in place. So in there we have the requirements, human resource requirements, and at the same time equipment requirements. So that requirements are both for the registration process and at the same time project-based requirements are there. So through this, we will be basically filtering and letting in the capable and qualified builders to come in the market. So this first phase of our work. The second phase would be later on when we come into the real implementation, when we are done with the promotion phase. That time our mandate, one of our mandate would be regulation or monitoring of the compliance by the certified builder, and at the same time we would also monitor the compliance at the workplace. So that would be principally our basic mandate in this regard. So currently, what are the challenges faced by the CDB as a regulating body in terms of ensuring sustainable and refined development of construction sector in the country? Well, as I mentioned earlier, the private construction sector is pretty, we can say, pretty much unregulated. While we have local governments, through Bhutan Building Regulations, they do have regulatory mandates, they do exercise those mandates, and to some extent regulations there. But comparatively, we see the regulations is not adequate enough in private construction sector. So there, and lately we have also received a few complaints from the homeowners saying that they have made the payments or they had the agreement through which the construction has to, I mean, complete by this date, but these are not happening. They are not able to get the person who is, I mean, the executing the project. So there are numerous complaints that we are receiving, but as of now, we don't have mandate to either intervene or either resolve those complaints. So with institution of the certified builder, we hope that things will get streamlined, and then later on, private sector construction would be in better place. Yes, thank you. And what are the criteria and processes required for an individual to become a certified builder? Basically, as of now, we are starting incepting with regulation, registration, basically. So for that, the aspiring individual has to go to G2C services. There we can avail, I think there are around 16 services. So once you get into that construction services, then we have the streamlined process for the registration. Yes. If I sum up the requirement for both project and registration, for registration process, we, as mentioned by one of my colleague here, we have human resource requirement for the registration. Total, we need around three or four. Yes. There's option between the engineers, project engineers. So then for equipment, as of now, for the registration, we have two equipment. And then for project base, we have a human resource requirement, at the same time, the equipment requirement. But as of now, in the promotion phase, the only thing mandatory in registration would be the human resource for the registration part. The equipment part for registration and at the same time the other requirement for the project is suspended. Yes. Suspended, basically, we want to promote the builders and then make sure that they have the enabling environment. And later on, while regulating, we'll ensure that the other compliances are there in place. Yes. Thank you, sir. And now to my question goes to Sir Tashi Phuntsho of Thimphu Thromde, Chief Engineer of Thimphu Thromde. It looks like this system is going to work in favor of Thimphu Thromde. What do you have to say on this, la? Well, thank you very much. As shared by my two colleagues here, the institution of the certified builders, of course, initiated by the Ministry of Works and Human Settlement and, well, spearheaded by Honorable Shapdol Lyonpo himself, has a very good objectives, as mentioned by my colleagues here. And to Thromde, if you see more on the opportunity, if I speak more on this, annually we actually approve about 200 building constructions la. And likewise, this many numbers are being constructed in the field la. So, and if you look at the constructor there, the builder, it is the homeowners la, not just in Thimphu Thromde, but all around country. I think we can see the homeowners or the landowners themselves constructing these houses la. And when heard from few of them while we are doing the inspection, they said that they were doing mostly because under much inconveniences actually, and not having any such category of builders la. Unlike in the public constructions, we have the contractors, but in the private building category, sector, we don't have the builders la, certified builders. So, and then in the process, we'll end up the builders, house owners constructing the houses, and then comes up with all these issues that we are facing and everybody is witnessing in the Thromde la. There's this lack of professionalism, which I must say la. And then it's very labor intensive, of course, that is not much of an issue. But then, since there are not much professionals working with the house owners, we come across many deviations and then issues of quality. Of course, that is also one of the major issues with the owners themselves as well. But for us, it's the professionalism, deviations, and many other construction regulation related issues that pops up from there la. So with this institution, I'm very sure that, of course, the people would also have this trust in them because they are now being instituted by the ministry and, of course, registered thoroughly upon checking all the requirements on both manpower as well as the equipments by the Construction Development Board. So people should have trust in them and should, I mean, I would encourage them to actually give it to the certified builders so that they have all these team professionals working under them, which, starting from architects, engineers, everybody la. So these people, when I visited the guideline, would actually carry out the work right from the approval phase till the building is being constructed and the OC is being, thing, is received from the Thromde la. So until that phase, the certified builders will be carrying out these duties la. So it will be very beneficial both, of course, for the builders as well as the homeowners. And I would say even Thromde would be a little lightened up with this institution and this system la. So, like, everyone knows that a capital city is a place where plans and policies are being developed. And also Thimphu Thromde is the biggest Thromde in the country. And like you have said in earlier that every year the number of construction projects are escalating. And with relate to this, how the system will fulfill the endeavor of Thimphu Thromde in ensuring that the town is the ideal or a model town, at least in the country la? Well, as I mentioned earlier, we have around 200 plus buildings being constructed in the field la. And these are being constructed by the building owners la, house owners themselves as of now la. And then comes across all these issues of regulations and deviation and all la. So once these builders carries out these duties, this work la, the construction of the private buildings, well, what I could say is that the certified builders should be well aware of all the development control regulations of not just Thimphu Thromde, but Thromdes all around and Dzongkhags la. Every regulations and construction policies of the country la. So they should be well aware of these rules. So in the process, and then furthermore, because they have all this technical team under them, and which anytime if there's a deviation or any corrections to be made, they could be able to do that right away la. Unlike the house owners at the moment are facing a lot of issues that what they could do la. So as of now, the practice is they just discuss with the laborers that they work along with, and then either do it now or later after construction, having made the mistake or the deviation, then they approach the Thromde la. So with this institution and the certified builders carrying out this job, I feel that it could go very much in line with the development that the Thromde wishes, aspires for la. Yes. With, well, I would say in terms of Thimphu, the Thimphu structure plan that we would like to have, like, the number of the story, number of floors, the aesthetics that we aspire, the traditional outlook, yes, and also other things that related to construction, yes, of the buildings here in the Thromde la. Yes. Thank you, thank you, Sir Tashi Phuntsho. Now another question to Sir Sonam Yangden. Everyone knows that it's very difficult to convince the public when new policies or new guidelines or new systems are being developed. So to ensure that these systems are more familiarized to the public, widespread awareness plays a key role. So how much you have thought about ramping up the sensitization programs on the system of certified builders la? Yes, thank you. During the inception as well as the formulation of the certified builders and its guidelines, we had had several stakeholder consultations la, not just within the government agency, but with the private individuals. We also consulted with some individuals who are doing the role of certified builders in the market as of now la. And we also had discussion with the Contractors Association of Bhutan, CAB la. And from that, and just as Mister Tashi mentioned, the owners themselves la, when we interact with them, we see that they are facing a lot of issues la, because of the lack of expertise of the workers as well as themselves la. So during the inception, we have had this consultative meetings, but going forward, after the launch of this and after we institutionalize the certified builders, what we are planning to do, the ministry, the CDB, is planning to do is we will be going around the country la and raising awareness both with the engineering fraternity, the Dzongkhag engineering sectors, the Thromdes, as well as we also want to meet with the prospective homeowners la who are thinking of building la. So, Construction Development Board, as one of the stakeholders, do you also initiate a similar awareness program for the contractors la? Yes, we do la. We do for the contractors on quarterly basis. We do awareness, and at the same time we do the capacity development activities, during which we also plan awareness, because we assume that all the contractors, once they registered, they know all the norms and the processes, but in reality, it's not like that la. We have seen that people are not aware, and at the same time, there are new contractors entering the market. So therefore, awareness or advocacy has become one of the critical the issues which requires pertinent to this system. Pertinent to the system. Similarly, we are also planning for the certified builders. We are planning to have awareness programs carried out during the training or capacity development activities and during our advocacy activities, which we have in plan in this financial year. So we are also planning, and we have been doing the same for any other categories of firm registered or any other categories of professionals that we do the registration. Yes. While registering on one hand, we also try to advocate and then create awareness on the other hand. Yes. And what is the role of the Thimphu Thromde? Will Thimphu Thromde also complement the Ministry of Works and Human Settlement and the Construction Development Board's efforts in bolstering the sensitization program on system of certified builders la? Because a majority of the contractors are congregated here in the capital. So what do you think, like, as a chief engineer of the Thromde la? Well, as for sensitization, I think maybe most part of the sensitization, this is in fact one of the sensitization already going on here. And like I said, of course, we have many construction going on within Thromde jurisdiction. So there are requirements of certified builders here. People are looking for certified builders, and they should acquire their services as much as they can, because these are professionals, as we have been repeatedly mentioning here. And as part of, well, we could always, if people come to Thromde, we could always, well, share about these certified builders there and to give work to them. Of course, they have the option there whether to award to them or not, but at the same time, they can learn about. We can always share about the advantages and the disadvantages that they could have. Yes, yes. Now, my last question to all three of you la. How this system of certified builders will reshape the private construction industry or construction sector in the country la? Sir, first. We see a big role that the certified builders will have to take up la, especially in terms of professionalizing the construction industry la. Like Tashi and Ishi has been mentioning, the construction of private buildings, particularly when it's happened, as it is happening now, we can see there is a lot of drawbacks, a lot of shortcomings, particularly when it comes to the technical expertise, and we can also see when it comes to the quality of work that they do la. So by involving the certified builders and they being professional in nature and having the required manpower, optimal manpower as well as equipments, I think they can bring about a change in the construction industry, and then we will see a better, the houses that we have built are up to par and at a level that we would want. Yes. Sir Yeshi Phuntsho, what do you think? It will reshape the construction sector in the country la? Well, while there is already option whether to be constructed by a certified builder or to go with the same process that we have in our Bhutan building regulations. Yes. But from my personal opinion, I feel any kind of construction project, we look from three angles: time, cost, and quality. So with this institution of certified builders, I feel like it will address the all three issues, like timely completion of works would be there. We have gone through the documents, we have, the task force has revised and then reviewed. We had meetings with the relevant stakeholders. So we came to know that to some extent, timely completion would be there. At the same time, the quality of construction in private sector would be ensured. And at the same time, the cost for the long over, maybe initially there may be few cost implications, but over the time, the cost reduction would be obviously there. So if these three triple constraints are taken care by this institution, then obviously, as a whole, construction industry in private sector would be taken care. So, Tashi Phuntsho, what do you think la? Will the system of certified builders reshape the construction projects, activities, especially happening in Thimphu Thromde la? Yes. Well, the institution of the certified builders la is what, well, I feel it's an upgrade in the construction industry of the country la. It's a major step being taken towards professionalism in the sector la, in this industry la, construction industry. Well, I have mentioned about the homeowners carrying out the construction on their own at the moment. If you give it to these certified builders, well, you can see that these people are going to be more professional, and they will have those people, engineers, architects working under them. And in fact, there is also the possibility of having design and build concept also in this certified builders, where the builders can do right from the design phase until the completion of the houses la. And the certified builders are going to have a proper work plan and schedule the procurement of materials and whatever resources are being required at the site. So in a way, it is going to, well, make an impact on the cost as well and the timing la, because they also will be using many mechanized equipments and machineries and better scaffoldings and formworks that we use currently in the construction. So in a way, quality, time, everything will be considered here la. And most importantly, there's this agreement which will be drawn between the private owner and the builder, the certified builders, which I would say is actually a very simple one, but not less than what we have, the contract document between the procuring agencies and the contractors at the moment la. It covers up everything there. So the people should be very much comfortable with the agreement and the builders la. Yes. Thank you. On this note, we'll conclude our discussion. Before that, as an implementer from the Ministry of Works and Human Settlement, sir, could you share a few more lines when the system will be available for the public la? The system is already online la. So, and then we have already started with the registration of certified builders. But then the construction will happen gradually, I would say. But as of now, we have about three, I think, three firms who have registered as certified builders la. So it's already on. So the official launch is The official launch is on today. Today. Yeah. Official launch was in the morning. Yeah, I would say. Thank you. Thank you so much. Thank you for joining for the discussion. Well, that brings to the end of the discussion on system of certified builders in the country. Thank you for joining us. The Royal Monetary Authority of Bhutan invites sealed bids from eligible and qualified bidders for the supply of livery items for the financial year 2022 to 2023, having valid trade license and tax clearance certificate. A complete set of bidding documents can be collected from the Department of Administration and Finance, Head Office, RMA, or can be also downloaded from their website, www.rma.org.bt. The bids must be delivered to the Officiating Director, Department of Administration and Finance, within 21st of October 2022 before 3 p.m., and it will be opened on the same day at 3 p.m. Please note that electronic bidding shall not be permitted. For further information, please call 02323111 or extension number 102 during office hours. The Royal Court of Justice, Drungkhag Court in Tashicholing announces vacancy for one driver on consolidated contract. Interested candidates aged between 25 to 40 years with minimum qualification of class 8 may apply along with all relevant documents within 20th of October 2022. For more details, please call 05382020 or 17859480. For the well-being of all sentient beings and to have everlasting peace and prosperity in the country, the Longchen Tenyid and the public of Shingkhar in Bumthang will be coordinating a Kanjur recitation at Shingkhar Dechenling on 8th and 9th of October 2022, corresponding to the 14th and 15th day of the 8th month of the Bhutanese calendar. The Kanjur recitation will be presided over by Shingkhar Lama Ngedup Dorje along with 150 monks. In this regard, general public is requested to come and receive the blessing. For more details, please call 17659541 or 77892664 or 17613125. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The ESCAP Hayride, the Bhutan Isuzu Motors is giving away cash discount of Ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The Bhutan Broadcasting Service would like to inform that the Viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Tsongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Tsongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Tsongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Tsongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m. and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. Kuzuzangpo, welcome to BBS News. I'm Sonam Pem. Our top stories. Her Royal Highness Princess Sonam Dechen Wangchuck receives the Blue Planet Award in Tokyo on behalf of His Majesty the Fourth Druk Gyalpo. Snowman Race international athletes say they are going to leave Bhutan as ambassadors and messengers of impacts on mountain communities. And WHO warns against Indian cough syrups following death of 66 children in Gambia. His Majesty the Fourth Druk Gyalpo was awarded the 2022 Blue Planet Prize by the Asahi Glass Foundation of Japan. Her Royal Highness Princess Sonam Dechen Wangchuck received the prestigious prize on behalf of His Majesty the Fourth Druk Gyalpo in Tokyo yesterday. The prize award ceremony was attended by Their Imperial Highnesses Crown Prince and Crown Princesses Akishino of Japan and representatives from the government and scientific community of Japan. During the prize acceptance speech, Her Royal Highness said that His Majesty has decided to accept the prize not because of his contribution to solving environmental problems, nor for the credit given to him as the author of GNH, but because it is a befitting tribute to Bhutan's commitment and the sacrifices and unstinted support of the Bhutanese people to preserve ecological balance. Established in 1992, the Blue Planet Prize is awarded to two individuals or organizations every year from around the world in recognition of outstanding achievements in scientific research and its applications that provide solutions to global environmental problems. Professor Stephen Carpenter of the University of Wisconsin is the other 2022 prize recipient. His Imperial Highness Crown Prince Akishino, along with the Prime Minister of Japan, Kishida Fumio, and other well-wishers, offered their congratulations to His Majesty the Fourth Druk Gyalpo for being awarded the 31st Blue Planet Prize. The Druk Thundrel Tshogpa has declared the party's first three candidates from the East. With this, the party has revealed nine candidates so far for the upcoming parliamentary election. Dr. Changa Tshering from Tamshing in Trashigang is Druk Thundrel Tshogpa's candidate for Tamshing Kangpura constituency. The 49-year-old is also the party's vice president. He has worked in the field of livestock and agriculture for more than 20 years. He holds a doctorate in veterinary medicine from a Japanese university and a bachelor's degree in veterinary science and animal husbandry from a college in India. He has worked as the director for Mountain Hazelnut Venture between 2019 and 2021. 50-year-old Wangchuk is the party's candidate from Nanong Shumar constituency in Pema Gatshel. He has worked in the education sector for 50 years and had served as Chief District Education Officer of Mongar from 2016 to 2018. He worked as the managing director of a private business in Paro before joining the party. And the party's candidate for Radi Sakteng constituency in Trashigang is 37-year-old Tashi Dorji. He studied banking and insurance at Institute of Finance in New Delhi. He has worked with the Bank of Bhutan for about 6 years. Druk Thundrel Tshogpa is the country's fifth registered political party. Tshering Zam, BBS News. In Samdrup Jongkhar, the district's lone cobbler is trying all his means to retain customers for his shop. Since the border reopening, businesses in the bordering town have been losing customers across the border. Kezang Jigme opened the first shoe repairing shop in Samdrup Jongkhar Thromde last year. And the business was doing well, earning him a decent income until the borders reopened in September. He used to earn about 2,000 ngultrum in a day before the border gate reopened. And now his income has reduced to just 500 ngultrum. To attract customers, Kezang has reduced the rates, keeping it at par with the price across the border town. People are going across the border, but still then, I don't want to close my shop. I will compete with the cobblers across the border. Now, I have started providing the same rate as in India. Earlier, it was 250 ngultrum for stitching boots and 150 ngultrum for slippers. I used to charge 50 ngultrum to polish shoes. Now, I have reduced the rates. It is 40 for polishing, 180 for stitching boots, and 100 ngultrum to stitch slippers. For the residents, besides quality, they need services at reasonable rates. མ་པ་ཇུ་ཏ་རྩིབ་ནི་གི་དགོངས་སུ་ཕེབས་པ་ཅིན་མ་ལོ་ཨ་ཙི་ཙི་འཇམ་བཟུམ་ཅིག་མཐོང་སྦེ་ཏེ་མི་འདི་ཚུ་མ། People visit Indian towns since it's cheaper. If the cobbler shop inside our country also provides the same rate, then I think it is better to avail themselves of the services from here. འབྲུག་གི་མི་ཚུ་ཕྱི་ཁར་འགྱོ་དགོཔ་ཅིག་མེད་ཟེར་ཞུ་ནི་ལགས། ནང་འཁོད་ནང་ར་ཏེ་བཏུབ་པས་ཟེར་ཞུ་ནི་ལགས། Without much difference in rate, I think people will not visit India town for repairing shoes. It is better to get services from Bhutan only. Undeterred by the setback, Kezang plans to upgrade his shop by installing some shoe repairing machines and provide good and reliable services to his customers. I am thinking of buying one shoe stitching machine and will look for a big space. There is a machine that can attach sole to old shoes, and I am thinking of buying that machine. Not many Bhutanese want to venture into shoe repairing business, but for Kezang Jigme, his interest and skill in repairing shoes have become the main source of livelihood. For Kinley Wangchuk in Samdrup Jongkhar, Tshering Zam, BBS News. The much-awaited bridge over the Kurichu at Dorjilung along Mongar-Lhuentse Highway is expected to be constructed by the end of this year. The residents of Tsamang Gewog in Mongar have been waiting for the bridge for more than a year. Construction of the bridge is one of the pledges of the Mongar constituency's Member of Parliament, Karma Lhamo, during the by-election last year. Today, without a motorable bridge, the people of Tsamang Gewog leave their vehicles along the Mongar and Lhuentse highway at Dorjilung. From there, they have to walk for more than 2 hours to reach Gewog office using a suspension bridge. The residents fear that the pledge will remain on papers as the government's term is about to end. ད་ལྟོ་གི་གཞུང་སྐྱོང་མི་གི་ཁས་བླངས་ཨིན་པའི་གུ་ལུ། The government of the day, as well as the MP of Mongar constituency, promised to construct a motorable bridge at Dorjilung, and we are still hopeful that a bridge will be constructed. Moreover, the MP during her constituency visit in the Gewog said the plan to construct a bridge is still there. We are still waiting for a bridge before the government's tenure ends. ཁོང་གིས་དེ་ཙམ་ཅིག་རྐྱབ་བྱིན་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། མོ་འདི་ད་དགོངསམ་ཞུ་ནི་རིང་ཅི་ཟེར་མནོ་སྟེ་ང་བཅས་ད་ཚ། Some people even called the MP and asked about the update. During her constituency visit recently, some also asked her when the construction will start. We also told her that having a motorable bridge will save cost and time. ཅིག་མགྱོགས་པ་ར་རྐྱབ་ནི་ཟེར་སླབ་སྟེ་ད་ཟམ་པ་ལྕགས་རྐྱངམ་ཅིག་ལྷོད་སྦེ་ཟམ་པ་རྐྱབ་ནི་མིན་འདུག་ཟེར་སླབ་ཅི། ཟམ་འདི་རྐྱབ་ཚུགས་པ་ཅིན་འདི་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། Having a motorable bridge will not only benefit the residents of Tsamang Gewog, but the people of Lhuentse as well. With the government's tenure nearing completion, we are worried that whether it will be constructed or not. མེད་ནི་འདི་གིས་ད་ང་བཅས་མི་སེར་འདི་ཚུ་ལུ་ད་ལོག་ཨ་ནི་ཟམ་འདི་འགོ་མི་བཙུགས་ནི་ན་ཟེར་མི་གི། According to Mongar MP Karma Lhamo, the works got delayed as DOR regional office in Lingmethang had to plan the Mongar Lhuentse National Highway widening works before commencing the bridge construction works. ཅིག་འདི་སྟབས་མ་བདེ་མི་འདི་ད་ལྟོ་ཏེ་གང་གོ་ལ་དང་ཏེ་ཡར་ལྷུན་རྩེ་ཚུན་ཚོད་ཀྱི། The bridge construction got delayed because of the plans to widen the road between Gangola to Lhuentse in the next financial year. The Ministry of Works and Human Settlement decided to firstly widen the highway from the bridge point. An approach road will be constructed and then the bridge. So we are planning to start the construction of the bridge by the end of this year. ཏེ་ཟམ་འདི་ཡང་ཏེ་འགོ་བཙུགས་ཚུགས་པའི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། The Department of Roads has also transported the old bridge parts from Punatsangchhu to nearby Dorjilung, which will be used for the bridge construction. According to the chief engineer of the regional office of the Department of Roads in Lingmethang, a Bailey bridge will be constructed. If the motorable bridge comes through, it will shorten the distance between Lhuentse and Thimphu by 32 kilometers and travel time by about an hour. For Sonam Tshering in Lhuentse, this is Samten Dolkar for BBS News. A community lhakhang plays a crucial role in the lives of devotees who follow Buddhism. It offers a place to worship and conduct rituals and religious activities. Residents of Dunglagang Gewog in Tsirang have been waiting for the reconstruction of the Gewog Lhakhang for years, and their wait is finally over with the reconstruction of a single-story lhakhang expected to be complete towards the end of this year. The lhakhang is being built in the same place as the old lhakhang. As of now, over 60% of the work is complete. The old lhakhang was damaged by the 2011 earthquake. ཏེ་ཕྱག་འཚལ་ས་གི་རྟེན་ཅིག་ཡང་མེད་པར་ནཱ་བློ་བཟང་རྫོང་ཁག་ནང་ལུ་ཨ་ནི་བཟུམ་ལྷ་ཁང་ཅིག་བཞེངས། When we first resettled here, there wasn't any lhakhang in the gewog. Later, we got a new lhakhang in Gewog Lam. We are grateful for it because it is difficult for us to conduct funerals. Some of us don't own a spacious house. ལ་ལུ་ཁྱིམ་ཆུང་ཀུ་ཨ་ནི་བཟུམ་འདི་སྟབས་མ་བདེཝ་ལེ་ཤ་ར་ཐོན་དོ་ཟེར་ཞུ་ནི་ལགས། Until the lhakhang construction is over, it is difficult for us to conduct rituals for the living and the deceased. But once complete, the lhakhang will benefit us immensely in conducting any kind of religious activities. With the lhakhang reconstruction complete, all 12 gewogs in the district will have a lhakhang with a lam each. ས་ཡོམ་གྱི་རྐྱེན་ངན་འདི་གིས་སྦེ། Firstly, the old lhakhang was damaged by earthquake, and secondly, the previous lhakhang's design was not suitable for conducting religious activities. Also, it wasn't convenient for devotees because respective chiwogs take turns to conduct rituals at the lhakhang on the auspicious days. སྐོར་ར་སྐོར་ར་སྦེ་ཚེས་བཅུ་བཟུང་ནི་ཡོདཔ་ལགས། The Gewog administration is spending about 12 million ngultrum for the lhakhang reconstruction project. For Pema Tshewang in Tsirang, Kelzang Choden, BBS News. Close to 20 athletes from various countries have arrived in the country for the upcoming Snowman Race. The race, which is the first of its kind, will begin on Thursday. It will feature 29 top athletes, including nine Bhutanese. The race will highlight the alarming effects of climate change on the Bhutanese people residing on the mountains. The international athletes are from the US, Canada, Japan, Australia, France, Germany, among others. They are selected by a professional team and are trained under the supervision of the Snowman Race Production. The athletes will be familiarized with the elevated landscape of the country before competing in the race. To build up for this race, I did some preparation races and worked on some speed and then some work in the fitness studio to try and make sure that my muscles were strong. I think it's a fantastic way to show a group of people coming together around something that they're passionate about. In our case, it's running. It's running around in the mountains. But so using that passion to talk about, as a vehicle to talk about something like climate change or the necessity of climate action. And we're bringing people from all over the world to experience and witness what is happening here in the mountains, in the Himalaya range behind us. We're here to meet the Bhutanese people and interact with them and learn as much as we can. And the idea is that we are going to leave here in a couple of weeks as ambassadors and messengers for what's happening here. The participants will complete over 200 kilometers in 5 days that cover challenging high-altitude places like Lunana, the base of Gangkar Puensum and the Gasa Dzong. Kelzang Choden, BBS News. And for more about the much-awaited Snowman Race, we have Mr. Damcho Rinzin from the Snowman Race Secretariat in the studio with us. Welcome, La. My first question, based on what criteria were the international athletes selected? Okay. Thank you, firstly, BBS, for having me as part of the Snowman Race. And it's very important that we talk about Snowman Race. Hope it's talk of the town these days. Yeah, the criteria. So for 20 international athletes, if you talk about the international athletes, we have a production team, very experienced in the line of races like this, internationally popular production team. And in consultation with the board here in Bhutan, we had floated a interest of expression of interest for international runners to, you know, register for the race. So there was this notification and announcement on saying that Bhutan is gonna host one of the most amazing, tough race in the world. That's called the Snowman Race. And if you're interested, you're welcome to take part in it. And I believe the production team has a network of top athletes because they have been doing this for their life. So I was told, we were told that we had about 80 international athletes. So they had to select from them. Some of the criteria were to really, these athletes had to be very experienced, still running races. And of course, they had to be committed to climate change, and they care about what they do up in the mountains. And also, quite important for us is really these people had to have very good influencer in the area of social media and online, because when they are here, when they have good follower base and when there are people following them, these people are interested in climate change and these people are interested in what they do. So these are some of the criteria of how we select international. Of course, local, as we all know that we had selection runs. We ran from Motithang, they ran from Motithang to Paro, one night halt in Chimlangso. So, and then they were done a 1 month training and then had a selection at the end of September after doing a physical test. So these were some of the criteria for international and Bhutanese athletes. I'm just curious to know, of all the other means to raise awareness on climate change, why was Snowman Race selected to highlight the impacts of climate change? This is a very interesting question and it's a very important question. Snowman Race is conceived from the vision of His Majesty the King. His Majesty visited highlands a couple of times and witnessed himself the adverse impacts of climate change. And the goal of the climate change is, the Snowman Race is really to protect the natural environment and also preserve the culture heritage of the remote highlands, who are directly and mostly adversely impacted by climate change. So that's why we have started. And why the Snowman Race as a platform or a medium to bring awareness for climate change? And why on the Snowman Trek Trail? And I must say that I've trekked that trail, and it's so beautiful up there. It's just amazing, stunning. If there is anything called Shangri-La la, it's up there. It's very beautiful. You know, the highest unclimbed mountain is, you can see it on a visible day. There's this highest point called Gophu La on the trail, probably the highest in the world for the trek. So everything's up there la. And yet, sadly, these are the places that are directly and mostly impacted by climate change. And that is where, if we are able to get attention to climate change, the adverse impact of climate change, that is where people can see it. And that's where we can bring change in. And that's why Snowman Race la. Before coming to my next question, are there any rewards for the ones winning the race? Yes la. I think we have a few rewards, prizes for them. International. So it's going to be competitive? Yes, it's a race. It's a competitive race. There's going to be daily timekeeping, and there's the overall addition after the fifth day la. So it's going to be a daily, sorry, there's going to be a daily winner and then overall winner la. Okay. So this brings to my next question la. So how is the Secretariat going to ensure that the athletes relay the message to the international communities on the impacts of climate change? Because when it's a race, everybody will be focused on winning the race. Yes. And there would be no time for the athletes to actually look at the impacts of climate change. Yes. This is also a very important question la. They will actually see as they run la. That's one. The other thing is we also have our own people from Highlands running la. In fact, they're already together la. They went to Taktsang today, and they're already talking la. We have had sessions with them, international runners, of the impacts of climate change. But what's more important is they will be sleeping next to the effects that the climate change had up in the mountains la, where they had landslides, you know, they could see the thing of landslides. They could talk to local people la. Our local people will be there up in the mountains serving them and helping them la. So there are options to talk to them. So during the race? During the race, yes la. So because we have four nights stop in between, 5 days race is from Gasa to Pumthang. And also media la. We will have video clips and documentaries and pictures. So these are all used as platforms to really create a visual awareness on climate change. So you're trying to say that they're going to experience the snapshots of the effects of climate change during the race? Yes la, yes, yes. So besides that, what other roles do the athletes have la? You know, these athletes are pioneers of climate change, driving social change. So we have quite a few people who really, like, believe in climate change and believe in activities like that and to drive social change. So these people really, like, they'll be already talking about climate change on their social media platforms. And that's where I think the visibility is gonna be more. Some of them already doing it now. So that's how we are looking at using them. And they would go as ambassadors of Bhutan as a climate change, so they have experiences. And these are people who have actually participated in many different races, and they've seen the mountains and the valleys and the communities up in the mountains, and they know where they are going and they know what they're doing. So on Thursday, they are set to conquer one of the world's most grueling paths on foot, mo la. So what measures are in place from the Secretariat side, so that in case of any mishap or emergency? Okay, thank you. I think certainly we don't want to say it's one of the, we want to believe that it's one, the most toughest race in the world. And in terms of safety, and I think we always say that safety, safety and safety is very important for us. So we are very grateful to agencies like, you know, Department of Disaster Management, Royal Bhutan Police, Royal Bhutan Army, Desuups, Ministry of Health, helicopter services. They are agencies who are helping us to evacuate. So we have already developed a plan of worst case scenarios of what happens if somebody is not doing well in between the checkpoints or in between the two night halts. So that's the plans are already being done, and we are very, very grateful to people on the ground working very hard. Even the land commissions are doing us a map. So people and agencies involved in ensuring that Dzongkhags, of course, Pumthang Dzongkhag, Wangdue Dzongkhag and Gasa Dzongkhag, they're a very critical part of us. We have requested them to have our people on the trail during the race so that they're greeted and they are all, you know, they are actually assisting the runners, so that the safety is a priority for us. We must have this all in place, and we almost there. I think, in fact, I think we are very comfortable now that this can be well organized. Yes, ma'am. I think it's the last question now. I just wanted to know if the race is going to be an annual event. We are conceptualizing it as a biennial, once in 2 years event. Of course, right after the race, we'll have in the morning on 18th a tree nurturing program, a very critical part of climate action. And in the afternoon, we'll have Bhutan Climate Action Conclave, where we talk about, you know, call to action for climate change. So this is going to be an impactful event as well. But we're conceptualizing as the biennial, once in 2 years event. Yes, la. Thank you so much, la. Thank you. All the best, la. Thank you. Moving on with other stories, and in international news, the World Health Organization has issued a product alert on four cough syrups made in India. This came following an investigation into the death of 66 children in the Gambia due to kidney injuries. The WHO said the deaths may be linked to contaminated cough syrups made by an Indian company, Maiden Pharmaceuticals. The alert was on four products, which include promethazine oral solution, Cofax Malein baby cough syrup, Macof baby cough syrup, and Magrive N-Cold syrup. WHO's lab analysis confirmed unacceptable amounts of diethylene glycol and ethylene glycol, which can be toxic and lead to acute kidney injury. The WHO has asked regulators to remove Maiden manufactured goods from the market. The UN Public Health Agency said so far the four cough syrups had been identified only in Gambia. It added the products may have been distributed to other countries through informal markets. Medical officers in Gambia raised the alarm in July after dozens of children younger than 5 began falling ill with kidney problems 3 to 5 days after taking locally sold paracetamol syrup. India is awaiting WHO evidence of link between the cough syrups and the deaths of children in Gambia. Kelzang Choden, BBS News. A mass shooting at a child care center in Thailand has left at least 34 people, including 22 children, dead. The 34-year-old gunman has been identified as a former policeman. According to Thai media, the gunman killed his wife and child before killing himself following the shooting. He was reportedly discharged from the police force last year after he was found to be involved with drugs. A reminder of our stories. Her Royal Highness Princess Sonam Dechen Wangchuck receives the Blue Planet Award in Tokyo on behalf of His Majesty the Fourth Druk Gyalpo. Snowman Race international athletes say they are going to leave Bhutan as ambassadors and messengers of impacts on mountain communities. And WHO warns against Indian cough syrups following death of 66 children in Gambia. And in weather forecast from the National Center for Hydrology and Meteorology, the next 2 days will be partly to mostly cloudy with light rain over isolated places of the country towards the afternoon. The weather on Sunday will be cloudy with light rain over the country. However, southern parts of the country can expect moderate rain during the same period. Thunderstorms are likely over southern parts of the country during the same period. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal Monetary Authority of Bhutan invites sealed bids from eligible and qualified bidders for the supply